པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་དེ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ཏེ་ད་ཅི་ཁ་ལུ་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁ་ལུ་ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་གྲྭ་ཚང་ལྷན་ཚོགས་ཀྱིས་འབྲུག་རྒྱལ་ཡོངས་ཀྱི་གྲྭ་ཚང་ཆོས་སྡེའི་དགེ་སློང་དང་ཨ་ནེ་མའི་གཙུག་སྡེ་ཚུ་ནང་འཐུང་ཆུ་དང་གཙང་སྦྲ་འཕྲོད་བསྟེན་གྱི་གནས་ཚད་ཟེར་མི་ཀི་དེབ་ཅིག་སྒོ་འབྱེད་འབད་ཡོདཔ་ལས་མགྱོགས་པ་ར་གྲྭ་ཚང་ཆོས་སྡེ་ཡི་གཙུག་སྡེ་ཚུ་ནང་ལུ་འཐུང་ཆུ་གཙང་ཏོག་ཏོ་དང་གཙང་སྦྲ་གི་གནས་ཚད་ཚུ་ཡར་དྲག་འགྱོ་བའི་རེ་བ་འདུག། ཏེ་ཀི་དེབ་དེ་ཡང་ཁ་ཙ་ཁ་ཉིནམ་ཅིག་ཁར་བསམ་རྩེ་ལུ་སྦེ་གསར་བཏོན་འབད་ནུག། ད་རེས་རྒྱལ་ཁབ་ནང་ཡོད་པའི་གྲྭ་ཚང་ཆོས་སྡེ་གཙུག་སྡེ་མང་ཤོས་ཅིག་ནང་འཐུང་ཆུ་དང་གཙང་སྦྲ་ཚུ་གནས་ཚད་དང་ལྡནམ་སྦེ་མེདཔ་ཨིན་མས། དེ་ཡང་གཙུག་སྡེ་ལེ་ཤ་ཅིག་ནང་འཐུང་ཆུ་གཙང་ཏོག་ཏོ་མེདཔ་མ་ཚད་གཙང་སྦྲའི་མཐུན་རྐྱེན་ཚུ་ཡང་ལེགས་ཤོམ་ཅིག་སྦེ་མེདཔ་ཨིན་མས། ཏེ་གནས་ཚད་གསརཔ་སྒོ་འབྱེད་འབད་མི་དེ་གིས་གནས་སྟངས་ཚུ་ཡར་དྲག་གཏང་ནིའི་རྩིས་རྐྱབ་ཨིན་མས། ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་གྲྭ་ཚང་དང་དེ་བཟུམ་སྦེ་ཆོས་སྡེ་ཨ་ནི་གྲྭ་ཚང་ཚུ་གི་དོན་ལུ་ཏེ་དེ་བཟུམ་གྱི་གཞི་བཞག་ས་ཅིག་རྩ་དང་སྤུ་ལས་མིན་ནུག་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་ཀྱི་གནས་ཚད་ཀྱི་ད་འཐུང་ཆུ་གཙང་སྦྲ་འཕྲོད་བསྟེན་གྱི་ཏེ་ཀི་དེབ་ཅིག་ཡོད་མི་འདི་ནང་ལུ་གཞི་བཟུང་ཞིནམ་ལས་ཏེ་སི་ཀུལ་ནང་ཕར་ཡོད་མི་འདི་དང་ང་བཅས་གྲྭ་ཚང་གི་ཡོད་མི་འདི་ཚུ་ག་ར་གཅིག་ཁར་འབད་ཞིནམ་ལས་ཅོག་ར་འཐདཔ་སྦེ་ཏེ་ནཱ་ལས་ཕར་ད་ཚུ་ལུ་ཏེ་མ་འོངས་པ་ནང་ལུ་ཏེ་ཨ་ནི་ད་ལྟོ་གཞི་བཞག་ས་འདི་གུ་བཞག་ཞིནམ་ལས་ཏེ་ང་བཅས་ར་ད་ཏེ་གཙང་སྦྲ་འཕྲོད་བསྟེན་གྱི་ཁ་ཐུག་ལུ་བསྒྱུར་བཅོས་འདི་ཚུ་སྦོམ་སྦེ་ར་ཏེ་འགྱོ་ཚུགས་འོང་མནོ་བའི་གི་རེ་བ་ཡོད་ཟེར་ཞུ་དོ་ལགས། གནས་ཚད་ཚུ་ལྟ་རྟོག་འབད་ནི་ནང་འབྲུག་གསང་སྤྱོད་ཚོགས་པ་གིས་རྒྱབ་སྐྱོར་འབད་ནི་ཨིནམ་ད་ཚོགས་པ་འདི་གིས་བཀོད་མི་ནང་ད་རེས་གྲྭ་ཚང་ཆོས་སྡེ་གཙུག་སྡེ་ཚུ་ནང་གསང་སྤྱོད་ཚུ་བཟོ་བཀོད་མ་འདྲཝ་སྦེ་ཡོདཔ་མ་ཚད་གྱངས་ཁ་ཡང་ཚད་གཅིག་ར་ཨིན་མས་ཟེར་བཤད་ཅི། ལོ་བཞི་ལྔ་ཅིག་གི་རྩིས་ལུ་སློབ་གྲྭ་དང་དེ་ལས་གྲྭ་ཚང་ནང་ཕར་དགེ་སློང་ཚུ་གིས་ཆབ་གསང་ཉམས་བཅོས་འབད་བའི་སྐབས་ལུ་ཆབ་གསང་འདྲཝ་མ་འདྲཝ་ལེ་ཤ་ཐོནམ་མས་པ་ལགས། ལ་ལུ་འདི་སློབ་གྲྭ་ལ་ལུ་ནང་ཆབ་གསང་གནམ་མེད་ས་མེད་ཐེབས་འདུག་ལགས། ལ་ལུ་ནང་མ་ལང་མ་འདུག། ཏེ་ག་ར་བཅོ་ཁ་རྐྱབ་པའི་སྐབས་ལུ་ཏེ་ཌི་ཛའིན་ནང་འབད་བ་ཅིན་ག་ར་ལུ་ཨ་ཙི་ཅིག་དང་ཕུ་གི་ཌི་ཛའིན་ཚར་གཅིག་སྦེ་གསརཔ་དགོཔ་སྦེ་མཐོངམ་མས་པ། ཏེ་ཨ་ནི་འབདཝ་ད་ལུ་ང་བཅས་ནི་སི་ཊེན་ཌརཌ་ཅིག་མེདཔ་ལས་བརྟེན་ཏེ་མ་འདྲཝ་མ་འདྲཝ་ཡར་སོ་ནུག་པ་ལགས། འབྲུག་རྒྱལ་ཡོངས་ཀྱི་གྲྭ་ཚང་ཆོས་སྡེ་དགེ་སློང་དང་ཨ་ནེ་མའི་གཙུག་སྡེ་ཚུ་ནང་འཐུང་ཆུ་དང་གཙང་སྦྲ་འཕྲོད་བསྟེན་གྱི་གནས་ཚད་ཟེར་མི་དེབ་དང་འཁྲིལ་བ་ཅིན་རྒྱལ་ཁབ་ནང་གི་གྲྭ་ཚང་ཆོས་སྡེ་གཙུག་སྡེ་ཚུ་ནང་བུམོ་20གི་དོན་ལུ་གསང་སྤྱོད་རེ་རེ་འོང་དགོཔ་མ་ཚད་བུ་30གི་དོན་ལུ་ཆབ་གསང་རྒྱབ་བཏང་ས་རེ་རེ་དང་དིབ་བཏང་ས་རེ་རེ་འོང་དགོཔ་སྦེ་ཨིན་མས། ད་རུང་ཉིན་ཕྱེད་ལྟ་མི་སློབ་ཕྲུག་རེ་རེ་ལུ་ཉིནམ་རེ་ནང་ཆུ་ལི་ཊར་20ཐོབ་ཚུགསཔ་ད་ལྟོ་ཐོབ་ཀྱི་སློབ་གྲྭ་དང་གྲྭ་ཚང་གི་གཙུག་སྡེ་ནང་སྡོད་མི་ཚུ་གི་དོན་ལུ་ཉིནམ་རེ་ནང་ཆུ་ལི་ཊར་100རེ་ཐོབ་ཚུགསཔ་སྦེ་འོང་དགོ་ཟེར་ཨིན་མས། དེ་གིས་མ་ཚད་སློབ་ཕྲུག་50ལུ་ལགཔ་འཁྱུ་སའི་ཀ་ལི་རེ་རེ་དང་དེ་ཁར་གསང་སྤྱོད་དང་ཚོགས་ཁང་དེ་ལས་ཐབ་ཚང་ཚུ་ནང་ལས་ཕར་གླང་ལེབ་ཚུ་ཡང་བཞག་དགོཔ་སྦེ་ཨིན་མས། ཏེ་མཐུན་རྐྱེན་འདི་ཚུ་འཛིན་སྐྱོང་འཐབ་ནི་དེ་ཡང་སློབ་ཕྲུག་དང་ལཱ་འབད་མི་ཆ་མཉམ་གྱི་འགན་ཁུར་ཨིན་ཟེར་བཀོད་ནུག། ཤེས་རིག་ལྷན་ཁག་དང་འབྲུག་གསང་སྤྱོད་ཚོགས་པ་དེ་ལས་གྲྭ་ཚང་ལྷན་ཚོགས་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཚུ་ལས་འཐུས་མི་ཚུ་ཡོད་པའི་མཁས་རིག་གི་ལས་བྱེད་སྡེ་ཚན་ཅིག་གིས་ད་རེས་ཡོད་པའི་གསང་སྤྱོད་ཚུ་དབྱེ་ཞིབ་འབད་ནིའི་ལམ་ལུགས་ཅིག་བརྩམས་ཞིནམ་ལས་དབྱེ་ཞིབ་ཀྱི་ལཱ་ཚུ་ཡང་མགྱོགས་པ་ར་འགོ་བཙུགས་ཚུགས་པའི་རྩིས་རྐྱབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་སྡོད་མི་དང་ས་གནས་ནང་དེ་ཁ་ལས་རྒྱུན་འགྲུལ་འཐབ་མི་ཚུ་ཁྲོམ་སྡེ་གི་ས་གོ་ཅིག་ནང་ལམ་རྩི་ནང་བཏང་པའི་སྒང་ཡོད་མི་དེ་མཇུག་བསྡུ་ནི་ལུ་སྒུག་སྟེ་ར་འདུག། ཏེ་དེ་ཡང་སྣུམ་འཁོར་ཚུ་ཆརཔ་རྐྱབ་པའི་སྐབས་ཧེ་མ་གི་འཕྲང་ལམ་དེ་ཁ་ལས་འཕྲལ་འཕྲལ་ར་མ་ཐལ་བར་ལཱ་ཁག་བཏང་དོ་ཡོད་ནི་དེ་གིས་ཨིན་མས། ཨིན་རུང་ལམ་རྩི་ནང་བཏང་ནི་གི་ལཱ་ཚུ་ད་རེས་ཀྱི་ཟླཝ་ཕྱེད་དེ་ཅིག་ཁར་མཇུག་བསྡུ་ནི་སྦེ་ཡོདཔ་ཨིན་མས། དགེ་ལེགས་ཕུག་ས་སྣུམ་བླུགས་ས་ལས་གནམ་གྲུ་ཐང་གི་ས་ཁོངས་ཚུན་ལམ་ཀི་ལོ་མི་ཊར་3.ལྷགཔ་ཅིག་ཡོད་མི་དེ་དུས་ཅི་སྤྱི་ཟླ་2པའི་ནང་ལས་རྩི་ནང་བཏང་ནི་གི་ལཱ་འགོ་བཙུགས་ནུག། ཏེ་ད་རེས་ལམ་འདི་དང་སྣུམ་འཁོར་མ་བཏང་པར་ཡོདཔ་ལས་སྣུམ་འཁོར་ཚུ་ཧེ་མའི་ལམ་རྙིངམ་བརྒྱུད་དེ་ཨའི་པོ་ལི་རོང་ཆུ་བདའ་སྟེ་འགྱོ་དགོཔ་ཐོན་ཏེ་འདུག། དེ་དང་གཅིག་ཁར་དགེ་ལེགས་ཕུག་ཁྲོམ་སྡེའི་ས་གོ་ནང་ཨའི་པོ་ལི་རོང་ཆུ་གུ་ལས་ཟམ་གསརཔ་ཅིག་ཡང་ན་ཧིང་ལས་རྐྱབ་ཡོདཔ་ཨིན་མས། ཨིན་རུང་ལམ་དང་རྩི་ནང་བཏང་ནི་གི་ལཱ་ཚུ་མཇུག་བསྡུ་མ་ཚུགས་པར་ཡོདཔ་ལས་མི་ཚུ་གིས་རོང་ཆུ་འདི་འདྲེན་ནི་འགོ་མ་བཙུགསཔ་ལས་ལཱ་ཚུ་དུས་ཚོད་ཀྱི་ཧེ་མ་ལས་མཇུག་བསྡུ་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ལམ་འདི་ད་ཆརཔ་གི་ཊའིམ་ནང་འདི་ནང་དཀའ་ངལ་ཐོན་མས་ཟེར་ཨ་ནི་མནོ་དོ་ལགས། ཏེ་ཡ་གི་འདི་བཟོ་བར་ཨ་ནི་ལམ་གསརཔ་འདི་སྦེ་ལམ་བཟོ་སྦེ་དེ་ལས་ཨ་ནི་ཡ་གི་ལམ་གསརཔ་ནང་ལས་བཏང་པ་ཅིན་ཨ་ནི་དྲག་ནི་མས་ཟེར་མནོ་བསམ་བཏང་དོ་ལགས། དེ་ལས་ཨ་ནཱ་འདི་ད་ད་རེས་ཡང་ནངས་པ་ད་ལྟོ་ཆརཔ་གི་སི་ཛན་ནང་འདི་སླབ་མི་ཤེས་མེན་ན་ལགས། ག་རི་ལམ་གསརཔ་འདི་ར་ཐོབ་པ་ཅིན་གནམ་མེད་ས་མེད་ང་བཅས་ག་ར་ལུ་ཕན་ཐོགས་ནི་མས་ལགས། ག་དེ་འབད་བ་ཅིན་ད་ཨ་ཙི་ནཱ་ཆརཔ་ཆུང་ཀུ་རྐྱབ་སྟེ་འབད་རུང་ཆུ་རུད་འབག་འགྱོ་མས་པ་ལགས། ཏེ་ལམ་འདི་ལགས། གནམ་མེད་ས་མེད་ལེགས་ཤོམ་ཅིག་འོང་ནི་མས་ལགས། ཡ་ད་ལས་ལམ་བྱིན་འབད་བ་ཅིན། ཏེ་ལམ་རྩི་ནང་བཏང་མི་ཁག་འབགཔ་དེ་གིས་སླབ་མིའི་ནང་ཁོང་གི་ཁ་ཐུག་ལས་ལཱ་ཚུ་ད་རེས་ཀྱི་ཟླཝ་ཕྱེད་དེ་ཅིག་ཁར་མཇུག་བསྡུ་ཚུགསཔ་སྦེ་འབད་ནི་གི་རྩིས་རྐྱབ་དོ་ཟེར་ཨིན་མས། ད་རུང་ཁག་འབགཔ་དེ་གིས་སླབ་མིའི་ནང་ད་རེས་ལམ་རྩི་ནང་བཏང་དགོཔ་ཟེར་རུང་ཀི་ལོ་མི་ཊར་1.ལྷགཔ་ཅིག་དང་གློག་མེ་བཙུགས་ནི་གི་ལཱ་ཚུ་ལས་བརྒལ་མེད་ཟེར་བཤད་ཅི། ཨིན་རུང་གནམ་མ་བཟང་ནི་དེ་གིས་ལཱ་འབད་ནི་ལུ་ཐོ་ཕོགཔ་མས་ཟེར་ཨིན་མས། ཏེ་ལས་འགུལ་འདི་དངུལ་ཀྲམ་ས་ཡ་34ལྷགཔ་ཅིག་ཟད་འགྲོ་བཏང་སྟེ་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། དུས་ཅི་ལས་འབྲུག་གི་འབྲིང་རིམ་སློབ་གྲྭ་གོང་མའི་རྒྱལ་ཡོངས་རྐང་རྩེད་འགྲན་བསྡུར་དེ་བུ་ཚ་ཚུ་གིས་མ་དོ་བར་བུམོ་ཚུ་གི་དོན་ལས་ཡང་འགོ་འདྲེན་འཐབ་ནི་ཨིན་མས། ཏེ་སྤྱི་ལོ་2022ལུ་འགོ་བཙུགས་མི་འབྲུག་གི་འབྲིང་རིམ་སློབ་གྲྭ་གོང་མའི་རྒྱལ་ཡོངས་རྐང་རྩེད་འགྲན་བསྡུར་དེ་ལོ་གཉིས་ཀྱི་རིང་ལུ་སློབ་ཕྲུག་བུ་ཚ་ཚུ་གི་དོན་ལུ་རྐྱངམ་ཅིག་འགོ་འདྲེན་འཐབ་ནུག། ཨིན་རུང་རྐང་རྩེད་འགྲན་བསྡུར་ནང་ལུ་བུམོ་ཚུ་ཡང་གྲལ་ཁར་གཏོགས་བཅུག་མི་དེ་གིས་ཕོ་མོ་འདྲ་མཉམ་གྱི་ལྟ་བ་ཡར་དྲག་བཏང་ནི་དང་རྩེད་རིགས་ནང་བུམོ་མང་སུ་སྦེ་གྲལ་ཁར་གཏོགས་ནི་ལུ་བློ་སྟོབས་བསྐྱེད་ཚུགས་པའི་རེ་བ་ཡོདཔ་ཨིན་མས། དུས་ཅི་གི་འབྲུག་གི་འབྲིང་རིམ་སློབ་གྲྭ་གོང་མའི་རྒྱལ་ཡོངས་རྐང་རྩེད་འགྲན་བསྡུར་དེ་ཧེ་མའི་ཟླཝ་གི་སྤྱི་ཚེས་18ལས་རྫོང་ཁག་ཚུ་ནང་ལས་ཕར་རྩེད་འགྲན་འབད་ནི་འགོ་བཙུགས་ནུག། འགྲན་བསྡུར་དེ་ནང་སློབ་གྲྭ་79གིས་ཐོ་བཀོད་འབད་ཡོདཔ་ཨིན་མས། དེ་འབདཝ་ལས་ད་རེས་རྫོང་ཁག་གི་གནས་ཚད་ནང་ལས་རྒྱལ་ཁ་ཐོབ་མི་ཚུ་ལུང་ཕྱོགས་ཀྱི་འགྲན་བསྡུར་ནང་གྲལ་ཁར་གཏོགས་ཏེ་ད་རུང་ལུང་ཕྱོགས་ནང་ལས་རྒྱལ་ཁ་ཐོབ་མི་སྡེ་ཚན་བརྒྱད་ཀྱིས་མཐའ་མཇུག་ཁར་རྒྱལ་ཡོངས་གནས་ཚད་ཀྱི་འགྲན་བསྡུར་ནང་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་དེ་ཡང་འབྲུག་རྐང་རྩེད་ཚོགས་པ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་རུབ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་འབྲུག་གི་འབྲིང་རིམ་སློབ་གྲྭ་གོང་མའི་རྒྱལ་ཡོངས་རྐང་རྩེད་འགྲན་བསྡུར་དེ་ཡོངས་གྲགས་འགྱོ་དོ་ཡོད་མི་དང་བསྟུན་བུམོ་ཚུ་གི་ཁ་ཐུག་ལས་སྤྲོ་བ་དང་དང་འདོད་བསྐྱེད་མི་ལེ་ཤ་ཐོན་ཏེ་ཁོང་གི་དོན་ལུ་ཡང་འགོ་འདྲེན་འཐབ་དགོ་པས་སླབ་མི་དེ་གིས་བུམོ་ཚུ་གི་འགྲན་བསྡུར་ཡང་འགོ་བཙུགསཔ་ཨིན་མས། ཏེ་འབྲུག་རྐང་རྩེད་ཚོགས་པའི་བརྡ་བརྒྱུད་དང་ཚོང་འབྲེལ་མདོ་ཆེན་ཕུན་ཚོགས་དབང་འདུས་ཀྱིས་སླབ་མི་ནང་སློབ་ཕྲུག་བུམོ་ཚུ་གིས་ཁོང་གི་དོན་ལུ་ཡང་འགོ་འདྲེན་འཐབ་དགོ་པས་སླབ་མི་དང་འཁྲིལ་ཏེ་ཁོང་གི་ཁ་ཐུག་ལས་འབད་རུང་ཕོ་མོ་འདྲ་མཉམ་སྦེ་འགོ་འདྲེན་འཐབ་དགོཔ་ཁག་ཆེཝ་སྦེ་ཚོར་ཡི་ཟེར་བཤད་ཅི། ད་རེས་ཁོ་གིས་སླབ་མི་ནང་སློབ་གྲྭ་དང་སློབ་གྲྭའི་དབུ་འཛིན་དེ་བཟུམ་སྦེ་ལས་རིམ་ནང་གྲལ་ཁར་གཏོགས་མི་ཤེས་རིག་ལྷན་ཁག་ཡང་བུམོ་ཚུ་གི་འགྲན་བསྡུར་དེ་ལུ་དགའ་ཚོར་བསྐྱེད་དེ་འདུག་ཟེར་ཨིན་མས། དེ་བཟུམ་སྦེ་འབྲུག་རྐང་རྩེད་ཚོགས་པ་གིས་འབད་རུང་འགྲན་བསྡུར་དེ་གིས་སྦེ་རྒྱལ་ཡོངས་ཀྱི་རྐང་རྩེདཔ་ལེགས་ཤོམ་ཚུ་གདམ་ཁ་རྐྱབ་ཚུགས་པས་ཟེར་ཨིན་མས། ཏེ་བུམོ་ཚུ་གིས་ཁོང་གི་དོན་ལུ་ཡང་འགྲན་བསྡུར་འགོ་བཙུགས་ནི་དེ་གིས་སེམས་དགའ་ཡི་ཟེར་བཤད་ཅི། གོ་སྐབས་དེ་བཟུམ་དེ་མ་འོངས་པའི་འགོ་ཁྲིདཔ་གི་དོན་ལུ་མི་ཚེ་སྐྱོང་ཐབས་ཀྱི་དོན་ལུ་གོ་སྐབས་བཟང་པོ་ཅིག་ཨིན་མས་ཟེར་ཞུ་ནི་ཨིན། ཆོས་ཡོན་ཏན་འདི་ལས་བརྟེན་ཏེ་རྐྱངམ་ཅིག་མི་ཚེ་སྐྱོང་ཚུགས་པ་འདི་ལཱ་ཁག་འདུག་ལགས། ད་རེས་ནངས་པ་གི་དུས་ལུ་ལྷོདཔ་ད་དེ་འབད་ནི་དེ་གིས་རང་ལུ་རིག་རྩལ་ཅིག་ཡོད་པ་ཅིན་འདི་གོ་སྐབས་དེ་བཟུམ་ཐོབ་པ་ཅིན་ཨ་ནི་རང་གི་རྒྱུད་ལུ་མི་ཚེ་ ཏེ་འདི་ལས་སྐྱོང་ཚུགས་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི། ད་རེས་བཟུམ་གྱི་འགྲན་བསྡུར་འདི་ང་བཅས་བུམོ་ཚུ་གནམ་མེད་ས་མེད་གོ་སྐབས་བཟང་པོ་ཅིག་ཨིན་པས། ཏེ་ལོ་གཅིག་ནང་ཚར་གཅིག་མེན་པར་ལེ་ཤ་འགོ་རིམ་འཐབ་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་ཨིན་པས། ཏེ་རྫོང་ཁག་དང་ལུང་ཕྱོགས་ཀྱི་གནས་ཚད་འགྲན་བསྡུར་འདི་མཇུག་བསྡུ་བའི་ཤུལ་རྒྱལ་ཡོངས་ཀྱི་གནས་ཚད་ཀྱི་འགྲན་བསྡུར་འདི་དུས་ཅི་སེར་ཁ་འགོ་འདྲེན་འཐབ་སྟེ་རྒྱལ་ཁ་ཐོབ་མི་སློབ་གྲྭའི་སྡེ་ཚན་ཚུ་ལུ་རྒྱལ་རྟགས་དང་གཅིག་ཁར་དངུལ་རྐྱང་གི་གསོལ་རས་ཚུ་བྱིན་ནི་ཨིན་མས། དངུལ་རྐྱང་གི་གསོལ་རས་འདི་ཡང་བུམོ་དང་བུཚ་གི་སྡེ་ཚན་གཉིས་ཆ་ར་ལུ་འདྲན་འདྲ་བྱིན་ནི་ཟེར་བཤད་ཅི། ཏེ་འབྲུག་རྐང་རྩེད་ཚོགས་པ་གིས་སྐྱེས་ལོ་13དང་16མན་ཆད་འབད་མི་སློབ་ཕྲུག་ཚུ་གི་དོན་ལུ་ཡང་དེ་བཟུམ་གྱི་འགྲན་བསྡུར་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་དང་ཤར་ལྷོ་གི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་འཁྱིམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་28གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་སར་བཅར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་29གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་མངོན་སྤྱོད་དྲག་ལས་ཀྱི་བཟློག་རིམ་འབད་ནི་དང་མགོན་པོའི་གཏོར་ཚོགས་ཕུལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་བང་མཛོད་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་རྒྱུ་ནོར་དང་ས་གཞི་ཕྱིར་ཚོང་འཐབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་ཤུན་པའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུའི་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལམ་འགྲུལ་འབད་མི་ཚུ་གི་ཉེན་སྲུང་གི་དོན་ལུ་སྣུམ་འཁོར་བཏང་མི་ཚུ་གིས་ལམ་ལུགས་དང་སྒྲིག་གཞི་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གསར་སྤང་དང་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་སྡེ་ཚན་དེ་བཟུམ་སྦེ་ཐིམ་ཕུག་ལས་སྡེ་ཚན་ཚུ་གིས་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་བདུན་ཕྲག་གཉིས་ཀྱི་རིང་ཉེན་སྲུང་གི་གོ་བརྡ་སྤེལ་ནི་དང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དང་སྒྲིག་གཞི་ལུ་མ་གནས་མི་ཚུ་ལུ་ཉེས་ཆད་བཀལ་ནི་ཟེར་མས། དེ་འབདཝ་ལས་ག་ར་གིས་མཉམ་འབྲེལ་འབད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་དོན་ལུ་མཐུན་རྐྱེན་ཞབས་ཏོག་གི་འཐུས་དང་གཞན་ཕྱགས་སྙིགས་ཀྱི་འཐུས་བསྡུ་ལེན་ཚུ་སྤྱི་ཟླ་དྲུག་པའི་སྤྱི་ཚེས་3ལས་30ཚུན་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་སའི་ཇོ་བདག་ཚུ་གིས་དུས་ཚོད་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་དང་ཡང་ཅིན་ཁྲོམ་སྡེ་ཡིག་ཚང་ནང་ལུ་བྱོན་ཐོག་ལས་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་མཐུན་རྐྱེན་གྱི་འཐུས་ཚུ་གོང་གི་དུས་ཚོད་ཀྱི་ནང་འཁོད་མ་བཏབ་པ་ཅིན་ལོ་རེ་ནང་ཉེས་ཆད་བརྒྱ་ཆ་24རེ་ཕོག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.phuntsum.bt དང་ཡང་ཅིན་ཕུན་ཚོགས་གླིང་ཁྲོམ་སྡེ་ཡི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འཐུས་ཚུ་ཡོངས་འབྲེལ་གྱི་ཐོག་ལས་སྟབས་མ་བདེཝ་རེ་ཐོན་པ་ཅིན་ 17871894དང་ 77222814ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་1ལས་འགོ་བཙུགས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་དངུལ་གསལ་སྟོན་ལམ་ལུགས་གཞི་བཙུགས་འབད་ནི་ཟེར་ཨིན་མས། དེ་ཡང་ཨེན་ཊི་མ་ནི་ལོན་ཌ་རིང་དང་ཀའུན་ཊ་རིང་ཨོཕ་ཕའི་ནེན་སིང་ཨོཕ་ཊེ་རོ་རི་ཛམ་གྱི་བཅའ་ཁྲིམས་2022ཅན་མའི་དོན་ཚན་186པ་དང་འཁྲིལཝ་ད་ངོ་རྐྱང་ཚུ་རྒྱལ་ཁབ་ནང་ལས་ཕྱི་ཁ་དང་ཕྱི་རྒྱལ་ལས་ལོག་འབྲུག་ལུ་འོང་པ་ཅིན་ཡུ་ཨེསི་ཌི་10000ལས་ལྷག་སྟེ་འབག་འཐབ་མི་ཆོག་ཟེར་ཨིནམ་ད་ག་དེམ་ཅིག་སྦེ་དེ་ལས་ལྷག་སྟེ་འབག་དགོ་པ་ཅིན་འབྲེལ་ཡོད་སྒོ་ར་ཁའི་ཅ་དམ་ཡིག་ཚང་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ཕྱི་དངུལ་བརྗེ་སོར་གྱི་བཅའ་ཁྲིམས་2022ཅན་མའི་དོན་ཚན་བདུན་པ་དང་འཁྲིལཝ་ད་ཡུ་ཨེསི་ཌི་10000ལས་ལྷག་སྟེ་འབག་དགོཔ་རེ་ཐོན་པ་ཅིན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ལེན་དགོཔ་དང་དངུལ་ཚུ་འབྲེལ་ཡོད་ཅ་དམ་ལས་ཁུངས་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་གནད་དོན་ཐོག་ལུ་མ་གནས་པ་ཅིན་དངུལ་ཚུ་དབང་བཟུང་འབད་ནི་ཟེར་ཨིནམ་ད་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་གནང་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊྲེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་17115890་དང་77115890་1751001000་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་7པའི་སྤྱི་ཚེས་7ལས་27ཚུན་དང་ལ་དྭགས་ལུ་སྤྱི་ཟླ་7པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་1760135དང་77477794དེ་ལས་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱིས་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀླིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ། སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་པས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་བསྡུས་ཀྱིས་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ། ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་མཐར་གནས་ལུགས་སྐྱེ་མེད་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གིས་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་སུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་སྒོམ་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པར་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གི་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་གྱང་འདི་འབད་བ་ཅིན་མེ་ཆགས་པའི་སྐབས། ཆོས་ཞུ་བར་འགྱོ་བའི་སྐབས་སུ་གཟན་པའི་སྐབས། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50་60་འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕུལཝ་འཐབ། འདི་ཕུལཝ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པར་ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་སྟོན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ། མི་འོང་། ཏེ་མིན་འདུག་པ། བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའུ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་ཀ་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁྱུག་ཁྱུག་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོནམ་འདྲཝ་ཅིག་འབད་ས་ཅིན་ ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག་ད་དབང་དུ་བསྡུ་བའི་མན་ངག་ཅིག་སྒྲུབ་སྟེ་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོ་ར་ཏེ་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅིག་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གིས་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་ཡང་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། མཐའ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་ཏེ་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་དོ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅིག་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནང་དངོས་སུ་ཐོན་འོང་དེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་སུ་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ འདི་འགྲེལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་དེ་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལཝ་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡང་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་འདྲེས་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་བ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་འདི་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་ནུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་པ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གིས་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་ཅང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་བསྐྱེད་གཏོར་ཚོགས་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་ཅང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་ མ་འདྲཝ་ཡོད་མི་འདི་ཏེ་ངག་དབང་ཆོས་ཀྱི་གསུང་དང་དེ་བཞིན་ཏེ་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅིག་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་མཛད་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་དང་འདི་དཔེ་ཆ་འདི་ལོག་བཏང་མ་དགོཔ་དང་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་ཏེ་ད་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅིག་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་སྟོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་250་ རྩ་གསུམ་ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་སྦེ་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུར་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་འདི་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་གོས་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅི་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་འདི་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅི་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅི་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། ཏེ་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་ང་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འདེད་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལམ་འགྲུལ་འབད་མི་ཚུ་གི་ཉེན་སྲུང་གི་དོན་ལུ་སྣུམ་འཁོར་བཏང་མི་ཚུ་གིས་ལམ་ལུགས་དང་སྒྲིག་གཞི་ལུ་གནས་ཏེ་གིས་བཀའ་དྲིན་བསྐྱང་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གསར་སྤང་དང་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འདེད་སྡེ་ཚན་དེ་བཟུམ་སྦེ་ཐིམ་ཕུག་ལས་སྡེ་ཚན་ཚུ་གིས་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་བདུན་ཕྲག་གཉིས་ཀྱི་རིང་ཉེན་སྲུང་གི་གོ་བརྡ་སྤེལ་ནི་དང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དང་སྒྲིག་གཞི་ལུ་མ་གནས་མི་ཚུ་ལུ་ཉེས་ཆད་བཀལ་ནི་ཟེར་མས། དེ་འབདཝ་ལས་ག་ར་གིས་མཉམ་འབྲེལ་འབད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་དོན་ལུ་མཐུན་རྐྱེན་ཞབས་ཏོག་གི་འཐུས་དང་གཞན་ཕྱགས་སྙིགས་ཀྱི་འཐུས་བསྡུ་ལེན་ཚུ་སྤྱི་ཟླ་དྲུག་པའི་སྤྱི་ཚེས་3ལས་30ཚུན་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་སའི་ཇོ་བདག་ཚུ་གིས་དུས་ཚོད་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་དང་ཡང་ཅིན་ཁྲོམ་སྡེ་ཡིག་ཚང་ནང་ལུ་བྱོན་ཐོག་ལས་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་མཐུན་རྐྱེན་གྱི་འཐུས་ཚུ་གོང་གི་དུས་ཚོད་ཀྱི་ནང་འཁོད་མ་བཏབ་པ་ཅིན་ལོ་རེ་ནང་ཉེས་ཆད་བརྒྱ་ཆ་24རེ་ཕོག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phuntsholink.bt དང་ཡང་ཅིན་ཕུན་ཚོགས་གླིང་ཁྲོམ་སྡེ་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འཐུས་ཚུ་ཡོངས་འབྲེལ་གྱི་ཐོག་ལས་སྟབས་ནི་ནང་སྟབས་མ་བདེཝ་རེ་ཐོན་པ་ཅིན་17871894དང་77222814ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་1ལས་འགོ་བཙུགས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་དངུལ་གསལ་སྟོན་ལམ་ལུགས་གཞི་བཙུགས་འབད་ནི་ཟེར་ཨིན་མས། དེ་ཡང་ཨེན་ཊི་མ་ནི་ལོན་ཌ་རིང་དང་ཀའུན་ཊ་རིང་ཨོཕ་ཕའི་ནན་སིང་ཨོཕ་ཊེ་རོ་རི་ཛམ་གྱི་བཅའ་ཁྲིམས་2022ཅན་མའི་དོན་ཚན་186པ་དང་འཁྲིལཝ་ད་ངོ་རྐྱང་ཚུ་རྒྱལ་ཁབ་ནང་ལས་ཕྱི་ཁ་དང་ཕྱི་རྒྱལ་ལས་ལོག་འབྲུག་ལུ་འོང་པ་ཅིན་USD་10000ལས་ལྷག་སྟེ་འབག་ཐབས་མི་ཆོག་ཟེར་ཨིནམ་ད་ག་དེམ་ཅིག་སྦེ་དེ་ལས་ལྷག་སྟེ་འབག་དགོ་པ་ཅིན་དེ་ལས་སྒོ་ར་ཁའི་ཅ་དམ་ཡིག་ཚང་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ཕྱི་དངུལ་བརྗེ་སོར་གྱི་བཅའ་ཁྲིམས་2022ཅན་མའི་དོན་ཚན་7པ་དང་འཁྲིལཝ་ད་USD་10000ལས་ལྷག་སྟེ་འབག་དགོཔ་རེ་ཐོན་པ་ཅིན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ལེན་དགོཔ་དང་དངུལ་ཚུ་འབྲེལ་ཡོད་ཅ་དམ་ ལས་ཁུངས་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་གནད་དོན་ཐོག་ལུ་མ་གནས་པ་ཅིན་དངུལ་ཚུ་དབང་བཟུང་འབད་ནི་ཟེར་ཨིནམ་ད་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་གནང་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊྲེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་17115890-17115890-175100ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་7པའི་སྤྱི་ཚེས་7ལས་27ཚུན་དང་ལ་དྭགས་ལུ་སྤྱི་ཟླ་7པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་1760135དང་77477794དེ་ལས་drukcitytour@gmail.comནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། Parachute Naturally Shampoo ལུ་ངེ་གི་སྐྱ་གིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་སྐྱ་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ་ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྤྱན་རས་གཟིགས་ཀྱི་རིགས་ཏེ། མགོན་རྣམ་ཐོས་སྲས་ཀྱི་བང་མཛོད་དང་། དགོས་འདོད་དགུ་འབྱུང་བའི་ནོར་བུའི་གཟུགས། ངོ་མཚར་བ་ལྷུན་གྱིས་གྲུབ་སྟེ་ཡོད། དངོས་གྲུབ་ཐོབ་སངས་རྒྱས་རྒྱ་མཚོ་གི། ནུབ་ཏ་ལའི་རྫོང་ཆེན་ཁྲ་མི་ཚ། གནས་འདི་ན་བཞེངས་པའི་བརྒྱུད་པ་ཡང་། ད་རྟེན་འབྲེལ་འདི་ལས་བརྟེན་ཏེ་མེད། དཔལ་མི་དབང་མངའ་བདག་གུས་པའི་རིགས། འཕགས་མཆོག་ལས་ཡེ་ཤེས་དངོས་གྲུབ་སྩོལ། ལམ་ངག་དབང་རྣམ་རྒྱལ་སྤྲུལ་པ་ཀུན། ཆོས་བཤད་དང་སྒྲུབ་པ་གནང་ས་ཨིན། ཁོ་སྐུ་མཚམས་རྒྱལ་སྲས་བཞུགས་མི་གི། མཚན་རྟགས་ཆུ་རྒྱུན་པ་ཟེར་མི་ནང་། དུས་2017ལོ་འདི་ནང་། སྐྱབས་རྗེ་གི་བརྒྱུད་འཛིན་གྲྭ་ཚང་བཙུགས། དཔལ་མི་དབང་རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ནེ་མི་ཡན་ཆད་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐེད་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་བཙུགས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡར་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་གྲྭ་ཚང་ལྷན་ཚོགས་ཀྱིས་འབྲུག་རྒྱལ་ཡོངས་ཀྱི་གྲྭ་ཚང་ཆོས་སྡེ་ཡི་དགེ་སློང་དང་ཨ་ནེ་མའི་གཙུག་སྡེ་ཚུ་ནང་འཐུང་ཆུ་དང་གཙང་སྦྲ་འཕྲོད་བསྟེན་གྱི་གནས་ཚད་ཟེར་མི་ཀི་དེབ་ཅིག་སྒོ་འབྱེད་འབད་ནུག། ག་དེམ་ཅིག་སྦེ་སྤར་ཆུ་དེ་བྲལ་ཏེ་ཆུ་རུད་ཐོན་པ་ཅིན་སྤ་རོ་གི་ས་གནས་ཁག་14ལུ་ཉེན་ཁ་ཡོདཔ་སྦེ་ངོས་འཛིན་འབད་ནུག། དུས་ཅི་ལས་འབྲུག་གི་འབྲིང་རིམ་སློབ་གྲྭ་གོང་མའི་རྒྱལ་ཡོངས་རྐང་རྩེད་འགྲན་བསྡུར་དེ་བུ་ཚ་ཚུ་གིས་མ་དོ་བར་བུམོ་ཚུ་གི་དོན་ལས་ཡང་འགོ་འདྲེན་འཐབ་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རེས་ཐིམ་ཕུག་དཀར་སྦི་ས་ལུ་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ཡི་ལས་འགུལ་གྱི་འགྲེམས་སྟོན་ཐེངས་གསུམ་པའི་ནང་དབུ་བཞུགས་མཛད་གནང་ཡི། དེ་ལས་རིམ་དེ་ཡང་བརྡ་དོན་འཕྲུལ་རིག་བརྒྱུད་དེ་སྦེ་མི་སྡེའི་དཀའ་ངལ་སེལ་ནི་ལུ་རྩིས་རྐྱབ་དོ་ཡོདཔ་ཨིན་མས། ད་རུང་འཕྲུལ་རིག་གི་ལས་འགུལ་དེ་གིས་སྣུམ་འཁོར་བཞག་བཞགཔ་གི་འཐུས་དེ་ཚུ་ལཱ་ཁག་སྦེ་མི་གིས་བསྡུ་མ་དགོཔ་སྦེ་བཟོ་ནི་དང་ན་གཞོན་རྒྱལ་སྲུང་ནང་བཙུགས་ནི་གི་ལམ་ལུགས་དེ་སྟབས་བདེ་ཏོག་ཏོ་བཟོ་ནི། དེ་བཟུམ་སྦེ་AIགི་འཕྲུལ་རིག་དེ་འབྲུག་པའི་ལག་བརྡའི་ཁ་སྐད་དང་འབྲེལ་བའི་ཐབས་ལམ་ཚུ་སྟོན་ནི་གི་དཔའ་བཅམ་ཨིན་མས། དེ་ཐབས་ལམ་ལ་ལུ་ཅིག་རྒྱལ་ཡོངས་ཀྱི་གནས་ཚད་ཁར་ལེགས་བཅོས་དང་ཡང་དྲག་གཏང་ནི་གི་དོན་ལུ་གདམ་ཁ་རྐྱབ་སྟེ་ཡོདཔ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་གྲྭ་ཚང་ལྷན་ཚོགས་ཀྱིས་འབྲུག་རྒྱལ་ཡོངས་ཀྱི་གྲྭ་ཚང་ཆོས་སྡེ་ཡི་དགེ་སློང་དང་ཨ་ནེ་མའི་གཙུག་སྡེ་ཚུ་ནང་འཐུང་ཆུ་དང་གཙང་སྦྲ་འཕྲོད་བསྟེན་གྱི་གནས་ཚད་ཟེར་མི་ཀི་དེབ་ཅིག་སྒོ་འབྱེད་འབད་ཡོདཔ་ལས་མགྱོགས་པ་ར་གྲྭ་ཚང་ཆོས་སྡེ་ཡི་གཙུག་སྡེ་ཚུ་ནང་ལུ་འཐུང་ཆུ་གཙང་ཏོག་ཏོ་དང་གཙང་སྦྲ་གི་གནས་ཚད་ཚུ་ཡར་དྲག་འགྱོ་བའི་རེ་བ་འདུག། དེ་ཀི་དེབ་དེ་ཡང་ཁ་ཙ་ཁ་ཉིནམ་ཅིག་ཁར་བསམ་རྩེ་ལུ་སྦེ་གསར་བཏོན་འབད་ནུག། ད་རེས་རྒྱལ་ཁབ་ནང་ཡོད་པའི་གྲྭ་ཚང་ཆོས་སྡེ་གཙུག་སྡེ་མང་ཤོས་ཅིག་ནང་འཐུང་ཆུ་དང་གཙང་སྦྲ་ཚུ་གནས་ཚད་དང་ལྡནམ་སྦེ་མེདཔ་ཨིན་མས། དེ་ཡང་གཙུག་སྡེ་ལེ་ཤ་ཅིག་ནང་འཐུང་ཆུ་གཙང་ཏོག་ཏོ་མེདཔ་མ་ཚད་གཙང་སྦྲའི་མཐུན་རྐྱེན་ཚུ་ཡང་ལེགས་ཤོམ་ཅིག་སྦེ་མེདཔ་ཨིན་མས། དེ་གནས་ཚད་གསརཔ་སྒོ་འབྱེད་འབད་མི་དེ་གིས་གནས་སྟངས་ཚུ་ཡར་དྲག་གཏང་ནི་རྩིས་རྐྱབ་ཨིན་མས། ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་གྲྭ་ཚང་དང་དེ་བཟུམ་སྦེ་ཆོས་སྡེ་ཨ་ནི་གྲྭ་ཚང་ཚུ་གི་དོན་ལུ་ཏེ་དེ་བཟུམ་གྱི་གཞི་བཞག་ས་ཅིག་རྩ་དང་སྤུ་ལས་མིན་ནུག་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་ཀྱི་གནས་ཚད་ཀྱི་ད་འཐུང་ཆུ་གཙང་སྦྲ་འཕྲོད་བསྟེན་གྱི་ཏེ་ཀི་དེབ་ཅིག་ཡོད་མི་འདི་ནང་ལུ་གཞི་བཟུང་ཞིནམ་ལས་ཏེ་སི་ཀུལ་ནང་ཕར་ཡོད་མི་འདི་དང་ང་བཅས་གྲྭ་ཚང་གི་ཡོད་མི་འདི་ཚུ་ག་ར་གཅིག་ཁར་འབད་ཞིནམ་ལས་ཅོག་ར་འཐདཔ་སྦེ་ཏེ་ནཱ་ལས་ཕར་དང་ཚུར་ལུ་ཏེ་མ་འོངས་པ་ནང་ལུ་ཏེ་ཨ་ནི་ད་ལྟོ་གཞི་བཞག་ས་འདི་གུ་བཞག་ཞིནམ་ལས་ཏེ་ང་བཅས་ར་ད་ཏེ་གཙང་སྦྲ་འཕྲོད་བསྟེན་གྱི་ཁ་ཐུག་ལུ་བསྒྱུར་བཅོས་འདི་ཚུ་སྦོམ་སྦེ་ར་ཏེ་འགྱོ་ཚུགས་འོང་མནོ་བའི་གི་རེ་བ་ཡོད་ཟེར་ཞུ་དོ་ལགས། གནས་ཚད་ཚུ་ལྟ་རྟོག་འབད་ནི་ནང་འབྲུག་གསང་སྤྱོད་ཚོགས་པ་གིས་རྒྱབ་སྐྱོར་འབད་ནི་ཨིནམ་ད་ཚོགས་པ་འདི་གིས་བཀོད་མི་ནང་ད་རེས་གྲྭ་ཚང་ཆོས་སྡེ་གཙུག་སྡེ་ཚུ་ནང་གསང་སྤྱོད་ཚུ་བཟོ་བཀོད་མ་འདྲཝ་སྦེ་ཡོདཔ་མ་ཚད་གྱངས་ཁ་ཡང་ཚད་གཅིག་ར་ཨིན་མས་ཟེར་བཤད་ཅི། ལོ་བཞི་ལྔ་ཅིག་གི་རྩིས་ལུ་སློབ་གྲྭ་དང་དེ་ལས་གྲྭ་ཚང་ནང་ཕར་དགེ་སློང་ཚུ་གིས་ཆབ་གསང་ཉམས་བཅོས་འབད་བའི་སྐབས་ལུ་ཆབ་གསང་འདྲཝ་མ་འདྲཝ་ལེ་ཤ་ཐོནམ་མས་པ་ལགས། ལ་ལུ་འདི་སློབ་གྲྭ་ལ་ལུ་ནང་ཆབ་གསང་གནམ་མེད་ས་མེད་ཐེབས་འདུག་ལགས། ལ་ལུ་ནང་མ་ལངམ་འདུག། ཏེ་ག་ར་བཅོ་ཁ་རྐྱབ་པའི་སྐབས་ལུ་ཏེ་ཌི་ཛའིན་ནང་འབད་བ་ཅིན་ག་ར་ལུ་ཨ་ཙི་ཅིག་དང་ཕུ་གི་ཌི་ཛའིན་ཚར་གཅིག་སྦེ་གསརཔ་དགོཔ་སྦེ་མཐོངམ་མས་པ། ཏེ་ཨ་ནི་འབདཝ་ད་ལུ་ང་བཅས་ནི་སི་ཊེན་ཌརཌ་ཅིག་མེདཔ་ལས་བརྟེན་ཏེ་མ་འདྲཝ་མ་འདྲཝ་ཡར་སོ་ནུག་པ་ལགས། འབྲུག་རྒྱལ་ཡོངས་ཀྱི་གྲྭ་ཚང་ཆོས་སྡེ་དགེ་སློང་དང་ཨ་ནེ་མའི་གཙུག་སྡེ་ཚུ་ནང་འཐུང་ཆུ་དང་གཙང་སྦྲ་འཕྲོད་བསྟེན་གྱི་གནས་ཚད་ཟེར་མི་དེབ་དང་འཁྲིལ་བ་ཅིན་རྒྱལ་ཁབ་ནང་གི་གྲྭ་ཚང་ཆོས་སྡེ་གཙུག་སྡེ་ཚུ་ནང་བུམོ་20གི་དོན་ལུ་གསང་སྤྱོད་རེ་རེ་འོང་དགོཔ་མ་ཚད་བུ་30གི་དོན་ལུ་ཆབ་གསང་རྒྱབ་བཏང་ས་རེ་རེ་དང་དིབ་བཏང་ས་རེ་རེ་འོང་དགོཔ་སྦེ་ཨིན་མས། ད་རུང་ཉིན་ཕྱེད་ལྟ་མི་སློབ་ཕྲུག་རེ་རེ་ལུ་ཉིནམ་རེ་ནང་ཆུ་ལི་ཊར་20ཐོབ་ཚུགསཔ་ད་ལྟོ་ཐོབ་ཀྱི་སློབ་གྲྭ་དང་གྲྭ་ཚང་གི་གཙུག་སྡེ་ནང་སྡོད་མི་ཚུ་གི་དོན་ལུ་ཉིནམ་རེ་ནང་ཆུ་ལི་ཊར་100རེ་ཐོབ་ཚུགསཔ་སྦེ་འོང་དགོ་ཟེར་ཨིན་མས། དེ་གིས་མ་ཚད་སློབ་ཕྲུག་50ལུ་ལགཔ་འཁྱུ་སའི་ཀ་ལི་རེ་རེ་དང་དེ་ཁར་གསང་སྤྱོད་དང་ཚོགས་ཁང་དེ་ལས་ཐབ་ཚང་ཚུ་ནང་ལས་ཕར་གླང་ལེབ་ཚུ་ཡང་བཞག་དགོཔ་སྦེ་ཨིན་མས། ཏེ་མཐུན་རྐྱེན་འདི་ཚུ་འཛིན་སྐྱོང་འཐབ་ནི་འདི་ཡང་སློབ་ཕྲུག་དང་ལཱ་འབད་མི་ཆ་མཉམ་གྱི་འགན་ཁུར་ཨིན་ཟེར་བཀོད་ནུག། ཤེས་རིག་ལྷན་ཁག་དང་འབྲུག་གསང་སྤྱོད་ཚོགས་པ་དེ་ལས་གྲྭ་ཚང་ལྷན་ཚོགས་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཚུ་ལས་འཐུས་མི་ཚུ་ཡོད་པའི་ཁྱད་རིག་གི་ལས་བྱེད་སྡེ་ཚན་ཅིག་གིས་ད་རེས་ཡོད་པའི་གསང་སྤྱོད་ཚུ་དབྱེ་ཞིབ་འབད་ནིའི་ལམ་ལུགས་ཅིག་བརྩམས་ཞིནམ་ལས་དབྱེ་ཞིབ་ཀྱི་ལཱ་ཚུ་ཡང་མགྱོགས་པ་ར་འགོ་བཙུགས་ཚུགས་པའི་རྩིས་རྐྱབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ག་དེམ་ཅིག་སྦེ་སྤར་ཆུ་འདི་བྲལ་ཏེ་ཆུ་རུད་ཐོན་པ་ཅིན་སྤ་རོ་གི་ས་གནས་ཁག་14ལུ་ཉེན་ཁ་ཡོདཔ་སྦེ་ངོས་འཛིན་འབད་ནུག། ཏེ་མཁས་མཆོག་ཚུ་དང་འཁྲིལ་བ་ཅིན་ག་དེམ་ཅིག་སྦེ་བྱི་ཆུ་བྲག་སྐྱེས་ཀྱི་རྩ་བར་ཡོད་མི་ཀརྨ་མཚོ་འདི་འབད་དེ་འོང་པ་ཅིན་ཆར་ཆུ་ལུ་བརྟེན་མི་ཆུ་ཆུང་ཀུ་ཚུ་གིས་སྤར་ཆུ་བདའ་སྟེ་ཆུ་རུད་ཐོན་ནི་གི་ཉེན་ཁ་ཡོད་ཟེར་ཨིན་མས། ཏེ་རྐྱེན་ངན་ཚུ་བྱུངམ་ད་མི་ཚུ་སྲོག་སྐྱབས་འབད་ནི་དང་གནོད་སྐྱོན་ཚུ་མར་ཕབ་འབད་ནི་གི་དོན་ལས་སྤ་རོ་རྫོང་ཁག་བདག་སྐྱོང་དང་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་དེ་ལས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ཇའི་ཀ་ཚུ་མཉམ་འབྲེལ་འབད་དེ་ ཧེ་མའི་གཟའ་སྤེནམ་གི་ཚེ་པར་ཆུ་བདའ་སྟེ་དཔེ་སྟོན་གྱི་སྦྱང་བ་ལས་རིམ་ཅིག་འགོ་འདྲེན་འཐབ་ནུག། ག་དེམ་ཅིག་སྦེ་པར་ཆུ་བདའ་སྟེ་ཆུ་རུད་ཐོན་པ་ཅིན་ཨ་ནི་དམརཔོ་སྦེ་རྟགས་བཀལ་ཏེ་ཡོད་མི་ས་གནས་ཚུ་ཉེན་ཁ་ཆེ་སུ་ཡོདཔ་སྦེ་ངོས་འཛིན་འབད་ནུག། འདི་ནང་ལུ་གཡུས་ཚན་ཚུ་དང་ཟ་ཁང་དེ་ལས་སློབ་གྲྭ་ཅིག་དང་སྤ་རོ་ཁྲོམ་སྤ་རོ་གནམ་གྲུ་ཐང་དང་གཞུང་གི་སྒྲིང་ཁྱིམ་ཚུ་ཚུད་དེ་ཡོདཔ་ཨིན་མས། ཏེ་པར་ཆུ་བདའ་སྟེ་ཉེན་བརྡའི་འཕྲུལ་ཆས་གསུམ་བཙུགས་ཏེ་ཡོད་མི་ཚུ་གིས་ཆུའི་ཚད་ལྟ་རྟོག་འབད་ནི་ཨིན་མས། འཕྲུལ་ཆས་ཚུ་ཡང་དགུན་ཉིན་རྩ་བ་ལས་འགོ་བཙུགས་ཏེ་ཡོདཔ་ད་དེ་གི་བརྡ་དོན་ཚུ་ཕྲང་ཕྲང་ས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལུ་བཏང་ནི་ཨིན་མས། བརྡ་དོན་དེ་གུ་གཞི་བཞག་སྟེ་ལྟེ་བ་གིས་འབྲེལ་བ་ཡོད་པའི་འགོ་དཔོན་ཆ་མཉམ་ཡོད་པའི་མི་སྡེ་བརྡ་བརྒྱུད་ཀྱི་སྡེ་ཚན་ནང་བརྡ་སླབ་ཞིནམ་ལས་མི་སེར་ཚུ་ལུ་ཉེན་ཁ་གི་སྐོར་ལས་བརྡ་སྤྲོད་འབད་ནི་ཨིན་མས། དེ་གུ་སྟབས་མ་བདེཝ་སྦོམ་སྦེ་ར་ཐོན་པ་ཅིན་ལྟེ་བ་གིས་མི་སེར་ཚུ་ཉེན་སྲུང་ཡོད་པའི་ས་ཁར་འགྱོ་དགོཔ་སྦེ་བརྡ་སླབ་ནི་ཨིན་མས། ཐབས་ལམ་དེ་གིས་མི་ཚུ་ལུ་ཉེན་སྲུང་ཡོད་པའི་ས་ཁར་འགྱོ་ནིའི་དོན་ལུ་དུས་ཚོད་ལངམ་སྦེ་བྱིན་ཚུགས་པའི་རྩིས་རྐྱབ་ཨིན་མས། མཚོ་འབད་དེ་འོང་པ་ཅིན་དེ་ལས་གནམ་མེད་ས་མེད་ཆུ་འདི་མར་ལས་མར་ཧ་ལམ་ཅིག་མཐོ་ཚད་མི་ཊར་གཅིག་དང་མི་ཊར་ཕྱེད་ཀ་དང་གཅིག་གི་བར་ན་ཨམ་ཅིག་ཁར་འོང་ཟེར་མས་པ་ལགས། ཆུ་འདི་མཐོ་ཚད། ཨ་ནི་དེ་ལས་ཤུགས་ཚད་ནི་འབད་བ་ཅིན་དེ་ལས་གནམ་མེད་ས་མེད་ང་བཅས་ཨ་ནི་སི་པིཌ་སླབ་མི་འདི་ག་དེམ་ཅིག་མིན་འདུག་པ་ལགས། སེ་ཀེནཌ་གཅིག་ནང་མི་ཊར་གཅིག་དང་ཕྱེད་ཀ་ཙམ་ཅིག་འགྱོ་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་ཁོང་རྫས་ཁ་གིས་ཁྲིད་དེ་འབད་བ་ཅིན་ཡར་བིལ་ཌིང་ཐོག་ཁར་འགྱོ་བ་ཅིན་བཏུབ་པས་ཟེར་མས་པ་ལགས། ཐོག་གཅིག་ཡོད་པ་ཅིན་ལགས། བིལ་ཌིང་ག་དེམ་ཅིག་སྦེ་ཐོག་གཅིག་སྦེ་མེད་པ་ཅིན་དེ་ལས་ཁོང་གིས་ཨ་ནི་ཨ་ཙི་ཅིག་ས་མཐོ་ས་ཅིག་ཁར་འགྱོ་བ་ཅིན་ཁྱད་མིན་འདུག་ཟེར་མས་པ་ལགས། དེ་བཟུམ་ཧེ་མ་འབདཝ་མེད་པ་ཅིན་མི་ཚུ་གནམ་མེད་ས་མེད་བཅའ་དུ་འཐབ་སྦེ་འབད་ནི་དང་མ་འབད་ནི་འདི་ག་ཨིན་ན་འདི་ཤེས་མ་ཚུགས་པར་དེ་སྦེ་ལུས་པས་ལགས། ཏེ་ཧེ་མ་རྐྱེན་ངན་འདི་ཚུ་ཐོན་པ་ཅིན་དེ་སྦེ་འབད་དགོ་ཟེར་མི་གི་སྦྱང་བ་འདི་སེམས་ཁར་ཚུད་ཞིནམ་ལས་རྐྱེན་ངན་ཐོན་པའི་སྐབས་སུ་ལུ་ག་ཅི་འབད་ནི་ག་ཅི་འབད་ནི་འདི་ཚུ་ག་ར་ཁོང་གིས་ཏན་ཏན་སྦེ་ཤེས་ཚུགས་ནི་དེ་གིས་ཏེ་ཚེ་སྲོག་ལུ་ཡང་གནོད་པ་གནམ་མེད་ས་མེད་མི་འོང་ལགས། ཨ་ནི་འབད་ནི་དེ་གིས་འདི་འབད་དགོ་མི་དམིགས་དོན་ངོ་མ་ཁག་ཆེ་ཤོས་འདི་དེ་སྦེ་འབད་ག་ཅི་གཙོ་བཏོན་དགོ་མི་འདི་འདི་ཨིན་ཟེར་ཞུ་ནི། སྙན་ཞུ་ཚུ་དང་འཁྲིལ་བ་ཅིན་སྤྱི་ལོ་2012ཀྱི་གནམ་བྱཱར་པར་ཆུ་འདི་བྲལ་ཏེ་ཆུ་རུད་ཐོན་ཡོདཔ་ལས་མི་ཚུ་ས་ཁ་མཐོ་ས་ལུ་སྤོ་དགོཔ་ཐོན་ནུག། ཨིན་རུང་ཁོང་གིས་འབད་བ་ཅིན་དེ་སྒང་ཁོང་ཆ་ཁྱབ་གྲ་སྒྲིག་མེད་ཟེར་ཨིན་མས། ནཱ་འདི་སེམས་སྡུག་བསྔལ་ར་མིན་འདུག་པ་ཏེ་ལགས། ས་དེ་སྦེ་ར་སྡོད་འདུག་ལགས། ཏེ་ཆུ་འོངམ་ཅིག་ཤི་འབག་ནི་མས་ཏེ་ལགས། འོང་པ་ཅིན་ལགས། ཏེ་ས་ང་བཅས་ནཱ་འོངམ་དེ་ལས་ཆུ་ནཱ་འོངམ་ཅིག་ཏེ་ལ་ལུ་ཡར་ལ་ལུ་མར་འགྱོཝ་མས་ཏེ་ལགས། ལ་ལུ་འདི་ཁ་མར་ད་ཡར་འགྱོཝ་མས་ལགས། ཏེ་ད་སྤོག་ཏོ་ཁར་འགྱོ་དགོ་པས་ཟེར་ཏེ་སྦོམ་འོང་དེས་ཟེར། ད་རིས་ཀྱི་ཨ་ནི་གསུང་མི་སྐབས་སུ་ལུ་གོ་སྐབས་འདུག། ཏེ་དང་པ་ཨ་ནི་ཏེ་གནས་ཚུལ་པའི་ནང་ལུ་དང་པ་གཉིས་པ་གསུམ་པ་ཚུན་ཚོད་ཅིག་ནི་ཨ་ནི་ནང་ཏེ་ཅ་ལ་ཁག་ཆེ་བ་ཅིག་ཨ་ཙི་རེ་འབག་རུང་གོ་སྐབས་ཐོབ་པས་པ། ད་རིས་ནངས་པ་སྔོན་མ་འདི་གོ་སྐབས་མ་ཐོབ། ག་གིས་ར་སླབ་ད་འབྲས་རིགས་ཆུ་སྦོམ་འོང་དོ་ཟེར་སླབ་པའི་སྒང་ལས་ཨ་ནེམ་ཅིག་གོ་ཡི་པ། དཔེ་སྟོན་གྱི་སྦྱང་བ་འདི་ཡང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ཇའི་ཀ་གིས་རྒྱབ་སྐྱོར་འབད་མི་ལས་འགུལ་ཅིག་གི་ཡན་ལག་ཨིན་མས། ལས་འགུལ་གྱི་དམིགས་ཡུལ་ཡང་གནམ་གཤིས་ལུ་བརྟེན་པའི་རྐྱེན་ངན་ཚུ་ལུ་གདོང་ལེན་གྲ་སྒྲིག་གི་ཐབས་ལམ་ཅིག་སྟོན་ནི་སྦེ་ཨིན་མས། ཏེ་ལས་འགུལ་འདི་དུས་ཅི་ལོ་མཇུག་བསྡུ་ཁམས་ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། དགེ་ལེགས་ཕུག་ལུ་སྡོད་མི་དང་ས་གནས་དེ་ཁ་ལས་རྒྱུན་འགྲུལ་འཐབ་མི་ཚུ་གིས་ཁྲོམ་སྡེའི་ས་གོ་ཅིག་ནང་ལུ་ལམ་རྩི་ནག་བཏང་པའི་སྒང་ཡོད་མི་དེ་མཇུག་བསྡུ་ནི་ལུ་སྒུག་སྟེ་ར་ཡོདཔ་ཨིན་མས། ཏེ་དེ་ཡང་སྣུམ་འཁོར་ཚུ་ཆརཔ་རྐྱབ་པའི་སྐབས་ཧེ་མའི་འཕྲང་ལམ་དེ་ཁ་ལས་འཕྲལ་འཕྲལ་ར་མ་ཐལ་བར་ལཱ་ཁག་བཏང་དོ་ཡོད་ནི་དེ་གིས་ཨིན་མས། ཨིན་རུང་ལམ་རྩི་ནག་བཏང་ནི་གི་ལཱ་ཚུ་ད་རེས་ཀྱི་ཟླཝ་ཕྱེད་དེ་ཅིག་ཁར་མཇུག་བསྡུ་ནི་སྦེ་ཡོདཔ་ཨིན་མས། དགེ་ལེགས་ཕུག་ས་སྣུམ་བླུགས་ས་ལས་གནམ་གྲུ་ཐང་གི་ས་ཁོངས་ཚུན་ལམ་ཀི་ལོ་མི་ཊར་ཕྱེད་དང་གསུམ་ལྷགཔ་ཅིག་ཡོད་མི་དེ་དུས་ཅི་སྤྱི་ཟླ་གཉིས་པའི་ནང་ལས་རྩི་ནག་བཏང་ནི་གི་ལཱ་འགོ་བཙུགས་ནུག། ཏེ་ད་རེས་ལམ་འདི་ད་སྣུམ་འཁོར་མ་བཏང་པར་ཡོདཔ་ལས་སྣུམ་འཁོར་ཚུ་ཧེ་མའི་ལམ་རྙིངམ་བརྒྱུད་དེ་ཨའི་པོ་ལི་རོང་ཆུ་བདའ་སྟེ་འགྱོ་དགོཔ་ཐོན་ཏེ་འདུག། དེ་དང་གཅིག་ཁར་དགེ་ལེགས་ཕུག་ཁྲོམ་སྡེའི་ས་གོ་ནང་ཨའི་པོ་ལི་རོང་ཆུ་གུ་ལས་ཟམ་གསརཔ་ཅིག་ཡང་ན་ཧིང་ལས་རྐྱབ་ཡོདཔ་ཨིན་མས། ཨིན་རུང་ལམ་དང་རྩི་ནག་བཏང་ནི་གི་ལཱ་ཚུ་མཇུག་བསྡུ་མ་ཚུགས་པར་ཡོདཔ་ལས་མི་ཚུ་གིས་རོང་ཆུ་འདི་འདྲེན་ནི་འགོ་མ་བཙུགསཔ་ལས་ལཱ་ཚུ་དུས་ཚོད་ཀྱི་ཧེ་མ་ལས་མཇུག་བསྡུ་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ལམ་འདི་ད་ཆརཔ་གི་ཊའིམ་ནང་འདི་ནང་དཀའ་ངལ་ཐོན་མས་ཟེར་ནི་མནོ་དོ་ལགས། ཏེ་ཡ་གི་འདི་བཟོ་བར་ཨ་ནི་ལམ་གསརཔ་འདི་སྦེ་ལམ་བཟོ་སྦེ་དེ་ལས་ཨ་ནི་ཡ་གི་ལམ་གསརཔ་ནང་ལས་བཏང་པ་ཅིན་ཨ་ནི་དྲག་ནི་མས་ཟེར་མནོ་བསམ་བཏང་དོ་ལགས། དེ་ལས་ཨ་ནི་ནང་འདི་ད་ད་རེས་ཡང་ནངས་པ་ད་ད་ལྟོ་ཨ་ཆརཔ་གི་སི་ཛན་ནང་འདི་སླབ་མི་ཤེས་མེན་ན་ལགས། ག་རི་ལམ་གསརཔ་འདི་ར་ཐོབ་པ་ཅིན་གནམ་མེད་ས་མེད་ང་བཅས་ག་ར་ལུ་ཕན་ཐོགས་ནི་མས་ལགས། ག་དེ་སྦེ་ཅིན་ཏེ་ཨ་ཙི་ནཱ་ཆརཔ་ཆུང་ཀུ་རྐྱབ་སྟེ་འབད་རུང་ཆུ་རུད་འབག་འགྱོཝ་མས་ལགས། ཏེ་ལམ་འདི་ལགས། གནམ་མེད་ས་མེད་ལེགས་ཤོམ་ཅིག་འོང་ནི་མས་ལགས། ཡ་ད་ལས་ལམ་བྱིན་འབད་བ་ཅིན། ཏེ་ལམ་རྩི་ནག་བཏང་མི་ཁག་འབགཔ་དེ་གིས་སླབ་མི་ནང་ཁོང་གི་ཁ་ཐུག་ལས་ལཱ་ཚུ་ད་རེས་ཀྱི་ཟླཝ་ཕྱེད་དེ་ཅིག་ཁར་མཇུག་བསྡུ་ཚུགསཔ་སྦེ་འབད་ནི་གི་རྩིས་རྐྱབ་དོ་ཟེར་ཨིན་མས། ད་རུང་ཁག་འབགཔ་དེ་གིས་སླབ་མི་ནང་ད་རེས་ལམ་རྩི་ནག་བཏང་དགོཔ་ཟེར་རུང་ཀི་ལོ་མི་ཊར་ཕྱེད་ལྷགཔ་ཅིག་དང་གློག་མེ་བཙུགས་ནི་གི་ལཱ་ཚུ་ལས་བརྒལ་མེད་ཟེར་བཤད་ཅི། ཨིན་རུང་གནམ་མ་བཟང་ནི་དེ་གིས་ལཱ་འབད་ནི་ལུ་ཐོ་ཕོགཔ་མས་ཟེར་ཨིན་མས། ཏེ་ལས་འགུལ་འདི་དངུལ་ཀྲམ་ས་ཡ་34ལྷགཔ་ཅིག་ཟད་འགྲོ་བཏང་སྟེ་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། དུས་ཅི་ལས་འབྲུག་གི་འབྲིང་རིམ་སློབ་གྲྭ་གོང་མའི་རྒྱལ་ཡོངས་རྐང་རྩེད་འགྲན་བསྡུར་འདི་བུ་ཚུ་གིས་མ་དོ་བར་བུམོ་ཚུ་གི་དོན་ལས་ཡང་འགོ་འདྲེན་འཐབ་ནི་ཨིན་མས། ཏེ་སྤྱི་ལོ་2022ལུ་འགོ་བཙུགས་མི་འབྲུག་གི་འབྲིང་རིམ་སློབ་གྲྭ་གོང་མའི་རྒྱལ་ཡོངས་རྐང་རྩེད་འགྲན་བསྡུར་འདི་ལོ་གཉིས་ཀྱི་རིང་ལུ་སློབ་ཕྲུག་བུ་ཚུ་གི་དོན་ལུ་རྐྱངམ་ཅིག་འགོ་འདྲེན་འཐབ་ནུག། ཨིན་རུང་རྐང་རྩེད་འགྲན་བསྡུར་ནང་བུམོ་ཚུ་ཡང་གྲལ་ཁར་གཏོགས་བཅུག་མི་འདི་གིས་ཕོ་མོ་འདྲ་མཉམ་གྱི་ལྟ་བ་ཡར་དྲག་བཏང་ནི་དང་རྩེད་རིགས་ནང་བུམོ་མང་སུ་སྦེ་གྲལ་ཁར་གཏོགས་བཅུག་ནི་ལུ་བློ་སྟོབས་བསྐྱེད་ཚུགས་པའི་རེ་བ་ཡོདཔ་ཨིན་མས། དུས་ཅི་གི་འབྲུག་གི་འབྲིང་རིམ་སློབ་གྲྭ་གོང་མའི་རྒྱལ་ཡོངས་རྐང་རྩེད་འགྲན་བསྡུར་འདི་ཧེ་མའི་ཟླཝ་གི་སྤྱི་ཚེས་18ལས་རྫོང་ཁག་ཚུ་ནང་ལས་ཕར་རྩེད་འགྲན་འབད་ནི་འགོ་བཙུགས་ནུག། འགྲན་བསྡུར་འདི་ནང་སློབ་གྲྭ་79གིས་ཐོ་བཀོད་འབད་ཡོདཔ་ཨིན་མས། དེ་འབདཝ་ལས་ད་རེས་རྫོང་ཁག་གི་གནས་ཚད་ནང་ལས་རྒྱལ་ཁ་ཐོབ་མི་ཚུ་ལུང་ཕྱོགས་ཀྱི་འགྲན་བསྡུར་ནང་གྲལ་ཁར་གཏོགས་ཏེ་ད་རུང་ལུང་ཕྱོགས་ནང་ལས་རྒྱལ་ཁ་ཐོབ་མི་སྡེ་ཚན་བརྒྱད་ཀྱིས་མཐའ་མཇུག་ཁར་རྒྱལ་ཡོངས་གནས་ཚད་ཀྱི་འགྲན་བསྡུར་ནང་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ཡང་འབྲུག་རྐང་རྩེད་ཚོགས་པ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་རུབ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་འབྲུག་གི་འབྲིང་རིམ་སློབ་གྲྭ་གོང་མའི་རྒྱལ་ཡོངས་རྐང་རྩེད་འགྲན་བསྡུར་འདི་ཡོངས་གྲགས་འགྱོ་དོ་ཡོད་མི་དང་བསྟུན་བུམོ་ཚུ་གི་ཁ་ཐུག་ལས་སྤྲོ་བ་དང་དང་འདོད་བསྐྱེད་མི་ལེ་ཤ་ཐོན་ཏེ་ཁོང་གི་དོན་ལུ་ཡང་འགོ་འདྲེན་འཐབ་དགོ་པའི་སླབ་མི་དེ་གིས་བུམོ་ཚུ་གི་འགྲན་བསྡུར་ཡང་འགོ་བཙུགསཔ་ཨིན་མས། ཏེ་འབྲུག་རྐང་རྩེད་ཚོགས་པའི་བརྡ་བརྒྱུད་དང་ཚོང་འབྲེལ་མདོ་ཆེན་ཕུན་ཚོགས་དབང་འདུས་ཀྱིས་སླབ་མི་ནང་སློབ་ཕྲུག་བུམོ་ཚུ་གིས་ཁོང་གི་དོན་ལུ་ཡང་འགོ་འདྲེན་འཐབ་དགོ་པའི་སླབ་མི་དང་འཁྲིལ་ཏེ་ཁོང་གི་ཁ་ཐུག་ལས་འབད་རུང་ཕོ་མོ་འདྲ་མཉམ་སྦེ་འགོ་འདྲེན་འཐབ་དགོཔ་ཁག་ཆེཝ་སྦེ་ཚོར་ཡི་ཟེར་བཤད་ཅི། ད་རེས་ཁོ་གིས་སླབ་མི་ནང་སློབ་གྲྭ་དང་སློབ་གྲྭའི་དབུ་འཛིན་དེ་བཟུམ་སྦེ་ལས་རིམ་ནང་གྲལ་ཁར་གཏོགས་མི་ཤེས་རིག་ལྷན་ཁག་ཡང་བུམོ་ཚུ་གི་འགྲན་བསྡུར་དེ་ལུ་དགའ་ཚོར་བསྐྱེད་དེ་འདུག་ཟེར་ཨིན་མས། དེ་བཟུམ་སྦེ་འབྲུག་རྐང་རྩེད་ཚོགས་པ་གིས་འབད་རུང་འགྲན་བསྡུར་དེ་གིས་སྦེ་རྒྱལ་ཡོངས་ཀྱི་རྐང་རྩེདཔ་ལེགས་ཤོམ་ཚུ་གདམ་ཁ་རྐྱབ་ཚུགས་པས་ཟེར་ཨིན་མས། ཏེ་བུམོ་ཚུ་གིས་ཁོང་གི་དོན་ལུ་ཡང་འགྲན་བསྡུར་འགོ་བཙུགས་ནི་དེ་གིས་སེམས་དགའ་ཡི་ཟེར་བཤད་ཅི། གོ་སྐབས་དེ་བཟུམ་འདི་མ་འོངས་པའི་འགོ་ཁྲིདཔ་གི་དོན་ལུ་མི་ཚེ་སྐྱོང་ཐབས་ཀྱི་དོན་ལུ་གོ་སྐབས་བཟང་པོ་ཅིག་ཨིན་མས་ཟེར་ཞུ་ནི། ཆོས་ཡོན་ཏན་འདི་ལས་བརྟེན་ཏེ་རྐྱངམ་ཅིག་མི་ཚེ་སྐྱོང་ཚུགས་པ་འདི་ལཱ་ཁག་འདུག་ལགས། ད་རེས་ནངས་པ་གི་འདི་ལུ་ལྷོདཔ་ད་དེ་འབད་ནི་འདི་གིས་རང་ལུ་རིག་རྩལ་ཅིག་ཡོད་པ་ཅིན་འདི་གོ་སྐབས་འདི་བཟུམ་ཐོབ་པ་ཅིན་ཨ་ནི་རང་གི་རྒྱུད་ལུ་མི་ཚེ་འདི་འདི་ལས་སྐྱོང་ཚུགས་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི། ད་རེས་བཟུམ་གྱི་འགྲན་བསྡུར་འདི་ང་བཅས་བུམོ་ཚུ་གནམ་མེད་ས་མེད་གོ་སྐབས་བཟང་པོ་ཅིག་ཨིན་པས། ཏེ་ལོ་གཅིག་ནང་ཚར་གཅིག་མེན་པར་ལེ་ཤ་འགོ་འདྲེན་འཐབ་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་ཨིན་པས། ཏེ་རྫོང་ཁག་དང་ལུང་ཕྱོགས་ཀྱི་གནས་ཚད་འགྲན་བསྡུར་འདི་མཇུག་བསྡུ་བའི་ཤུལ་རྒྱལ་ཡོངས་ཀྱི་གནས་ཚད་ཀྱི་འགྲན་བསྡུར་འདི་དུས་ཅི་སེར་ཁ་འགོ་འདྲེན་འཐབ་སྟེ་རྒྱལ་ཁ་ཐོབ་མི་སློབ་གྲྭའི་སྡེ་ཚན་ཚུ་ལུ་རྒྱལ་རྟགས་དང་གཅིག་ཁར་དངུལ་རྐྱང་གི་གསོལ་རས་ཚུ་བྱིན་ནི་ཨིན་མས། དངུལ་རྐྱང་གི་གསོལ་རས་འདི་ཡང་བུམོ་དང་བུཚ་གི་སྡེ་ཚན་གཉིས་ཆ་ར་ལུ་འདྲན་འདྲ་བྱིན་ནི་ཟེར་བཤད་ཅི། ཏེ་འབྲུག་རྐང་རྩེད་ཚོགས་པ་གིས་སྐྱེས་ལོ་13དང་16མན་ཆད་འབད་མི་སློབ་ཕྲུག་ཚུ་གི་དོན་ལུ་ཡང་དེ་བཟུམ་གྱི་འགྲན་བསྡུར་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་གྲྭ་ཚང་ལྷན་ཚོགས་ཀྱིས་འབྲུག་རྒྱལ་ཡོངས་ཀྱི་གྲྭ་ཚང་ཆོས་སྡེའི་དགེ་སློང་དང་ཨ་ནེམ་མི་གཙུག་སྡེ་ཚུ་ནང་འཐུང་ཆུ་དང་གཙང་སྦྲ་འཕྲོད་བསྟེན་གྱི་གནས་ཚད་ཟེར་མི་ཀི་དེབ་ཅིག་སྒོ་འབྱེད་འབད་ནུག། ག་དེམ་ཅིག་སྦེ་སྤར་ཆུ་འདི་བྲེགས་ཏེ་ཆུ་རུད་ཐོན་པ་ཅིན་སྤ་རོ་གི་ས་གནས་ཁག་14ལུ་ཉེན་ཁ་ཡོདཔ་སྦེ་ངོས་འཛིན་འབད་ནུག། དུས་ཅི་ལས་འབྲུག་གི་འབྲིང་རིམ་སློབ་གྲྭ་གོང་མའི་རྒྱལ་ཡོངས་རྐང་རྩེད་འགྲན་བསྡུར་འདི་བུ་ཚ་ཚུ་གིས་མ་དོ་བར་བུམོ་ཚུ་གི་དོན་ལས་ཡང་འགོ་འདྲེན་འཐབ་ནི་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་དང་ཤར་ལྷོ་གི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་28གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསརཔ་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི། དུར་སར་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་29གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་མངོན་སྤྱོད་དྲག་ལས་ཀྱི་བཟློག་རིམ་འབད་ནི་དང་མགོན་པོའི་གཏོར་ཚོགས་ཕུལ་ནི། ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི། ཁྱིམ་གསརཔ་ནང་འཛུལ་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། བང་མཛོད་བཙུགས་ནི། གོང་མའི་ཞབས་སར་བཅར་ནི། ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་རྒྱུ་ནོར་དང་ས་གཞི་ཕྱིར་ཚོང་འཐབ་ནི་དང་སོན་ཤིང་གི་མོ་རྩིས་བཏབ་ནི། དེ་ལས་ཤུན་པའི་གི་ལས་སྣ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུའི་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འཐེན་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལམ་འགྲུལ་འབད་མི་ཚུ་གི་ཉེན་སྲུང་གི་དོན་ལུ་སྣུམ་འཁོར་བཏང་མི་ཚུ་གིས་ལམ་ལུགས་དང་སྒྲིག་གཞི་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གསར་སྤང་དང་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འཐེན་སྡེ་ཚན་དེ་བཟུམ་སྦེ་ཐིམ་ཕུག་ལས་སྡེ་ཚན་ཚུ་གིས་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་བདུན་ཕྲག་གཉིས་ཀྱི་རིང་ཉེན་སྲུང་གི་གོ་བརྡ་སྤེལ་ནི་དང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དང་སྒྲིག་གཞི་ལུ་མ་གནས་མི་ཚུ་ལུ་ཉེས་ཆད་བཀལ་ནི་ཟེར་མས། དེ་འབདཝ་ལས་ག་ར་གིས་མཉམ་འབྲེལ་འབད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་དོན་ལུ་མཐུན་རྐྱེན་ཞབས་ཏོག་གི་འཐུས་དང་གཞན་ཕྱགས་སྙིགས་ཀྱི་འཐུས་བསྡུ་ལེན་ཚུ་སྤྱི་ཟླ་དྲུག་པའི་སྤྱི་ཚེས་3ལས་30ཚུན་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་སའི་ཇོ་བདག་ཚུ་གིས་དུས་ཚོད་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་དང་ཡང་ཅིན་ཁྲོམ་སྡེ་ཡིག་ཚང་ནང་ལུ་བྱོན་ཐོག་ལས་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་མཐུན་རྐྱེན་གྱི་འཐུས་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཏབ་པ་ཅིན་ལོ་རེ་ནང་ཉེས་ཆད་བརྒྱ་ཆ་24རེ་ཕོག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phintrum.bt དང་ཡང་ཅིན་ཕུན་ཚོགས་གླིང་ཁྲོམ་སྡེ་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འཐུས་ཚུ་ཡོངས་འབྲེལ་གྱི་ཐོག་ལས་སྟབས་ནི་ནང་སྟབས་མ་བདེཝ་རེ་ཐོན་པ་ཅིན་17871894དང་77222814ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་1ལས་འགོ་བཙུགས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་དངུལ་སེལ་དོན་ལམ་ལུགས་གཞི་བཙུགས་འབད་ནི་ཟེར་ཨིན་མས། དེ་ཡང་ཨེན་ཊི་མ་ནི་ལོན་ཌ་རིང་དང་ཀའུན་ཊ་རིང་ཨོཕ་ཕའི་ནན་སིང་ཨོཕ་ཊེ་རོ་རི་ཛམ་གྱི་བཅའ་ཁྲིམས་2022ཅན་མའི་དོན་ཚན་186པ་དང་འཁྲིལཝ་ད་ངོ་རྐྱང་ཚུ་རྒྱལ་ཁབ་ནང་ལས་ཕྱི་ཁ་དང་ཕྱི་རྒྱལ་ལས་ལོག་འབྲུག་ལུ་འོང་པ་ཅིན་ཡུ་ཨེསི་ཌི་10000ལས་ལྷག་སྟེ་འབག་ཐབས་མི་ཆེ་ཟེར་ཨིནམ་ད་ག་དེམ་ཅིག་སྦེ་དེ་ལས་ལྷག་སྟེ་འབག་དགོ་པ་ཅིན་འབྲེལ་ཡོད་སྒོ་ར་ཁའི་ཅ་དམ་ཡིག་ཚང་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ཕྱི་དངུལ་བརྗེ་སོར་གྱི་བཅའ་ཁྲིམས་2022ཅན་མའི་དོན་ཚན་7པ་དང་འཁྲིལཝ་ད་ཡུ་ཨེསི་ཌི་10000ལས་ལྷག་སྟེ་འབག་དགོཔ་རེ་ཐོན་པ་ཅིན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ལེན་དགོཔ་དང་དངུལ་ཚུ་འབྲེལ་ཡོད་ཅ་དམ་ལས་ཁུངས་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་གནད་དོན་ཐོག་ལུ་མ་གནས་པ་ཅིན་དངུལ་ཚུ་དབང་བཟུང་འབད་ནི་ཟེར་ཨིནམ་ད་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་གནང་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊྲེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་1711589*དང་7715890*17510001 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་བདུན་པའི་སྤྱི་ཚེས་7ལས་27ཚུན་དང་ལ་དྭགས་ལུ་སྤྱི་ཟླ་བདུན་པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་1760135དང་77477794དེ་ལས་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། ཤུཊ་ནེ་ཅུ་ར་ལི་ཤེམ་པུ་ལུ་ངེ་གི་སྐྱ་གིས་སླབ་མས་ཡེསི། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་སྐྱ་འཇམ་ཅུག་ཅུ་དང་ཊིན་ཏེ་སྦེ་བཞགཔ་ཨིན། པེ་ར་ཤུཊ་ནེ་ཅུ་ར་ལི་ཤེམ་པུ། ཀེ་མི་ཀཱལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེསི། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ། སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ནང་ལས་ཏེ་ཚོང་ལཱ་འབད་མི་ཏེ་ད་རིས་ཁོ་ར་གཉིས་ཡོད་ཟེར་ཞུ་ནི་ལགས། ཏེ་ཚོང་ལཱ་འབད་མི་གཅིག་འདི་ཚེ་དབང་རྡོ་རྗེ་ཨིན་མས་ཟེར་ཞུ་ནི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་བསྟན་འཛིན་རྡོ་རྗེ། ཏེ་ཁོ་ར་གཉིས་ཏེ་ད་རིས་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ཏེ་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་ཕྱག་ལཱ་མཛད་དེ་གིས་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཚོང་ལཱ་འདི་ག་ཅི་ཟེར་མི་འདི་འགོ་བཙུགས་ཡི་ག། ཏེ་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་བཏང་སྟེ་གིས་སྦེ་ད་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་སྟེ་གིས་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལགས་སོ་ལགས། ད་དང་པ་ར་ནཱ་རྒྱང་བསྒྲགས་དང་པ་ཕྱག་ལཱ་གནང་མི་གི་ག་ར་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ནཱ་འབོ་གནང་མི་འདི་ལུ་ལགས། ད་ང་བཅས་ཀྱི་ཚོང་གི་ཐད་ཁར་འབད་བ་ཅིན་ད་མང་ཤོས་ཅིག་ཏེ་ང་བཅས་ཀྱིས་སྐུ་ལུ་གཙོ་བོ་བཏོན་ཏེ་གིས་ཡོད་ཟེར་ཞུ་དོ་ལགས། ད་སྐུ་འདི་ང་བཅས་ཀྱིས་ནཱ་གནམ་ལོ་ འབད་བ་ཅིན་ནམ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ཀྱིས་གནམ་ལོ་2018ལུ་འགོ་བཙུགས། འགོ་བཙུགས་ཏེ་གི་སྦེ་ད་ལྟོ་གནམ་ལོ་2024ཚུན་ད་ལྟོ་ཨ་ནི་སྦེ་འགོ་བཙུགས་ཏེ་ཡོད་ཟེར་ཞུ་དོ་ལགས། འགོ་བཙུགས་པའི་གི་ནམ་དེ་ལུ། ཏེ་ད་ལྟོ་འགོ་བཙུགསཔ་ད་ཏེ་ང་བཅས་ཀྱིས་ལཱ་ཁག་འདི་སེམས་ལཱ་ཁག་བཏང་ཡི་ཟེར་ཞུ་དོ་ལགས། འགོ་བཙུགསཔ་ད། ད་ང་བཅས་ཀྱིས་རོགས་ཀྱིས་ང་བཅས་ཀྱིས་ཧེ་མ་ཨ་ནི་སྦེ་གྲ་སྒྲིག་ང་བཅས་ཀྱིས་ཨ་ནི་གནམ་ལོ་2018ལུ་ང་བཅས་ཀྱིས་འགོ་བཙུགས་འབདཝ་ད་ད་ཐོན་ཁུངས་འདི་གཙོ་བོ་ར་ང་བཅས་ཀྱི་མ་དངུལ་འདི་ཨིན་མས། མ་དངུལ་འདི་གིས་ཨ་ཙི་ཙི་དཀའ་ངལ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། དྲི་བ་འཕྲོ་མཐུད་དེ་ར། ཏེ་ད་རིས་ང་བཅས་ར་ད་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ལགས། ག་ཅི་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ཏེ་གི་སྦེ་འབད་ཞུ་རུང་ད་རིས་ནངས་པ་ག་ཏེ་འགྱོ་རུང་མ་པ་ཏེ་ཚོང་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་གིས་འདི་ནང་ལུ་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཏེ་འདི་ནང་ལུ་འགོ་བཙུགས་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་ཟེར་ཞུ་གེ་ལགས། དང་པ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་རྒྱང་བསྒྲགས་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱིས་ཚོང་ལཱ་འགོ་བཙུགས་ནི་འདི་ད་ལྟོ་ནཱ་ཕོ་རྒནམ་གིས་གསུངས་དོ་བཟུམ་སྦེ་ར་གནམ་ལོ་2018ལས་དེ་སྦེ་འགོ་བཙུགས་ཡི་ཟེར་ཞུ་དོ་ལགས། ད་མ་པ་ཨ་ནི་བཟུམ་སྦེ་ཚོང་ལཱ་འགོ་བཙུགས་མི་དང་དེ་ལས་ཚོང་འདི་ག་ཅི་ཨིན་ཏེ་འབད་རུང་ད་འགོ་བཙུགསཔ་ད་འདི་ཨ་ཙི་ཙི་ལཱ་ཁག་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་ལཱ་ཁག་ཨིན་མས་མནོ་སྟེ་རྒྱབ་ཁར་མ་བཅུག་པར་ཞིནམ་ན་ཏེ་ང་བཅས་ར་གདོང་ཁར་ཡོད་མི་འདི་དང་ཨ་ནི་འདི་བལྟ་སྦེ་ལཱ་ཅིག་འབད་འགྱོ་འབད་བ་ཅིན་ཏེ་ཧ་ལམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ལྟོ་གི་ཨ་ནི་རིང་ལུ་འབད་བ་ཅིན། ད་འགོ་བཙུགསཔ་ད་ལུ་ད་མ་དངུལ་གྱི་ཐད་ལུ་འབད་རུང་ད་ང་བཅས་ར་གི་ངོ་མ་ཏེ་ང་བཅས་ར་མ་དངུལ་གཞི་བཙུགས་འབད་དགོཔ་འདི་ད་ང་བཅས་ར་གི་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་རྒྱུན་འཛུགས་ཀྱི་ནང་ལུ་ཕྱག་ལཱ་མཛད་དོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་གཞི་བཙུགས་ཅིག་ག་དེ་སྦེ་མཛད་ནི་ཨིན་ག། ཡང་ཅིན་མ་དངུལ་གནམ་མེད་ས་མེད་ཅིག་མེད་དེ་འབད་ཟེར་རུང་ད་ཚོང་ལཱ་འདི་ནཱ་བུ་གི་ཁ་ཐུག་ལས་ཏེ་མ་དངུལ་ད་ཨ་ཙི་ཅིག་དེ་སྦེ་གཞི་བཙུགས་འབད་དེ་གིས་འགོ་བཙུགས་བཙུགསཔ་ཨིན་ན་དེ་ཚུ་ག་དེ་སྦེ་བྱུང་ཡི། གནས་སྟངས་ཅིག་གསུང་གནང་མས་ལགས། འགོ་བཙུགས་པའི་གི་ནམ་དུས་ལུ་གནས་སྟངས་ག་དེ་སྦེ་འགོ་བཙུགས་ཡི་ག། ལགས་སོ་ལགས། ལགས་སོ། མ་པ་ཨིན་ལགས། སྤྱིར་བཏང་གི་ང་བཅས་ཀྱི་ཚོང་བཏང་ཐངས་ཚོང་འགོ་བཙུགས་ཐངས་ཀྱི་ཨ་ནི་ལས་རིམ་ཅིག་ཨ་ནི་སྦེ་འབདཝ་ད་ལུ་མ་པ་མི་འདི་ཚུ་གིས་ག་གིས་ཨིན་ཏེ་འབད་རུང་ལགས། ད་རང་གི་སྦོམ་སྦོམ་སྦེ་མེདཔ་འགྱོ་འབད་བ་ཅིན་ཚོང་ལཱ་འགོ་བཙུགས་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་གཉིས་ཀྱིས་བཟུམ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ལགས། དང་པ་ར་སྐུ་གིས་སྦེ་དེ་སྦེ་འགོ་མ་བཙུགས་ཟེར་ཞུ་ནི་ལགས། ད་ང་བཅས་དང་པ་ང་བཅས་ཀྱིས་ང་ད་ནཱ་ལས་མར་ཞུ་དགོ་པས་སྨོ་ཤིག་ལགས། ང་བཅས་ཨ་ནི་དང་པ་འདི་ང་གིས་ནུམོ་ཅིག་ལགས། ལགས། 22000 བསྐྱིས་སྦེ་ནུམོ་ལས་བསྐྱིས་ཏེ་གིས་སྦེ་ང་བཅས་ཚོང་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཚོང་ལཱ་22000འགོ་བཙུགསཔ་ད་ལུ་ལགས། ད་10000འདི་ག་ནི་ཡང་མེད་པར་ཡར་སོ་ཡི་ཟེར་ཞུ་ནི་ལགས། ལགས། ང་བཅས་ཀྱིས་ལགས། 10000འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ནཱ་མར་རྒྱ་གར་ལས་ཡར་ད་འོང་མི་གི་ཨ་ནི་མར་ལྕང་གླིང་ཐང་ལུ་ཊེཌ་ཤོ་ཟེར་མི་ཅིག་འདུག་པ་ལགས། ལགས། ཨ་ནཱ་ལུ་ང་ཚོང་ལཱ་དང་པ་ང་བཅས་འགོ་བཙུགསཔ་ད་ལུ་ཨ་ནཱ་ལུ་འགྱོ་བལྟཝ་ད་ལུ་ད་ང་བཅས་ཡང་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྟེ་ཨ་ནཱ་འགྱོ་བལྟཝ་ད་ལུ་ད་ང་བཅས་གཟུགས་ཀྱི་ཟེར་སྨོ་ཤིག་ལགས། ལགས། དེ་ལས་སྤྱན་ཨ་ནི་འདི་ཚུ་མཐོང་ཡི་ལགས། ཏེ་ག་ཅི་ཨིན་ན་ར་མ་ཤེས་ལགས། ད་ང་བཅས་གཉིས་ཀྱིས་འཆར་གཞི་འདི་ག་ཅི་བཏང་ཡི་ཟེར་བ་ཅིན་ད་ཨ་ནི་བེག་ནང་ལུ་བཙུགས་ཏེ་གིས་སྦེ་ཡར་མར་ཏེ་བཙོང་དགོ་པས་མནོ་སྟེ་གིས་10000འདི་ཨ་ནཱ་ལུ་མེདཔ་བཏང་ད་ཡི་ལགས། ལགས། ད་མ་ཝའི་ཨ་ནི་10000འདི་གིས་ད་ཡར་ལོང་མི་ཚུགས་ནི་བཟུམ་ཅིག་འདུག་སྨ་རེ། ད་ག་དེ་སྦེ་བཙོང་ན་ཟེར་ཏེ་སྤོབས་པ་ཡང་མ་ལྷོད་ལགས། ཏེ་མནོ་བསམ་ཅིག་མ་འདྲཝ་ཅིག་བཏང་སྦེ་ད་ལོག་10000འདི་ལས་12000ང་བཅས་ཀྱི་ལགཔ་ཁར་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཀོ་བཞག་སྦེ་ཨའོ་ད་ག་ར་འདི་ཉོ་ནི་མི་འོང་མས་ཟེར་མནོ་སྟེ་གིས་ཁྱིམ་ནང་འོངམ་ད་ལུ་ཕྱི་རུ་གཉིད་ཡང་ལོང་མ་ཚུགས་ཟེར་ཞུ་ནི་ལགས། ད་རོགས་ལས་སྐྱིད་པ་ཏེ་རང་ལོག་སྐྱེལ་མ་བྱིན་དགོ་པས། ཏེ་ཨ་ནི་ཏི་རུ་འདི་ག་ནི་ཡང་མེདཔ་སྦེ་འགྱོ་ནི་མས་ཟེར་མནོ་སྟེ་གིས་ཏེ་དེ་ཚེ་གི་ནངས་པ་བཟུམ་ཅིག་ར་ཏེ་མར་ཨིན་ཌི་ཡ་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་གཉིས་ད་མར་ཨིན་ཌི་ཡ་ལུ་འགྱོ་རྒྱལ་ཁང་ལུ་འགྱོ་ཞིནམ་ད་ང་བཅས་འབྲུག་ལུ་ཡང་སྡོད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ཙི་ཙི་ཨ་ནི་སྦེ་འབད་ནི་མར་རྒྱལ་ཁང་ལུ་ར་སྡོད་ཡི་ལགས། ཁེ་ཟེར་ཨིན་ན། ཨ་ཙི་གོང་ཨ་ཙི་ཁེ་སྦེ་པ་ལགས། མར་ལུ་ཕྲང་སྟེ་ར་ཞུ་ནི། ཏེ་ཨ་ནི་ཁེབ་ད་ལུ་མར་སྡོད་དེ་ཆུ་ཚོད་9དེ་ཅིག་ཁར་ལུ་ད་མནོ་བསམ་འདྲ་མིན་སྣ་ཚོགས་བཏང་མས་ལགས། ཝའི་ད་ཨ་ནི་བཟུམ་འབདཝ་ད་ལུ་མི་བཏུབ་པས་ཟེར་མནོ་སྟེ་ད་ཡར་ལོང་སྦེ་ཚར་གཅིག་ཚོང་ཁང་ཅིག་བཤལ་དགོ་པས་ཟེར་མནོ་སྟེ་གིས་སྦེ་བཤལ་སྦེ་འགྱོ་ཡི་ལགས། ཚོང་ཁང་ཅིག་བཤལ་སྦེ་འགྱོ་བའི་གི་ནམ་དུས་ནང་ལུ་ང་བཅས་ཀྱི་རི་མོ་ཟེར་ཞུ་མི་སྨོ་ཤིག་ལགས། ཨ་ནི་རི་མོ་ཅིག་མཐོང་ཡི་ལགས། ཝའི་ད་ཨ་ནི་རི་མོ་ཅིག་མ་འདྲཝ་ཅིག་འདུག་མས་ཟེར་མནོ་སྟེ་ང་ཚོང་ཁང་ནང་ལུ་དེ་འཕྲོ་ལས་དྲོ་པ་ཧ་སག་ར་ཨིན་ལགས། ད་མར་རྒྱ་གར་འདི་ཚུ་ག་ཅི་ཅིག་མི་སླབ་ག་ཟེར་ཡང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་བོ་ནི་ཁ་རབ་ཟེར་སླབ་མི་སྨོ་ཤིག་ལགས། ལགས་ལགས། ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཝའི་ད་མར་ཨ་ནི་བཟུམ་ཅིག་སླབ་འོང་ཟེར་མནོ་སྟེ་ཚར་གཅིག་དྲིས་ད་ཡི་ལགས། ཝའི་ད་ཁྱོད་ཨ་ནི་གོང་འདི་ག་དེམ་ཅིག་སྨོ་ཟེར་རྒྱ་གར་ལུ་དྲིས་ད་ལུ་ང་གིས་འབག་ཚུགས་མི་ཅ་ལ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྨོ་ཟེརཝ་ད་ཏེ་ཨ་ནེམ་ཅིག་ཁོ་གི་གོང་འདི་1800ཨིན་ན་2000ཨིན་ན་ཅིག་སླབ་དེས་ལགས། ལགས། ཝའི་ཏེ་ངེའི་10000གིས་ད་ ཐོབ་ནི་མས་ཟེར་མནོ་སྟེ་གི་སྦེ་དེ་ལས་ཨ་ནི་རི་མོ་གཉིས་འདི་ཨ་ནཱ་ལས་འབག་སྦེ་ནཱ་ད་ལོག་འོང་ད་ཡི་ཟེར་ཞུ་ནི་ལགས། འབྲུག་ལུ། ལགས། ད་འོང་སྦེ་ད་ཨ་ནི་འོང་སྦེ་ཏེ་ང་བཅས་ནཱ་འོངམ་ད་ལུ་ད་བཙོང་ས་གི་ས་གོ་ཅིག་དགོ་པས་པ་ལགས། ད་བཙོང་ས་གི་ས་གོ་ཅིག་མེད་པས། ད་མར་ཆུ་ཕར་ཁ་ཟམ་ཅིག་སྨོ་ལགས། མར་ལགས། གསར་བརྗེ་བ་ཛར་ཆུ་ཕར་གི་ཟམ་གྱི་ཨ་ནི་ཟམ་ཐོག་ཁ་ལུ་བཙོང་སྟེ་ཡི་ལགས། ལགས། ད་ཨ་ནཱ་ལུ་འགྱོ་སྦེ་ད་ཞྭམོ་ཅིག་བཙུགས་སྦེ་ད་ང་བཅས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ངོ་ཡང་ཚཝ་མས་ལགས། ཏེ་ཨིན་དེ་འབད་རུང་ད་ཞྭམོ་ཅིག་བཙུགས་སྦེ་ད་བཙོང་སྡོདཔ་ད་ལུ་ཕར་ཆུ་ཕར་ཁ་གི་ང་བཅས་རོགས་སྒྲིག་གཞི་ཅིག་འདུག་པ་ལགས། ཨ་ནཱ་ཟམ་ཐོག་ཁ་ལུ་བཙོང་ཐངས་མ་ཆོག་པའི་གི་སྒྲིག་གཞི་ཅིག་འདུག་པ་ལགས། ད་ཨ་ནཱ་ལུ་མར་ལས་ཚོགས་པ་འདི་ཚུ་བྱོན་སྦེ་ཝ་ད་ཁྱོད་ཨ་ནི་བཙོང་ཐངས་མི་ཆོག་སྨ་རེ་ཟེར། ཚོད་ལྟ་ཡང་ནོ་ནེམ་ཅིག་ར་ལགས་ལགས། ཐོབ་ཅི་ལགས། ཏེ་ལགས་སོ་ལགས་སོ། ཏེ་ག་ཏེ་བཙོང་དགོཔ་སྨོ་ཟེར་ཞུཝ་ད་ལུ་ཏེ་ཁྱོད་ཕར་ཁ་ཆུ་ཕར་ཁ་ད་ལུ་ས་གོ་ཅིག་ཡོད་ག་ཟེར་གསུངས་ཏེ་ལགས། ཡ་ད་ཆུ་ཕར་ཁ་ང་ལུ་ས་གོ་ཅིག་ཡང་མེད་ཟེར། ང་བཅས་གཉིས་ལུ་ས་གོ་ཅིག་ཡང་མེད་ཟེར་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཨ་ཕར་ས་གོ་སྟོངམ་ཅིག་འདུག་ཟེར་རོགས་ཚོགས་པ་གིས་བཀའ་ཅིག་གནང་སྦེ་དེ་ལས་ང་བཅས་ཆུ་ཕར་ཁ་འགྱོ་སྦེ་ཨ་ནི་རིམ་གཉིས་འདི་ལགས། མར་ཆུ་ཕར་ཁ་ལུ་འགྱོ་སྦེ་ད་འགྱོཝ་ད་ལུ་ཉིནམ་གཅིག་ཁར་ལུ་ར་ཨ་ནི་རིམ་གཉིས་འདི་བཙོང་ཚུགས་ཅི་ཟེར་ཞུ་ནི་ལགས། ལགས། ཨ་ནི་བཙོང་ཚུགསཔ་ད་ལུ་ཏི་རུ་སྟོང་ཕྲག་ ཁེབ་ས་ག་དེམ་ཅིག་བཟོ་ཚུགས་ཅི་ལགས། ཨ་ནི་གིས་ལགས། སྟོང་ཕྲག་གསུམ་བཞི་དེ་གསུམ་དེ་ཅིག་ལྷགཔ་ཅིག་བཟོ་ཚུགས་ཅི་ལགས། དེ་ལས་ཨ་ནི་གིས་བསྡོམས་སྦེ་ཏེ་དེ་ཚེ་ནངས་པ་ལས་ར་ལོག་མར་ཨིན་ཌི་ཡ་ལུ་འགྱོ་ཡི་ལགས། དེ་ལས་ནཱ་ལུ་ཁེབ་ས་ཅིག་འདུག་མནོ་སྟེ་གི་སྦེ་ལོག་སྟེ་ད་འཕྲོ་མཐུད་དེ་སྦེ་དགོ་པས་ཟེར་མནོ་སྟེ་གི་འདུག་མནོ་སྟེ་གི་སྦེ་ད་མར་ཨིན་ཌི་ཡ་ལུ་འགྱོ་ཡི་ལགས། ཨིན་ཌི་ཡ་འགྱོ་སྦེ་ད་ཧེ་མ་རི་མོ་གཉིས་བཏོན་འབག་སྦེ་ཏེ་སིལ་སྙན་དང་བེ་རི་བཏོན་འབག་འབག་ཡི་ལགས། ད་ཤུལ་མ་འདི་བཞི་བཏོན་འབག་ཡི་ལགས་རི་མོ། སིལ་སྙན་གཉིས་དང་བེ་རི་གཉིས། ཨ་ནི་བཏོན་འབག་སྦེ་ཏེ་ང་བཅས་ཚོང་ལཱ་འདི་ཨ་ནཱ་ལས་ཡར་ད་འགོ་བཙུགས་ཡི་ཟེར་ཞུ་ནི་ལགས། ལགས་སོ། ད་ཨ་ནི་སྦེ་བཙུགས་པའི་གི་ནམ་དུས་ནང་ལུ་ར་ཏེ་ཝའི་ཏེ་ད་ང་བཅས་ཀྱིས་ཅིག་མནོ་བསམ་ཅིག་བཏང་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏི་རུ་འདི་ཚུ་ག་ར་རོགས་ཕྱི་གི་རྒྱལ་ཁབ་ལུ་འགྱོཝ་མས་ཟེར་མནོ་སྟེ་དེ་ཡང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་དེ་ལས་ཡར་ད་འགོ་བཙུགས་ཏེ་གི་སྦེ་ཏེ་ང་བཅས་གཉིས་ལོ་གཅིག་ལྷགཔ་ཞིནམ་ལས་ཡ་ཏེ་ང་བཅས་ཅ་ལ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་འབྲུག་གི་ཏི་རུ་འདི་ག་ར་མར་ཕྱི་རྒྱལ་ཁབ་ནང་འགྱོ་ནི་མས། ད་དེ་ང་བཅས་མནོ་བསམ་ཅིག་བཏང་དགོ་པས་སླབ་སྦེ་ཏེ་ང་བཅས་གཉིས་ཨ་ནི་སྦེ་སྦེ་དེ་ལས་ཏེ་ཡ་ཨ་ནི་ལས་ཡར་ད་འགོ་བཙུགས་ཏེ་གི་སྦེ་སྐུ་བཟོ་ནི་གི་འགོ་འདི་ཨ་ནི་ལས་ཡར་ད་བཙུགས་ཡི་ཟེར་ཞུ་ནི་ལགས། ད་ལྟོ་ནཱ་གིས་གནམ་མེད་ས་མེད་ཏེ་ནཱ་གི་ཁ་ཐུག་ལས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་ག་དེ་སྦེ་དཀའཝ་སྤྱད་ཅི་ག་འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་འབདཝ་ད་ལུ་ད་ལོག་སྟེ་ར་ནཱ་སློབ་དཔོན་ཚེ་དབང་ལུ་ཞུ་དགོ་པས། ཚོང་འདི་ཏེ་ཁྱོད་ར་གཉིས་གཅིག་ཁར་སྦེ་འགོ་བཙུགས་ནུག། ཏེ་ད་ལྟོ་ནཱ་ཏེ་སློབ་དཔོན་བསྟན་འཛིན་གྱིས་གསུངས་མི་མས་ལགས། འགོ་དང་པ་ཅ་ཆས་འདི་མར་ལས་ཏེ་ང་བཅས་ར་ས་མཚམས་ཀྱི་ཚོང་ཁྲོམ་ད་ཇའི་སྒང་ནང་ལས་འབག་འོང་། ད་རེས་ནཱ་བཙོང་ས་གི་ས་གོ་ཅིག་ཡང་མ་ཐོབ་པའི་སྒང་ལས་དཀའ་ངལ་ག་དེ་སྦེ་བྱུང་ཡི་ག་འདི་ཚུ་ཏེ་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ལགས། ད་ཚོང་ལཱ་གཞི་ཆགས་ཚར་བའི་སྒང་ལས་འདི་ཁྱད་མིན་འདུག་པ་ལགས། འགོ་བཙུགས་པའི་གི་སྒང་དུ་ག་དེམ་ཅིག་དཀའཝ་སྤྱད་དོ་ག། ད་གཞུང་གི་ཁ་ཐུག་ལས་འབད་རུང་ནཱ་གིས་འབད་བ་ཅིན་མཛད་དགོཔ་ཅིག་ཆ་རོགས་མཛད་དགོཔ་ཅིག་ཚོང་ལཱ་འགོ་བཙུགས་མི་འདི་ཚུ་ལུ་ག་ཅི་བཟུམ་ཅིག་འབད་དགོཔ་འདུག་ག། ད་རེས་ནཱ་གིས་སླབ་མི་འདི་ནང་ལུ་ཚོང་བཙོང་ས་གི་ས་ཁོངས་མ་ཐོབ། ཅིག་ནཱ་སྡོད་པ་ཅིན་ཕར་སོང་ཟེར། ཕར་སྡོད་པ་ཅིན་ཏེ་མར་སོང་ཟེར། དེ་སྦེ་སླབ་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དོ་ག། ཨ་ནི་བཟུམ་མའི་གི་གནས་སྟངས་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་འདུག་ག། ཨ་ནི་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རེས་ནཱ་གོ་སྐབས་བཟངམ་ཟེར་ད་རེས་ཨིན་མས་ཟེར་དེ་སྦེ་མནོ་བསམ་ཡང་བཏང་འོང་ཡི་ཟེར་ཞུ་དོ་ལགས། ད་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་ཨིན་ལགས། ད་རང་གིས་ག་ཅི་ཐད་ཁར་འབད་རུང་ར་ཡང་ཅིན་ང་བཅས་ཀྱི་ཚོང་ཟོག་བཙོང་ས་གི་ས་གོ་ཅིག་བརྟན་ཏོག་ཏོ་ཅིག་དགོ་ར་དགོ་པས་ལགས། ཏེ་ཨ་ནི་ཐོག་ཁ་ལས་ང་བཅས་ཀྱི་མ་དངུལ་ཅིག་དགོ་ར་དགོ་པས་ལགས། ཏེ་ཨ་ནི་གཉིས་མེདཔ་འགྱོ་ཅིག་འབད་བ་ཅིན་རང་སོ་སོ་གི་མཐུན་རྐྱེན་ཚངམ་ད་ཡང་ལཱ་ཁག་འདུག་ལགས། དེ་འབདཝ་ད་རོགས་གཞུང་གིས་ང་བཅས་ཀྱི་ཆ་རོགས་མ་གནང་ག་ཟེར་བ་ཅིན་ཨ་ནི་ཡང་མེན་ལགས། རོགས་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་ཐོབ་མི་གི་དེ་ལུ་ཏེ་ད་ལྟོ་ཐོབ་པ་ལས་ཀྱི་བརྟེན་ཏེ་གིས་སྦེ་ད་ལྟོ་ཨེམ་ཅིག་སྦེ་སྡོད་དགོ་མི་གི་ཏེ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་བཀའ་དྲིན་ལས་ང་བཅས་ཨེམ་ཅིག་སྦེ་སྡོད། དེ་འབདཝ་ད་ང་བཅས་ཀྱིས་གཙོ་ར་ང་བཅས་ཀྱིས་ད་ལྟོ་ཡང་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་བསྟན་འཛིན་བསམ་འཕེལ་ཚོང་ལཱ་སྡེ་ཚན་འདི་ང་བཅས་ད་ལྟོ་ཡར་མུ་ཏིག་ཐང་ལུ་ཨ་ནི་སྦེ་གཞི་བཅའ་སྟེ་གིས་སྦེ་ང་བཅས་ལཱ་འབད་དེ་ཡོད་ཟེར་ཞུ་དོ་ལགས། ད་ལྟོ་ལགས། ཏེ་ཨ་ནི་འབདཝ་ད་ད་ལྟོ་ཡང་ས་ཆ་གི་དཀའ་ངལ་མེད་ག་ཟེར་བ་ཅིན་མེན་ལགས། ད་ལྟོ་དཀའ་ངལ་ཡོད་ལགས། ད་ག་ཅི་གི་ཐད་ཁར་འབད་རུང་ར་ད་ཏི་རུ་གི་ཐད་ཁར་འབད་རུང་ར་ད་ལྟོ་ང་བཅས་ཀྱིས་ཡར་རྒྱས་བཏང་ནི་གི་དུས་ཚོད་ཅིག་མེད་པ་ལགས། ད་ལྟོ་ལགས། དུས་ཚོད་ཨེམ་ཅིག་ཡོདཔ་ད་ད་ཨ་ནི་གི་བཏང་ནི་གི་དོན་ལས་ཏེ་ང་བཅས་ཀྱིས་ག་ཅི་ཐོག་ཁར་འབད་རུང་ར་ང་བཅས་ཀྱིས་མ་དངུལ་ཅིག་དགོ་པས། ད་ཨ་ནི་གི་དཀའ་ངལ་ཐོན་ཏེ་གིས་ཡོད་ཞུ་དོ་ལགས། ཏེ་ད་ལྟོ་གི་ས་གོ་གི་ཐད་ཁར་འབད་རུང་ར་རོགས་ཀྱིས་ཨ་ནི་སྦེ་དྲག་ཤོས་ཅིག་གིས་ང་བཅས་ཀྱི་ཡར་ལས་ཀྱི་ས་ལིསཊ་ཨ་ནི་ཞུ་དགོ་པས་ལགས། ད་ད་རིས་མ་པ་ནཱ་གི་ཏེ་ཚོང་ལཱ་འདི་གནམ་ལོ་2018ལས་འགོ་བཙུགས་ཏེ་གིས་སྦེ་ད་རིས་འབད་བ་ཅིན་ལོ་དྲུག་དེ་ཅིག་སོང་ནུག་ལགས། ད་ཨ་ནི་འབདཝ་ད་ལུ་ད་རིས་ས་གོ་འབད་བ་ཅིན་ག་དེ་སྦེ་མཛད་དོ་ག། རོགས་ལུ་ད་འདི་ནང་ལུ་སྐྱིན་འགྲུལ་གྱི་ཐོག་ལས་སྦེ་སྨོ་ལགས། ད་མ་དངུལ་སྤྲོད་དེ་གིས་སྦེ་དེ་ཚུ་དེ་སྦེ་མཛད་དོ་ག། ཏེ་ག་དེ་སྦེ་འབད་དོ་ལགས། ད་ས་གོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཡར་གྱི་མུ་ཏིག་ཐང་ཨ་ནི་དྲག་ཤོས་ཅིག་གི་ཡོད་པ་ལགས། ད་ཨ་ནཱ་ལས་རོགས་ས་ང་བཅས་ཀྱི་ལིསཊ་ནང་ལིསཊ་ནང་ཟེར་རུང་ང་བཅས་ཀྱིས་རེནཊ་ནང་ལེན་ཏེ་གིས་སྦེ་ད་ཡར་ལོ་གསུམ་ལང་ནི་འབད་དོ་ལགས། ད་ལྟོ་ད་ལོ་གསུམ་མ་འགྱོ་ལགས། ཨིན་རུང་ར་ང་བཅས་ཀྱིས་ཨ་ཙི་ཙི་ང་བཅས་ཚ་གྱང་ཅིག་ལང་སྟེ་ར་ཡོད་ཞུ་དོ་ལགས། ད་རུང་གི་ཀོན་སི་ཊ્ރག་ཤཱན་ནམ་འོང་དོ་ག་ནམ་འགྱོ་སླབ་དོ་ག་སླབ་འོང་ག་ང་བཅས་ཀྱིས་ཞུ་ནི་མེད། ཏེ་ཨ་ནི་འབད་རུང་གི་ཏེ་འགྱོ་ཟེར་སླབ་པ་ཅིན་ང་བཅས་ཨ་ནི་སྤོ་འགྱོ་དགོཔ་འདི་ངེས་གཏན་ར་ཨིན། ཏེ་ང་བཅས་ཀྱི་ནཱ་ལས་ཏེ་ཨ་ཙི་ཙི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ས་གོ་གི་དཀའ་ངལ་འདི་གནམ་མེད་ས་མེད་ཅིག་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ད་ལཱ་འབད་མི་ཡང་ང་བཅས་ཀྱི་ཨ་ཙི་ཙི་ཧ་ལམ་35 30 དེ་ཅིག་གོ་ཆ་འདི་ང་བཅས་ནང་ཅིག་ཁར་ཡོད། དེ་འབདཝ་ད་ཨ་ནི་ཐེངས་པ་ཅིག་སྤོ་འགྱོཝ་ད་ཡང་ང་བཅས་གནམ་མེད་ས་མེད་ལཱ་ཁག་འདུག་ཟེར་ད་ལྟོ་ཚ་གྱང་ལང་སྟེ་ར་ཡོད་ཞུ་དོ། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འཕྲོ་མཐུད་དེ་ར་ནཱ་ལུ་ཞུ་དགོ་པས་ལགས། ད་འདི་ནང་ལུ་ད་ས་གོ་འདི་ད་ལྟོ་རོགས་ལས་ཏེ་སྐྱིན་འགྲུལ་གྱི་ཐོག་ལུ་སྦེ་སྨོ་ལགས། དེ་ཚུ་ཕྱག་ལཱ་དེ་སྦེ་མཛད་དོ་ཨིན་མས། ཏེ་འདི་ནང་ལུ་འདི་དང་འཁྲིལ་འཁྲིལ་བའི་གི་ད་རིས་འདི་ནང་གི་ཏེ་ད་ལྟོ་གསུངས་མི་དང་བལྟ་བ་ཅིན་འདི་ནང་ལུ་ད་ལཱ་འབད་མི་ཡང་ཏེ་མི་ངོམ་35དེ་ཅིག་ཡོད་ཟེར་སྦེ་གསུངས་མི་འབདཝ་ད་ལུ་འདི་ནང་ལུ་ཏེ་རྒྱ་ཆེཝ་སྦེ་ར་དེ་ཚུ་དེ་སྦེ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཅིག་ལས་བལྟ་བ་ཅིན་ནཱ་གི་ཁ་ཐུག་ལས་ལཱ་གཡོག་གི་གོ་སྐབས་སྦེ་གནམ་མེད་ས་མེད་བྱིན་ཚུགས་ཏེ་གི་སྦེ་འདུག་ལགས། དེ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། སྤྱོད་བརྟན་བཏུབ་པའི་གི་ཏེ་ཚོང་ལཱ་ཅིག་ཏེ་ད་རིས་དེ་སྦེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལཱ་འབད་མི་འདི་ཚུ་ཏེ་ཐད་ལུ་འབད་རུང་ཏོ་ལོབ་འདི་ཚུ་ག་དེ་སྦེ་སྤྲོད་ཚུགས་པས་ག། ཁོང་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་སྒེར་སྡེ་གི་ཏེ་ཕྱག་ལཱ་ཅིག་ད་འདི་ནང་ལུ་ལཱ་ཅིག་འབད་དོ་ཟེར་མནོ་བསམ་བཏང་སྟེ་གི་སྦེ་ཁོང་གི་ཁ་ཐུག་ལས་འབད་རུང་ལཱ་འདི་ཚུ་རྩ་འགེངས་ཏེ་གི་སྦེ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཐད་ཁར་འབད་བ་ཅིན་ང་བཅས་ཀྱི་ག་ར་སྤྱི་རུ་གི་ཐད་ཁར་སྦེ་ཏེ་ང་བཅས་གཉིས་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ཀྱིས་འགོ་བཙུགསཔ་ད་ང་བཅས་ཀྱི་བསྟན་འཛིན་བསམ་འཕེལ་གྱི་ཚོང་ལས་སྡེ་ཚན་འདི་ང་བཅས་ཀྱིས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་2018ལས་འགོ་བཙུགས་ཏེ་གི་ད་ལྟོ་རིང་ལུ་འབདཝ་ད་ལོ་ལྔ་དྲུག་དེ་ཅིག་ལང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལཱ་འབད་མི་ཡང་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ར་ང་བཅས་ཀྱི་ཧ་ལམ་35དེ་ཅིག་འདི་ང་བཅས་དང་གཅིག་ཁར་ཡོད། ཏེ་ཨ་ནི་ག་ར་གིས་ང་བཅས་ད་ལྟོ་དུས་ཚོད་ཨེམ་ཅིག་ལུ་ད་ས་གོ་གི་ཨ་ཙི་ཙི་དཀའ་ངལ་ཐོན་མ་གཏོགས་ད་ལཱ་གི་ཐད་ཁར་འབད་བ་ཅིན་འདི་ང་གནམ་མེད་ས་མེད་རྩ་འགེངས་འབད་བའི་ཙང་ཙང་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱིས་ནཱ་ལས་བརྟེན་ཏེ་གི་སྦེ་ད་ང་བཅས་ག་ར་ལུ་ང་བཅས་སྦྱིན་བདག་ཟེར་མས། ད་ང་བཅས་ལཱ་འབད་མི་ཟེར་མས་ལགས། ང་བཅས་ག་ར་ལུ་ང་བཅས་ཞུ་ཡང་ཞུ་དོ། ང་བཅས་ཀྱིས་གཙོ་ར་ང་བཅས་ཀྱི་ལཱ་འདི་ག་ཏེ་འབད་རུང་རུང་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་ཏེ་རོགས་ཀྱི་སྦྱིན་བདག་གི་ཨིན་ང་གི་ཨིན་ཟེར་མེན་པར་ཞིནམ་ལས་ག་ར་ང་བཅས་ཨ་ནི་ཚོང་ལཱ་འདི་ང་བཅས་ཀྱི་སྤྱི་རུབ་ཀྱི་ཨིན། ང་བཅས་ཀྱིས་ར་ད་ཨ་ནི་སྦེ་འཐེན་དགོ་ཟེར་རྩ་འགེངས་སྦེ་འཐེན་དགོ་ཟེརཝ་ད་རོགས་ཨ་ལུ་ཚུ་གིས་ར་ལཱ་རྩ་འགེངས་ཏེ་གི་སྦེ་ད་ལྟོ་ཚུན་ཚོད་འདི་དང་པ་ར་ང་བཅས་ཀྱི་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས་ལུ་བརྟེན་ཏེ་གི་སྦེ་ང་བཅས་ད་ལྟོ་གནམ་མེད་ས་མེད་དཀའ་ངལ་ཅིག་ཏེ་མ་བྱུང་མ་བྱུང་ཟེར་ཞུ་དོ་ལགས། ད་ཏིག་ཏིག་འཐེན་འོང་ཡི་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ར་ད་དཀའ་ངལ་འདི་མ་གཞི་མི་འབྱུང་ཟེར་མེན་པར་ཞིནམ་ལས་དཀའ་ངལ་འདི་འབྱུང་འབྱུང་ས་ར་འདུག། ཨིན་རུང་ར་རང་གི་དཀོན་མཆོག་གསུམ་གྱི་ཐུགས་རྗེ་གི་བྱིན་རླབས་ལས་ད་བཟའ་ནི་དང་འཐུང་ནི་གི་ལམ་ཅིག་ང་བཅས་ཀྱིས་ཏོ་ལོབ་འདི་ཕར་ཚུར་སྦེ་འབད་ནི་ཅིག་བཅའ་ནི་གི་ཙམ་ཅིག་འདི་ང་བཅས་ལང་སྦེ་ར་འོང་ཡི་ཟེར་ཞུ་དོ་ལགས། ད་སློབ་དཔོན་བསྟན་འཛིན་ལུ་འཕྲོ་མཐུད་དེ་ཞུ་དགོ་པས། ཏེ་ད་ཅི་ནཱ་གི་ལོ་རྒྱུས་ད་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་སྤྲོ་ཆེ་ཏོག་ཏོ་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལགས། ད་ཁྱོད་ར་མར་ཏེ་ས་མཚམས་ཀྱི་ཁྲོམ་ཇའི་སྒང་ནང་ལས་འགྱོ། ད་ང་བཅས་ར་རི་མོ་ཆ་གཉིས་འབད་མི་ཅིག་འབག་འོང་ནཱ་བཙོང་ས་གི་ས་གོ་ནང་ལྷོད་པའི་གི་སྐབས་ལུ་ད་འདི་ནང་ལུ་གཡང་ཟ་བ་ཟ་གི་ཐོག་ལས་སྦེ་འདི་ནང་ལུ་བཙོང་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་མའི་གི་ཉམས་མྱོང་འདི་ཚུ་ནཱ་ལུ་ཡོདཔ་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་ན་གཞོན་འདི་ཚུ་ཚོང་ལཱ་འགོ་བཙུགས་ནི་ཨིན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ར་འབྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་བསླབ་བྱ་ཅིག་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ཁྱོད་ར་གིས་འབད་ཡི་ག་ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ན་གཞོན་འདི་ཚུ་ལུ། བཀའ་དྲིན་ཆེ་ལགས། ཏེ་ང་ཨ་ནི་ད་ཅི་ཨ་ཙི་ཙི་ཨ་ནི་ཅིག་ཞུ་ནི་གི་ཨ་ནི་ཅིག་ལགས་སོ་ལགས། ང་མར་ཚོང་ལཱ་མར་གྱི་ཚེམ་བཟོ་ཁྲོམ་གྱི་ཕར་ཁ་ཐུག་ཨ་ནི་ཆུ་ཕར་ཁ་གི་ཨ་ནི་གནང་མི་འདི་ནཱ་རོགས་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། གཞུང་གིས་དེ་བཟུམ་ཅིག་མི་ཉམ་ཆུང་ལུ་སྐྱིད་སྡུག་སྦེ་གནང་ནུག་ལགས། ཨ་ནི་འབད་ནི་འདི་གནམ་མེད་ས་མེད་དང་པ་ར་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཅིག་འགོ་བཙུགས་ནི་ཟེར་མནོ་མི་ལེ་ཤ་འདུག་ལགས། དཔེར་ན་དཔེ་བཟུམ་ཅིག་ཞུ་བ་ཅིན་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཨ་ལོ་ཀོ་ལེཇ་རྫོགས་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཨ་ནི་བཟུམ་སྦེ་ལཱ་ཕྱག་ལེན་མཛད་ནི་གི་རེ་བ་འདི་ལེ་ཤ་འདུག་ལགས། དེ་འབདཝ་ད་ལུ་དང་པ་ཟེརཝ་ད་ལུ་ང་བཅས་བ་ཇེཊ་ཀྱི་དགོ་པས་ལགས། གཉིས་པ་ཟེརཝ་ད་ལུ་ཨ་ནི་བཟུམ་སྦེ་གི་གནས་སྟངས་ས་གོ་ཅིག་དགོ་པས་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ཏེ་ཨ་ནི་བཟུམ་སྦེ་ས་གོ་ཅིག་མེད། ཏེ་རང་ལུ་བ་ཇེཊ་ཅིག་མེདཔ་འདྲཝ་འབད་བ་ཅིན་དེ་བཟུམ་སྦེ་ཕྱག་ལེན་གནང་ཚུགས་པར་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ད་ཨ་ནི་ད་ས་གོ་མིན་འདུག་ཟེར་མནོ་སྟེ་གིས་སྦེ་ད་ཇག་པ་བཅུག་ནི་དང་དེ་ལས་ཨ་ནི་ཡར་ལས་སྦེ་མ་གནང་ཟེར་མནོ་སྟེ་གིས་སྦེ་ཇག་པ་བཅུག་བཞག་ནི་མེད་པར་ཞིནམ་ལས་ད་ང་བཅས་ཀྱིས་ག་ཅི་འབད་དེ་འབད་རུང་ལགས། ལཱ་འདི་འབད་ནི་ཟེར་བ་ཅིན་ཏེ་རང་གིས་ཤེསཔ་རང་གིས་འབད་མ་ཤེསཔ་རོགས་ལུ་དྲིས་ཏེ་གིས་སྦེ་ལཱ་ཨ་ནི་བཟུམ་ཅིག་གནངམ་འདྲཝ་འབད་བ་ཅིན་གནམ་མེད་ས་མེད་ཨ་ནི་འདུག་ཟེར་ཞུ་ནི་ལགས། ལགས། ཚར་གཅིག་འབདཝ་ད་ལུ་ང་བཅས་ཀྱིས་ལམ་འདི་མཐོང་ར་མཐོངམ་མས་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ཚོང་ལཱ་འདི་ཏེ་ང་བཅས་ར་ད་བྱིན་བཟོ་གི་ནང་ལུ་ཨིན་མས་པ་ལགས། མང་ཤོས་ཅིག་འདི་ནང་ལུ་མཛད་དོ་ཨིན་མས། ད་ཨ་ནི་འབདཝ་ད་ལུ་ད་དང་པ་ཚོང་ལཱ་རྐྱབ་དགོ་པ་ཅིན་རང་གིས་ལེགས་ཤོམ་སྦེ་ར་ཤེས་དགོ་པས་ལགས། ད་ཚོང་ག་ཅི་ནང་རྐྱབ་ནི་ཨིན་ན་འདི་ནང་ལུ་རང་གི་རིག་རྩལ་འབད་རུང་རང་གིས་དགོ་ནི་མས། འདི་ནང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་རང་གིས་ལེགས་ཤོམ་སྦེ་ར་ཧ་གོ་ཚུགས་དགོ་པས་ལགས། ཅ་ལ་ཅ་ཆས་འདི་གི་སྐོར་ལས་ལགས། ཨ་ནི་འབདཝ་ད་ལུ་ ད་རེས་རྒྱུན་བཟོ་གི་ནང་ལུ་ཏེ་ནཱ་གཉིས་ཀྱི་ཁ་ཐུག་ལས་ཕྱག་ལཱ་མཛད་སྦེ་འབདཝ་ད་ལུ་ད་ནཱ་ཁྱོད་ར་འབད་དོ་འབད་ཞུ་རུང་འདི་ནང་ལུ་སྦྱོང་བརྡར་རེ་ག་དེ་སྦེ་འབད་ཡི་ག་དེ་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས་སོ་ལགས། ཏེ་ཨ་ནི་འདི་ཡང་ལགས་ཏེ་དང་པ་རང་གིས་ལཱ་མ་འབད་བའི་ཧེ་མ་ལུ་ཏེ་འཆར་གཞི་ཅིག་སྒྲིག་དགོ་པས་པ་ལགས། ད་མ་འོངས་པ་ལུ་ད་འཆར་གཞི་སྒྲིགཔ་ད་ལུ་དེ་གིས་ད་ང་བཅས་ཀྱི་མར་ཀེཊ་ནང་ལུ་འདི་སྤྱིར་བཏང་གི་མར་ཀེཊ་ནང་ལུ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་འཐོན་ཚུགས་པས་ཟེར་ཞུ་ནི་ལགས། ད་མར་ཀེཊ་ལས་ཕར་ཕྱི་ཁར་བཙོང་ནི་གི་འདི་ཐབས་ལམ་འདི་རང་གིས་སྒྲིག་དགོ་པས་ཟེར་ཞུ་ནི་ལགས། དང་པ་ར་ཏེ་ཚོང་མ་མཛད་པའི་གི་ཧེ་མ་ལུ་ལགས། ཚོང་མ་གནང་མི་གི་ཧེ་མ་ལུ་ད་ཨ་ནི་ཅིག་འཆར་གཞི་གནང་དགོ་པས་ལགས། ག་ཨིན་དེ་འབད་རུང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་མར་ཀེཊ་ལུ་འཐོན་ཚར་ཞིནམ་ལས་ཏེ་ད་ང་བཅས་གཙོ་འདི་ཚོང་གི་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་མ་དངུལ་འདི་ལུ་འགྱོ་དགོ་པས་ལགས། ཚོང་ལམ་དགོ་པས་སྨོ་ལགས། ཚོང་ལམ་གྱི་ཨ་ནཱ་ལུ་འགྱོ་དགོ་པས། འདི་གིས་ད་ཨ་ནཱ་འགྱོཝ་ད་ལུ་འདི་ང་བཅས་ཀྱི་ཚོང་འབྲེལ་འདི་ད་ཕྱི་ཁ་ལུ་ཚོང་བཙོང་ཨ་ནི་བཟུམ་སྦེ་ཕར་འགྱོ་དགོ་པས་ལགས། ཨ་ནི་འདི་ང་བཅས་ཧེ་མ་ལས་ར་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་ལགས། ཨ་ནི་བཏངམ་ད་ལུ་ཏེ་ད་དང་པ་ར་རང་གིས་ལཱ་ཅིག་ག་ཅི་ཨ་ནི་འགོ་བཙུགས་མནོ་བསམ་བཏང་སྦེ་ལཱ་འགོ་བཙུགས་ཡི་ཟེར་བ་ཅིན་ད་ཧེ་མ་ར་ད་ང་བཅས་ཀྱི་སྐུ་འདི་ཨིན་ལགས། ད་སྐུ་འགོ་བཙུགསཔ་ད་ལུ་ང་བཅས་གཉིས་ཀྱིས་ཨ་ནི་ལུ་མནོ་བསམ་ཅིག་བཏང་སྦེ་ང་བཅས་ཏི་རུ་འདི་ག་ར་རོགས་ཕྱི་རྒྱལ་ཁབ་ལས་འགྱོཝ་མས། ད་ང་བཅས་ཏི་རུ་འདི་ཕྱི་རྒྱལ་ཁབ་ལུ་མི་བཏང་ཟེར། ད་ང་བཅས་འབྲུག་ནང་འཁོད་ནང་ལུ་ར་བཞག་ནི་ཟེར། ང་བཅས་ཀྱིས་མནོ་བསམ་ཨ་ནི་བཟུམ་བཏང་སྦེ་ཏེ་ང་བཅས་ཀྱིས་སྐུ་འདི་ཚོང་ལཱ་དང་པ་འགོ་བཙུགས་དགོ་མི་འདི་ཨ་ནི་ཨིན་ལགས། གཅིག་ཨ་ནི་ཨིན་ལགས། གཉིས་ནི་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་མནོ་སྟེ་གིས་ཨ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོང་འདི་ད་ང་བཅས་ཀྱི་སྐུ་ཟེར་མི་འདི་ད་མ་པ་སྤྱིར་བཏང་གི་ད་གནམ་མེད་ས་མེད་གོང་སྦོམ་ཅིག་སྦེ་ལུ་འགྱུར་སོང་ནུག་ཟེར་ཞུ་ནི་ལགས། ང་བཅས་སྐུ་གི་འདི་ཚོང་འདི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པས། ཏེ་ཨ་ནི་ཨིནམ་ད་ལུ་རོགས་ཏི་རུ་ཡོད་མི་འདི་ཚུ་གིས་འདི་ག་བཟུམ་ཅིག་འབད་རུང་ཉོ་ཚུགས་མས་པ་ལགས། ཟངས་སྐུ་ཡང་ཉོ་ཚུགས་མས་ལགས། ཐ་ན་ཟངས་སྐུ་གནམ་མེད་ས་མེད་གསེར་དངུལ་མ་འགྲོ་འགྲོ་མི་འདི་ཡང་ཉོ་ཚུགས་མས་ཟེར་ཞུ་ནི་ལགས། མི་ཉམ་ཆུང་ང་བཟུམ་ཅིག་འདི་ཚུ་གིས་འདི་ཉོ་མི་ཚུགས་པས་པ་ལགས། ཨ་ནི་འབད་འབད་ནི་འདི་གིས་ཨ་ནི་གི་དམིགས་གཏད་ཨ་ནི་བཟུམ་ཅིག་ལུ་བསྐྱེད་ཞིནམ་ན་ང་བཅས་ཀྱིས་ཚོང་ལཱ་དང་པ་འགོ་བཙུགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ག་ཅི་བཟུམ་ཅིག་གི་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ད་སྐུ་ག་ཅི་ག་ཅི་བཟུམ་ཅིག་ར་བཟོ་དོ་ག། ཏེ་ག་ར་ང་བཅས་ར་གི་མ་པ་ད་ལྟོ་ནཱ་ལོ་རྒྱུས་གསུང་མི་ལྟཝ་ད་ད་ང་བཅས་ར་མི་དྲག་ཞན་ཆེ་ཆུང་ག་ར་གིས་ཏེ་འདི་ནང་ལུ་འབད་ཚུགས་པའི་གི་འདི་ཚུ་བཟོ་དོ་བཟུམ་ཅིག་ཚོར་ཡི་ལགས། གསུངས་ཤིག། ལགས་སོ། ད་ད་ལྟོ་ང་བཅས་ཀྱིས་འབད་བ་ཅིན་ནཱ་ལུ་མེན་སྐུ་བཟོ་དོ་ཟེར་ཞུ་ནི་ལགས། ད་མེན་སྐུ་ཟེར་ད་ང་བཅས་ཀྱི་ཨ་ནི་ལགས། ད་ང་བཅས་ས་སྐུ་འདི་ད་རྡོ་སྐུ་ཟེར་ཅིག་ཨིན་ལགས། རྡོ་ཕྱེ་གི། ད་ང་བཅས་གཉིས་ཀྱིས་རྡོ་ཕྱེ་གི་ཡང་བཟོ་དོ་ཟེར་ཞུ་ནི་ལགས། ད་རྡོ་ཕྱེ་གི་འདི་ང་བཅས་མོར་གྱིས་སྦེ་མི་ཤིང་གིས་སྦེ་བཟོ་དོ་ཟེར་ཞུ་ནི་ལགས། ད་ཨ་ནི་བཟོ་ཞིནམ་ན་ད་གཟུངས་ག་ར་བཙུགས། ད་ང་བཅས་ཚོང་འབྲེལ་བཟུམ་ཅིག་འགྱོཝ་མས་སྨོ་ཤིག་ལགས། ད་ཞུ་དགོ་པས། ད་ང་བཅས་ཀྱིས་ཨ་ནི་བཟོ་ཞིནམ་ན་ད་གཙོ་འདི་ར་ང་བཅས་མི་ཉམ་ཆུང་འདི་ཚུ་གིས་ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིནམ། དེ་སྒང་ལས་ཏེ་ཁྱིམ་ནང་ལུ་འགྱོ་ལྟ་བའི་སྒང་ལས་ཏེ་ནང་ལུ་སྐུ་རྟེན་གསུང་རྟེན་ཡང་མེདཔ་སྦེ་ལ་ལུ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་ཡང་དྲི་བ་ཅིག་དྲིས་ཟེར་ཞུ་ནི་ལགས་ང་གིས། ད་ཁྱོད་ཨ་ནི་བཟུམ་སྦེ་ད་རིམ་གྲོ་འདི་ཨ་རྟག་ར་བཏངམ་མས། དེ་འབདཝ་ད་ཨ་ནི་བཟུམ་སྐུ་རྟེན་གསུང་རྟེན་ཅིག་ཡང་མ་གྲུབ་ནུག་ཟེར་ཞུཝ་ད་ལུ་ད་གནམ་མེད་ས་མེད་གོང་སྦོམ་མས་ཟེར་ཨ་ནི་སྦེ་ཉོ་མི་ཚུགས་པས་ཟེར་གསུངས་ཏེ་ལགས། དེ་འབདཝ་ཨ་ནི་འབད་འབད་ནི་འདི་གིས་ང་བཅས་ཀྱིས་ད་ག་དེ་སྦེ་བཟོ་དོ་ཟེར་བ་ཅིན་ད་སྐུ་འདི་ཡོངས་རྫོགས་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། སྐུ་རྟེན་གསུང་རྟེན་འདི་ད་ང་བཅས་འབྲུག་རྒྱལ་ཁབ་ནང་ལོ་འཁོར་12ཀྱི་སྐུ་འདི་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། ཨ་ནི་ཐོབ་ད་ལུ་ཡང་ལགས་ང་བཅས་ག་ནི་བ་གོང་ཁེ་ལགས། ག་ཅི་སྨོ་ཟེར་བ་ཅིན་ད་9ཨིན་ཅིས་ལགས། ཡར་ད་6ཨིན་ཅི་ལས་ཡར་ད་འགོ་བཙུགས་ཏེ་ཨིན་ལགས། ད་ང་བཅས་9ཨིན་ཅིས་བཟུམ་ཅིག་འབད་བ་ཅིན་གཞན་ཨིན་ཅི་རེ་ལུ་སྟོང་ཕྲག་རེ་སྦེ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཁག་མེད་ལགས། རོགས་བཙོང་བཏང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ལགཔ་གིས་ར་བཞེངས་ཏེ་སྦེ་སྨོ་ཤིག་ལགས། ལགཔ་གིས་ར་བཞེངས་པའི་སྒང་ལས་ཏེ་ཉི་མ་མངམ་དགོ། དེ་སྒང་ལས་འདི་དང་བསྟུན་ཏེ་གིས་སྦེ་ཨ་ཙི་ལག་ཆ་ཅིག་འཐེན་དགོ་པས་པ་ལགས། ཨ་ནི་ཅིག་འདུག་ལགས། ཏེ་ང་བཅས་ཀྱིས་འབད་བ་ཅིན་མོར་མི་ཤིང་གིས་བཟོ་འབད་འབད་ནི་འདི་གིས་མོར་གྱིས་བཟོ་བཏང་པའི་སྒང་ལས་ད་ཉིནམ་གཅིག་ནང་ང་བཅས་ཀྱིས་སྐུ་ཡོདཔ་ཅིག་50 60 70ཨ་ནི་སྦེ་བཟོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་གི་གཏན་ལ་ཕབ་ཞིནམ་ན་ཚུར་ད་ཨ་ནི་ཕབ་ཞིནམ་ན་དེ་ལས་ང་བཅས་གཉིས་ཀྱིས་ད་སྐུ་རེ་རེ་ལུ་སྟོང་ཕྲག་རེ་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། གཟུངས་ག་ར་ཕུལ། ཐ་ན་ང་བཅས་རབ་གནས་ག་ར་ཕུལ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ད་རེས་སྐབས་ཅིག་ཁར་འདི་ང་བཅས་ཀྱི་ཚོང་ཁང་བཟུམ་ཅིག་འབད་བ་ཅིན་མར་སབ་ཇི་བ་ཛར་ཟེར་ས་གི་ཉེ་འདབས་ལུ་ཡོད་ཟེར་ཞུ་ནི་ལགས་ཚོང་ཁང་འདི། ཨ་ནཱ་ལས་ད་མི་འདི་ཚུ་གིས་ཡང་ད་ཨ་ནི་གི་ལོ་རྒྱུས་འདི་ཧ་གོ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་ཨིན་མས་ཟེར་མནོ་སྟེ་གིས་མི་མངམ་ཅིག་ར་ང་བཅས་འབད་སར་འོང་དོ་ཟེར་ཞུ་ནི་ལགས། ལགས། ད་ཚོང་ལམ་གྱི་ཐད་ལུ་ཅིག་ཞུ་དགོ་པས་ལགས། ཏེ་ག་དེ་སྦེ་འདི་ཚུ་ད་ལེགས་ཤོམ་སྦེ་ར་འབད་ཚུགས་པས་ག་ལགས། དེ་ནང་ལུ་ཡང་ཅིན་ད་ང་བཅས་ར་གི་ད་རེས་ནཱ་ང་བཅས་ར་འབྲུག་ནང་འཁོད་ནང་ལུ་རྐྱངམ་ཅིག་འབད་དོ་ག། ཕྱི་ལུ་ཡང་ཕྱི་རྒྱལ་ཁབ་ནང་ལུ་ཡང་ད་ལགས་ཡང་ཅིན་ད་ཚོང་ལམ་རེ་ཏེ་འདི་ཚུ་མཛད་དོ་ག་ཟེར་མི་ཅིག་ལགས། ག་དེ་སྦེ་འབད་དོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་གཙོ་གཙོ་ར་རང་སོ་སོ་གི་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་གཙོ་གཙོ་རང་སོ་སོ་གི་ཚོང་ལམ་ཅིག་དགོ་ར་དགོ་པས་པ་ལགས། ད་ང་བཅས་ཀྱི་འཆར་གཞི་དང་ནི་སྲིད་བྱུས་དང་ཨ་ནི་སྦེ་ཧེ་མ་ལས་ར་ང་བཅས་ཀྱིས་ཚོང་མ་རྐྱབ་ཀྱི་ཧེ་མ་ལས་ར་ང་བཅས་ཀྱིས་ག་ཏེ་ལས་བཙུགསཔ་དྲག་ག། ཏེ་ང་བཅས་ཀྱི་ནང་ལས་མར་ཀེཊ་འདི་འཐོན་ད་ཡི། ད་ དེ་འབདཝ་ད་ཕྱི་ཁ་ལུ་ག་དེ་འབདཝ་དྲག་ག་ཟེར་ང་བཅས་ཀྱིས་འཆར་གཞི་ཅིག་བརྩམ་དགོ་པས་ལགས། ད་ཨ་ནི་འཆར་གཞི་བརྩམས་ཞིནམ་ལས་ང་བཅས་ཀྱིས་བཙུགས་ས་གི་ས་གོ་ཅིག་ངེས་ཏེ་དགོ་ར་དགོ་པས། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཙུགས་ནི་གི་དཀའ་ངལ་འདི་མ་གཞི་ཨ་ཙི་རེ་ཏེ་ཐོན་མས། དེ་ཨིན་རུང་ར་ང་བཅས་ཀྱིས་རོགས་བཟུམ་ཅིག་སྦེ་གནམ་མེད་ས་མེད་སྦོམ་འདི་ག་ནི་ཡང་མ་ཐོན་ཟེར་ཞུ་དོ། ད་ཨིན་རུང་ང་བཅས་ཀྱི་ནཱ་འབྲུག་ལུང་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་ག་ར་ཆོས་ལྡན་གྱི་རྒྱལ་ཁབ། ཏེ་གཅིག་འདི་ཨ་ནི་མས། གཅིག་འདི་ང་བཅས་ཀྱི་ལཱ་ག་ཅི་འབད་འབད་རུང་ར་ང་བཅས་ཀྱི་མཐུན་ལམ་དང་མཐུན་སྒྲིལ་གྱི་ཐོག་ཁ་ལུ་སྦེ་ལཱ་འབད་དགོ་པས། ཏེ་ཨ་ནི་ཐོག་ཁ་ལུ་སྦེ་འབད་ཏེ་ང་བཅས་ཀྱི་གོང་ག་ནི་བ་ཁེ་ཨ་ནི་འབད་ཞིནམ་ང་བཅས་འབྲུག་ནང་ལུ་ར་བཙུགས་ཚུགསཔ་ཅིག་ཞུ་དོ། ཏེ་ཨ་ཙི་རེ་ང་བཅས་ཀྱི་ཡར་ལ་དྭགས་བཟུམ་ཅིག་ཏེ་ཨ་ནི་བཟུམ་ཡར་ཨོ་སི་ཀྲི་ལི་ཡ་མ་ད་ཡར་འབག་ནི་ཟེར་ཏེ་ཧེ་ཅིག་ལགས་ཧེ་ནི་འདི། དེ་འབདཝ་ད་ད་ལྟོ་ཨོ་སི་ཀྲི་ལི་ཡ་ཕར་ལྟ་སྦེ་ཏེ་ང་བཅས་ཀྱི་རོགས་ཀྱི་མར་ལས་ཀྱི་འོང་མི་གི་མི་འདི་ཚུ་གིས་རེ་རེ་གཉིས་གཉིས་འབགཔ་མ་གཏོགས་ཅིག་ང་བཅས་ཀྱིས་གནམ་མེད་ས་མེད་སྦོམ་སྦེ་ཏེ་བཙུགས་མ་ཚུགས་ཟེར་ཞུ་དོ་ལགས། ལགས། ང་བཅས་ནཱ་ར་འབྲུག་ལུ་ར་ཨ་ནི་སྦེ་བཙུགས་སྦེ་ད་ལྟོ་ཨ་ནི་སྦེ་དེ་ར་ཡོད་ཟེར་ཞུ་དོ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་མཇུག་ཅིག་ཏེ་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ནཱ་ཏེ་ཚོང་ལཱ་འདི་འགོ་བཙུགས་སྦེ་ད་ལོ་དྲུག་དེ་ཅིག་འགྱོ་ནུག། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ད་རིས་ལོ་རྒྱུས་རེ་ཏེ་གསུངས་སྦེ་འབདཝ་ད་ལུ་གནམ་མེད་ས་མེད་ད་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་བཟུམ་ཅིག་ཏེ་ང་གིས་འབད་བ་ཅིན་དེ་སྦེ་ཚོར་ཡི་ལགས། ཏེ་ནཱ་ལུ་ལཱ་འབད་མི་ར་ཏེ་མི་ངོམ་ཏེ་35དེ་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འདི་ད་རིས་ག་དེམ་ཅིག་དཀའཝ་སྤྱད་ཡི་ག་ནཱ་གི་ཁ་ཐུག་ལས་གསུངས་མི་མས། ད་ཨ་ནི་འབདཝ་ད་ལུ་སྤྱིར་བཏང་ན་གཞོན་འདི་ཚུ་གིས་དཔེ་ཨ་ནི་བཟུམ་ཅིག་ལུ་འབག་སྟེ་གི་སྦེ་དཔེ་ཨ་ནི་བཟུམ་ཅིག་ལུ་ཏེ་མནོ་བསམ་བཏང་སྟེ་གི་སྦེ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་དཀའཝ་ཨ་ནི་སྦེ་སྤྱད་དོ་མས། ཨིན་རུང་ཏེ་ཚོང་ལཱ་ཟེར་མི་འདི་ང་བཅས་ཀྱིས་འཕྲོ་མཐུད་དེ་ག་དེ་སྦེ་འབད་དགོ་ག་ཨ་ནི་ཞུ་ཅི་ལགས། ལགས་སོ་ལགས། ཏེ་མ་པ་ང་བཅས་ཀྱི་ཚོང་ལཱ་འདི་ད་འགོ་བཙུགས་སྦེ་འགོ་བཙུགསཔ་ད་མཇུག་བསྡུ་མི་འདི་འཇམ་མས་ཟེར་ཞུ་ནི་ལགས། འགོ་བཙུགསཔ་ད་ཡང་འཇམ་ཏེ་མཇུག་བསྡུཝ་ད་ཡང་འཇམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལགས་ད་རེས་སྐབས་ཅིག་ཁར་ཏེ་ཚོང་འབྲེལ་ལས་ཨ་ནི་སློབ་སྦྱོང་མཐར་འཁྱོལ་ཡི་ཟེར་སླབ་མི་གི་འདི་ཚུ་བྱོན་མས་ལགས། ཚོང་ནང་མ་ཚོང་བཙོང་ཡོདཔ་ཅིག་ཁ་ལས་ཚོང་འགོ་བཙུགས་སྦེ་ད་མཇུག་བསྡུཝ་ད་ཡང་ཟླཝ་གཉིས་གསུམ་བཞི་དེ་ཅིག་ཁ་ལས་མཇུག་བསྡུ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཅི་ལས་འབདན་ཝའི་ག་དེ་སྦེ་ཨིན་ན་སྨོ་ཟེར་དེ་སྦེ་མནོ་དོ་ལགས། ད་ཨ་ནི་མེད་པར་ཞིནམ་ན་ང་བཅས་ཀྱི་ང་གི་བསམ་འཆར་བཟུམ་ཅིག་འབད་བ་ཅིན་དེ་སྦེ་མེད་པར་ཞིནམ་ན་ང་བཅས་ཀྱིས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འགོ་བཙུགསཔ་ད་ལུ་ཡང་ད་ལཱ་ཁག་སུ་ཅིག་སྦེ་འདུག་ཟེར་ཞུ་ནི། ད་མཇུག་བསྡུཝ་ད་ལུ་ཡང་ད་ང་བཅས་ཀྱིས་ཨ་ཙི་ཙི་རྒྱུན་ཐག་རིངམོ་གི་མནོ་བསམ་ཅིག་བཏང་སྦེ་དེ་སྦེ་ཕྱག་ལས་གནང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ག་བཟུམ་ཅིག་ར་འབྱུངམ་མས་ལགས། གདོང་ལེན་འདི་ག་བཟུམ་ཅིག་འོངམ་མས་ལགས། ཨིན་དེ་འབད་རུང་ཨ་ནཱ་ལུ་མ་བལྟ་ཞིནམ་ན་ད་ང་བཅས་ཀྱི་གཙོ་བོ་འདི་ར་ད་མ་འོངས་པ་གི་ད་ང་བཅས་ཀྱི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ག། ཏེ་ང་བཅས་ཀྱི་ད་གཞན་ལུ་གཞན་དང་གཞན་ལུ་རང་ལུ་ག་དེ་སྦེ་ཕན་ཐོགས་པས་ག་ཨ་ནི་མནོ་བསམ་ཅིག་བཏང་ཞིནམ་ན་ཏེ་ག་ལཱ་འདི་ག་ཅི་འབད་དེ་འབད་རུང་ཨ་ནི་མནོ་བསམ་བཏང་ཞིནམ་ན་ཕྱག་ལས་ཅིག་གནང་དྲགས་འབད་བ་ཅིན་ཏེ་མི་འགྱོ་ཟེར་མི་འདི་མིན་འདུག་ཟེར་ཞུ་ནི་ལགས། ལགས། འགྱོ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་རུང་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ཚོང་ལཱ་འགོ་བཙུགས་ཏེ་གི་སྦེ་ཏེ་ད་ལོ་ངོ་དྲུག་དེ་ཅིག་འགྱོ་ནུག། ད་ཚོང་ལཱ་རྐྱབ་སྡོད་པའི་གི་བར་ན་ལུ་འཕྲལ་འཕྲལ་སྐབས་ཏེ་འདི་ནང་ལུ་མ་དངུལ་རེ་མ་ལང་པའི་གི་དཀའ་ངལ་རེ་དེ་སྦེ་ཐོན་སྲིད་དོ་འོང་ལགས། ཏོ་ལོབ་རྐྱབ་དགོཔ་ཏེ་མི་35དེ་ཅིག་འདི་ནང་ལུ་ཏེ་ལཱ་འབད་མི་འདུག། ཨ་ནི་འབདཝ་ད་ཨ་ནི་བཟུམ་མའི་གི་དཀའ་ངལ་རེ་ག་དེ་སྦེ་བྱུང་ཡི་ག། དེ་ལས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད་ལགས། ལགས་བཀའ་དྲིན་ཆེ་ལགས། ད་ཞུ་ནི་ཅིག་ཨ་ནི་འདི་ད་ལེ་ཤ་ར་འདུག་ཟེར་ཞུ་དོ། དེ་འབདཝ་ད་དུས་ཚོད་མིན་འདུག་ལགས། དུས་ཚོད་དང་འཁྲིལ་ཏེ་གི་སྦེ་ཞུ་དགོ་པས། ཏེ་ནཱ་ལུ་ང་བཅས་ཀྱིས་དང་པ་ར་ད་ཅི་ཡང་ཞུ་ཡི་ལགས། ནཱ་རྒྱང་བསྒྲགས་ཀྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་ལས་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་ར་ང་བཅས་ཀྱིས་ཨ་ནི་སྦེ་ར་ཞུ་དོ་ལགས། ད་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་དོ་ལགས། ང་བཅས་ཀྱི་ལཱ་འབད་མི་ཧ་ལམ་35དེ་ཅིག་ང་བཅས་ནཱ་གཅིག་ཁར་ཡོད། ཏེ་ཨ་ནི་གི་ཏོ་ལོབ་རྐྱབ་དགོ་པས། ད་རེ་རེ་ཏེ་གཉིས་གཉིས་མེན་པར་ཞིནམ་ལས་ང་བཅས་ཀྱིས་ཨ་ནི་ཏོ་ལོབ་རྐྱབ་ཞིནམ་ལས་ད་གདོང་ལེན་འདི་ང་བཅས་ཀྱིས་ག་དེ་འབདཝ་དྲག་ག་ཟེར་ང་བཅས་གཉིས་ཡང་བསྟུན་གྲོས་འབད་འབད་ས་རེ་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱིས་གཙོ་གཙོ་ར་ང་བཅས་ཀྱིས་ཨ་ནི་སྦེ་མར་ཀེ་ཊིང་འདི་ཨིན་མས་པ་ལགས། ཕར་བཙུགས་ཚུགསཔ་ཅིག་འབད་དགོ་པས་པ་ལགས། ཏེ་ང་བཅས་ཀྱི་ཚོང་ལཱ་ར་ང་བཅས་ཀྱིས་ཕར་ད་སྦེ་བཙུགས་ཚུགས་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་མི་ཐོན་པས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ཕར་གྱི་བཙུགས་ས་གི་ས་གོ་ཅིག་ལེགས་ཤོམ་ཅིག་ར་ཡོད་པ་ཅིན་ང་བཅས་ཀྱིས་གདོང་ལེན་འབད་དེ་གི་སྦེ་ང་བཅས་ཀྱི་བཙུགས་ས་གི་ས་གོ་ལེགས་ཤོམ་སྦེ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱི་ཕར་གྱི་ཨ་ནི་སྦེ་ལཱ་འབད་མི་གི་ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཀྱི་ལཱ་འབད་མི་ཆ་ཁྱབ་རྐྱངམ་ཅིག་མེན་པར་ཞིནམ་ལས་ང་བཅས་སྦྱིན་བདག་དང་ང་བཅས་ཀྱི་ལས་འགུལ་ནང་ལུ་ཞུགས་མི་གི་ཨ་ལུ་ཚུ་དང་ང་བཅས་ག་ར་ལགཔ་མཐུན་དགོ་པས་ཟེར་ཞུ་དོ་ལགས། ད་ཨ་ནི་སྦེ་མཐུན་ང་བཅས་ཀྱི་ལཱ་གཅིག་ཁར་སྦེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ཚུ་འཐོན་ཚུགས་ར་ཚུགས་པས་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱིས་ཞུ་དགོ་པས་ལགས། དུས་ཚོད་ལེན་ཏེ་གི་སྦེ་སྐར་མ་གཅིག་དེ་ཅིག་སྦེ་ལགས། ད་ཨ་ལུ་ཚུ་གིས་མང་ཤོས་ཅིག་ང་བཅས་ནཱ་གཅིག་ཁར་དཔེ་ཆ་ལྟ་མི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ཏེ་ཕམ་ཉམ་ཆུང་གི་ཨ་ལུ་ཡང་ཡོད་ཟེར་ཞུ་དོ། ལ་ལུ་ཚུ་ཁ་བྲལ་འགྱོ་མི་གི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ལ་ལུ་ཚུ་གི་ཕམ་མེད་ཕམ་ཡ་བྲལ་འགྱོ། ཏེ་ལ་ལུ་ཚུ་གི་མཔ་དང་ཨམ་ཆི་མཔ་དང་ཨམ་སྲུ་འདི་ཁ་འབྱལ་འགྱོ། ཏེ་ཨ་ནི་གིས་ང་བཅས་ནཱ་ལུ་ལྷོད་དེ་གི་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་ང་ཤེས་ཤེས་མཐོང་མཐོང་གི་ཏེ་སླབ་བྱ་མེན་ལགས། དྲན་གསོ་བཟུམ་ཅིག་སྦེ་ཏེ་ ཏེ་ཨ་ལུ་ཚུ་ག་ཏེ་འབད་རུང་ར་ང་བཅས་ཀྱི་རྒྱལ་ཁབ་སྤང་སྟེ་གི་སྦེ་རོགས་རྒྱལ་ཁབ་ལུ་འགྱོ་ནི་མ་འགྱོ་རུང་ར་ང་བཅས་ནཱ་རྒྱལ་ཁབ་ལུ་ར་རྩ་འགེངས་ཏེ་གི་སྦེ་ད་པ་ཅིན་ང་བཅས་ནཱ་ལུ་ར་འདུག་ཟེར་ཞུ་དོ་ལགས། ད་འདི་ཨིན་ཅི་མིན་ཅི་ར་ང་བཅས་ཀྱི་ཨོ་ཕིསི་ནང་འགྱོ་སྦེ་ར་ང་བཅས་ཀྱིས་དཔེ་ཅིག་བལྟ་ཡི། ང་ཨོ་ཕིསི་ནང་འགྱོ་སྦེ་ར་ང་བཅས་བཟའ་དགོ་པས་སྡོད་དགོ་པས་ཟེར་མེན་པར་ཞིན་ན་སྦེ་ད་ལཱ་འབད་རུང་ར་སྦོམ་སྦོམ་ཆུང་ཆུང་ཚུ་ལཱ་ནི་སྦེ་བལྟ་ནི་མེན་པར་ཞིན་ན་སྦེ་ང་བཅས་ཀྱི་ལཱ་ཟེར་མི་འདི་ག་ཅི་ཐད་ཁར་འབད་རུང་ར་རྩ་འགེངས་ཏེ་གི་སྦེ་ང་བཅས་ལཱ་འབད་འགྱོ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ར་འདུག་ཟེར་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་གི་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་ནཱ་ལུ་ཏེ་དྲི་ལན་འདི་ཚུ་འབད་དེ་གི་སྦེ་ད་ཏེ་ནཱ་ལུ་གཙོ་བོ་ང་བཅས་ར་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་ཏེ་ག་དེ་སྦེ་དཀའཝ་སྤྱད་དོ་ག་གདོང་ལེན་ག་དེ་སྦེ་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་བའི་སྒང་ར་ཡོད་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གི་ད་ང་བཅས་ར་ཚོང་ལཱ་འགོ་བཙུགས་མི་འདི་ཚུ་ཏེ་ནཱ་ལས་མར་ད་འདི་ཚུ་གཟིགས་མི་འདི་ཚུ་དང་གཅིག་ཁར་ལུ་ད་ང་བཅས་ར་གི་ནཱ་ལས་རིམ་ནང་ལུ་བྱོན་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འབད་གནང་ཟེར་ཞུ་ནི་ལགས། ང་བཅས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཏེ་ང་བཅས་ར་ཁོ་ར་གི་ཏེ་ཚོང་ལཱ་བཟུམ་ཅིག་འབད་བ་ཅིན་ཏེ་བྱིན་བཟོཔ་ནང་ལུ་ཨིན་མས་ཟེར་ཞུ་ནི་ལགས། བསྟན་འཛིན་ཏེ་བསམ་འཕེལ་ཚོང་ལས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་བ་ཅིན་ལོ་ངོ་དྲུག་དེ་ཅིག་གི་རིང་ལུ་ཏེ་ཕྱག་ལཱ་མཛད་དེ་གི་སྦེ་ད་རིས་ཏེ་འདི་ནང་ལུ་ཏེ་ང་བཅས་ར་ལཱ་འབད་མི་འདི་ཚུ་ཡང་ཏེ་ལཱ་གཡོག་གི་གོ་སྐབས་འདི་ཚུ་ཡང་མང་ཤོས་ཅིག་ར་བྱིན་ཚུགས་ཏེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གཞན་ང་བཅས་ར་གི་གསརཔ་ད་ཚོང་ལཱ་འབད་ནི་གི་མནོ་བསམ་བཏང་སྟེ་གི་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཁོང་འདི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གི་སྦེ་མཛད་རུང་ར་འདི་ཚུ་གནས་སྐབས་དང་རིག་པ་འདི་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལམ་འགྲུལ་འབད་མི་ཚུ་གི་ཉེན་སྲུང་གི་དོན་ལུ་སྣུམ་འཁོར་བཏང་མི་ཚུ་གིས་ལམ་ལུགས་དང་སྒྲིག་གཞི་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གསར་སྤང་དང་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་སྡེ་ཚན་དེ་བཟུམ་སྦེ་ཐིམ་ཕུག་ལས་སྡེ་ཚན་ཚུ་གིས་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་བདུན་ཕྲག་གཉིས་ཀྱི་རིང་ཉེན་སྲུང་གི་གོ་བརྡ་སྤེལ་ནི་དང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དང་སྒྲིག་གཞི་ལུ་མ་གནས་མི་ཚུ་ལུ་ཉེས་ཆད་བཀལ་ནི་ཟེར་མས། དེ་འབདཝ་ལས་ག་ར་གིས་མཉམ་འབྲེལ་འབད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་དོན་ལུ་མཐུན་རྐྱེན་ཞབས་ཏོག་གི་འཐུས་དང་གཞན་ཕྱགས་སྙིགས་ཀྱི་འཐུས་བསྡུ་ལེན་ཚུ་སྤྱི་ཟླ་དྲུག་པའི་སྤྱི་ཚེས་3ལས་30ཚུན་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་སའི་ཇོ་བདག་ཚུ་གིས་དུས་ཚོད་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་དང་ཡང་ཅིན་ཁྲོམ་སྡེ་ཡིག་ཚང་ནང་ལུ་བྱོན་ཐོག་ལས་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་མཐུན་རྐྱེན་གྱི་འཐུས་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཏབ་པ་ཅིན་ལོ་རེ་ནང་ཉེས་ཆད་བརྒྱ་ཆ་24རེ་ཕོག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phintrum.bt དང་ཡང་ཅིན་ཕུན་ཚོགས་གླིང་ཁྲོམ་སྡེ་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འཐུས་ཚུ་ཡོངས་འབྲེལ་གྱི་ཐོག་ལས་སྟབས་ནི་ནང་སྟབས་མ་བདེཝ་རེ་ཐོན་པ་ཅིན་17871894དང་77222814ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་1ལས་འགོ་བཙུགས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་དངུལ་སེལ་དོན་ལམ་ལུགས་གཞི་བཙུགས་འབད་ནི་ཟེར་ཨིན་མས། དེ་ཡང་Anti Money Laundering དང་Countering of Financing of Terrorism གི་བཅའ་ཁྲིམས་2022ཅན་མའི་དོན་ཚན་186པ་དང་འཁྲིལཝ་ད་ངོ་རྐྱང་ཚུ་རྒྱལ་ཁབ་ནང་ལས་ཕྱི་ཁ་དང་ཕྱི་རྒྱལ་ལས་ལོག་འབྲུག་ལུ་འོང་པ་ཅིན་ཡུ་ཨེསི་ཌི་10000ལས་ལྷག་སྟེ་འབག་ཐབས་མི་ཆོག་ཟེར་ཨིནམ་ད་ག་དེམ་ཅིག་སྦེ་དེ་ལས་ལྷག་སྟེ་འབག་དགོ་པ་ཅིན་འབྲེལ་ཡོད་སྒོ་ར་ཁའི་ཅ་དམ་ཡིག་ཚང་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ཕྱི་དངུལ་བརྗེ་སོར་གྱི་བཅའ་ཁྲིམས་2022ཅན་མའི་དོན་ཚན་བདུན་པ་དང་འཁྲིལཝ་ད་ཡུ་ཨེསི་ཌི་10000ལས་ལྷག་སྟེ་འབག་དགོཔ་རེ་ཐོན་པ་ཅིན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ལེན་དགོཔ་དང་དངུལ་ཚུ་འབྲེལ་ཡོད་ཅ་དམ་ལས་ཁུངས་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་གནད་དོན་ཐོག་ལུ་མ་གནས་པ་ཅིན་དངུལ་ཚུ་དབང་བཟུང་འབད་ནི་ཟེར་ཨིནམ་ད་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་གནང་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊྲེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་1711589*དང་7715890 1751*01* ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་བདུན་པའི་སྤྱི་ཚེས་7ལས་27ཚུན་དང་ལ་དྭགས་ལུ་སྤྱི་ཟླ་བདུན་པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17601 དང་7747794དེ་ལས་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། Parachute Naturally Shampoo ལུ་ངེ་གི་སྐྱ་གིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་སྐྱ་འཇམ་ཅུག་ཅུ་དང་ཊིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་གྲྭ་ཚང་ལྷན་ཚོགས་ཀྱིས་འབྲུག་རྒྱལ་ཡོངས་ཀྱི་གྲྭ་ཚང་ཆོས་སྡེའི་དགེ་སློང་དང་ཨ་ནེ་མའི་གཙུག་སྡེ་ཚུ་ནང་འཐུང་ཆུ་དང་གཙང་སྦྲ་འཕྲོད་བསྟེན་གྱི་གནས་ཚད་ཟེར་མི་ཀི་དེབ་ཅིག་སྒོ་འབྱེད་འབད་ནུག། དགའ་ལྡན་སྤྱི་པའི་སྤར་ཆུ་འདི་བྲལ་ཏེ་ཆུ་རུད་ཐོན་པ་ཅིན་སྤ་རོ་གི་ས་གནས་ཁག་14ལུ་ཉེན་ཁ་ཡོདཔ་སྦེ་ངོས་འཛིན་འབད་ནུག། དུས་ཅི་ལས་འབྲུག་གི་འབྲིང་རིམ་སློབ་གྲྭ་གོང་མའི་རྒྱལ་ཡོངས་རྐང་རྩེད་འགྲན་བསྡུར་འདི་བུ་ཚ་ཚུ་གིས་མ་དོ་བར་བུམོ་ཚུ་གི་དོན་ལས་ཡང་འགོ་འདྲེན་འཐབ་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རེས་ཐིམ་ཕུག་དཀར་སྦི་ས་ལུ་རྒྱལ་པོའི་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་ལས་འགུལ་གྱི་མགྲོན་དཔོན་ཐེངས་གསུམ་པའི་ནང་དབུ་བཞུགས་མཛད་གནང་ཡི། ལས་རིམ་དེ་ཡང་བརྡ་དོན་འཕྲུལ་རིག་བརྒྱུད་དེ་སྦེ་མི་སྡེའི་དཀའ་ངལ་སེལ་ནི་ལུ་རྩིས་རྐྱབ་དོ་ཡོདཔ་ཨིན་མས། ཏེ་ད་རུང་འཕྲུལ་རིག་གི་ལས་འགུལ་དེ་གིས་སྣུམ་འཁོར་བཞག་བཞགཔ་གི་འཐུས་དེ་ལཱ་ཁག་སྦེ་མི་གིས་བསྡུ་མ་དགོཔ་སྦེ་བཟོ་ནི་དང་ན་གཞོན་རྒྱལ་སྲུང་ནང་བཙུགས་ནི་གི་ལམ་ལུགས་དེ་སྟབས་བདེ་ཏོག་ཏོ་སྦེ་བཟོ་ནི། དེ་བཟུམ་སྦེ་AIགི་འཕྲུལ་རིག་ལག་ལེན་འཐབ་སྟེ་འབྲུག་པའི་ལག་བརྡའི་ཁ་སྐད་དང་འབྲེལ་བའི་ཐབས་ལམ་ཚུ་སྟོན་ནི་གི་དཔའ་བཅམ་ཨིན་མས། ཏེ་ཐབས་ལམ་ལ་ལུ་ཅིག་རྒྱལ་ཡོངས་ཀྱི་གནས་ཚད་ཁར་ལེགས་བཅོས་དང་ཡར་དྲག་གཏང་ནི་གི་དོན་ལུ་གདམ་ཁ་རྐྱབ་སྟེ་ཡོདཔ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་གྲྭ་ཚང་ལྷན་ཚོགས་ཀྱིས་འབྲུག་རྒྱལ་ཡོངས་ཀྱི་གྲྭ་ཚང་ཆོས་སྡེའི་དགེ་སློང་དང་ཨ་ནེ་མའི་གཙུག་སྡེ་ཚུ་ནང་འཐུང་ཆུ་དང་གཙང་སྦྲ་འཕྲོད་བསྟེན་གྱི་གནས་ཚད་ཟེར་མི་ཀི་དེབ་ཅིག་སྒོ་འབྱེད་འབད་ཡོདཔ་ལས་མགྱོགས་པ་ར་གྲྭ་ཚང་ཆོས་སྡེ་གི་གཙུག་སྡེ་ཚུ་ནང་ལུ་འཐུང་ཆུ་གཙང་ཏོག་ཏོ་དང་གཙང་སྦྲ་གི་གནས་ཚད་ཚུ་ཡར་དྲག་འགྱོ་བའི་རེ་བ་འདུག། ཏེ་ཀི་དེབ་དེ་ཡང་ཁ་ཙ་ཁ་ཉིནམ་ཅིག་ཁར་བསམ་རྩེ་ལུ་སྦེ་གསར་བཏོན་འབད་ནུག། ད་རེས་རྒྱལ་ཁབ་ནང་ཡོད་པའི་གྲྭ་ཚང་ཆོས་སྡེ་གཙུག་སྡེ་མང་ཤོས་ཅིག་ནང་འཐུང་ཆུ་དང་གཙང་སྦྲ་ཚུ་གནས་ཚད་དང་ལྡནམ་སྦེ་མེདཔ་ཨིན་མས། དེ་ཡང་གཙུག་སྡེ་ལེ་ཤ་ཅིག་ནང་འཐུང་ཆུ་གཙང་ཏོག་ཏོ་མེདཔ་མ་ཚད་གཙང་སྦྲའི་མཐུན་རྐྱེན་ཚུ་ཡང་ལེགས་ཤོམ་ཅིག་སྦེ་མེདཔ་ཨིན་མས། ཏེ་གནས་ཚད་གསརཔ་སྒོ་འབྱེད་འབད་མི་དེ་གིས་གནས་སྟངས་ཚུ་ཡར་དྲག་གཏང་ནི་རྩིས་རྐྱབ་ཨིན་མས། ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་གྲྭ་ཚང་དང་དེ་བཟུམ་སྦེ་ཆོས་སྡེ་ཨ་ནི་གྲྭ་ཚང་ཚུ་གི་དོན་ལུ་ཏེ་དེ་བཟུམ་གྱི་གཞི་བཞག་ས་ཅིག་རྩ་དང་སྤུ་ལས་མིན་ནུག་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་ཀྱི་གནས་ཚད་ཀྱི་ད་འཐུང་ཆུ་གཙང་སྦྲ་འཕྲོད་བསྟེན་གྱི་ཏེ་ཀི་དེབ་ཅིག་ཡོད་མི་འདི་ནང་ལུ་གཞི་བཟུང་ཞིནམ་ལས་ཏེ་སི་ཀུལ་ནང་ཕར་ཡོད་མི་འདི་དང་ང་བཅས་གྲྭ་ཚང་གི་ཡོད་མི་འདི་ཚུ་ག་ར་གཅིག་ཁར་འབད་ཞིནམ་ལས་ཅོག་ར་འཐདཔ་སྦེ་ཏེ་ནཱ་ལས་ཕར་ད་ཚུ་ལུ་ཏེ་མ་འོངས་པ་ནང་ལུ་ཏེ་ཨ་ནི་ད་ལྟོ་གཞི་བཞག་ས་འདི་གུ་བཞག་ཞིནམ་ལས་ཏེ་ང་བཅས་ར་ད་ཏེ་གཙང་སྦྲ་འཕྲོད་བསྟེན་གྱི་ཁ་ཐུག་ལུ་བསྒྱུར་བཅོས་འདི་ཚུ་སྦོམ་སྦེ་ར་ཏེ་འགྱོ་ཚུགས་འོང་མནོ་བའི་གི་རེ་བ་ཡོད་ཟེར་ཞུ་དོ་ལགས། གནས་ཚད་ཚུ་ལྟ་རྟོག་འབད་ནི་ནང་འབྲུག་གསང་སྤྱོད་ཚོགས་པ་གིས་རྒྱབ་སྐྱོར་འབད་ནི་ཨིནམ་ད་ཚོགས་པ་འདི་གིས་བཀོད་མི་ནང་ད་རེས་གྲྭ་ཚང་ཆོས་སྡེ་གཙུག་སྡེ་ཚུ་ནང་གསང་སྤྱོད་ཚུ་བཟོ་བཀོད་མ་འདྲཝ་སྦེ་ཡོདཔ་མ་ཚད་གྱངས་ཁ་ཡང་ཚད་གཅིག་ར་ཨིན་མས་ཟེར་བཤད་ཅི། ལོ་བཞི་ལྔ་ཅིག་གི་རྩིས་ལུ་སློབ་གྲྭ་དང་དེ་ལས་གྲྭ་ཚང་ནང་ཕར་དགེ་སློང་ཚུ་གིས་ཆབ་གསང་ཉམས་བཅོས་འབད་བའི་སྐབས་ལུ་ཆབ་གསང་འདྲཝ་མ་འདྲཝ་ལེ་ཤ་ཐོནམ་མས་པ་ལགས། ལ་ལུ་འདི་སློབ་གྲྭ་ལ་ལུ་ནང་ཆབ་གསང་གནམ་མེད་ས་མེད་ཐེབས་འདུག་ལགས། ལ་ལུ་ནང་མ་ལངམ་འདུག། ཏེ་ག་ར་བཅོ་ཁ་རྐྱབ་པའི་སྐབས་ལུ་ཏེ་ཌི་ཛའིན་ནང་འབད་བ་ཅིན་ག་ར་ལུ་ཨ་ཙི་ཅིག་དང་ཕུ་གི་ཌི་ཛའིན་ཚར་གཅིག་སྦེ་གསརཔ་དགོཔ་སྦེ་མཐོངམ་མས་པ། ཏེ་ཨ་ནི་འབདཝ་ད་ལུ་ང་བཅས་ནི་སི་ཊེན་ཌརཌ་ཅིག་མེདཔ་ལས་བརྟེན་ཏེ་མ་འདྲཝ་མ་འདྲཝ་ཡར་སོ་ནུག་པ་ལགས། འབྲུག་རྒྱལ་ཡོངས་ཀྱི་གྲྭ་ཚང་ཆོས་སྡེའི་དགེ་སློང་དང་ཨ་ནེ་མའི་གཙུག་སྡེ་ཚུ་ནང་འཐུང་ཆུ་དང་གཙང་སྦྲ་འཕྲོད་བསྟེན་གྱི་གནས་ཚད་ཟེར་མི་དེབ་དང་འཁྲིལ་བ་ཅིན་རྒྱལ་ཁབ་ནང་གི་གྲྭ་ཚང་ཆོས་སྡེ་གཙུག་སྡེ་ཚུ་ནང་བུམོ་20གི་དོན་ལུ་གསང་སྤྱོད་རེ་རེ་འོང་དགོཔ་མ་ཚད་བུ་30གི་དོན་ལུ་ཆབ་གསང་རྒྱབ་བཏང་ས་རེ་རེ་དང་དིབ་བཏང་ས་རེ་རེ་འོང་དགོཔ་སྦེ་ཨིན་མས། ད་རུང་ཉིན་ཕྱེད་ལྟ་མི་སློབ་ཕྲུག་རེ་རེ་ལུ་ཉིནམ་རེ་ནང་ཆུ་ལི་ཊར་20ཐོབ་ཚུགསཔ་ད་ལྟོ་ཐོབ་ཀྱི་སློབ་གྲྭ་དང་གྲྭ་ཚང་གི་གཙུག་སྡེ་ནང་སྡོད་མི་ཚུ་གི་དོན་ལུ་ཉིནམ་རེ་ནང་ཆུ་ལི་ཊར་100རེ་ཐོབ་ཚུགསཔ་སྦེ་འོང་དགོ་ཟེར་ཨིན་མས། དེ་གིས་མ་ཚད་སློབ་ཕྲུག་50ལུ་ལགཔ་འཁྱུ་སའི་ཀ་ལི་རེ་རེ་དང་དེ་ཁར་གསང་སྤྱོད་དང་ཚོགས་ཁང་དེ་ལས་ཐབ་ཚང་ཚུ་ནང་ལས་ཕར་གླང་ལེབ་ཚུ་ཡང་བཞག་དགོཔ་སྦེ་ཨིན་མས། ཏེ་མཐུན་རྐྱེན་འདི་ཚུ་འཛིན་སྐྱོང་འཐབ་ནི་དེ་ཡང་སློབ་ཕྲུག་དང་ལཱ་འབད་མི་ཆ་མཉམ་གྱི་འགན་ཁུར་ཨིན་ཟེར་བཀོད་ནུག། ཤེས་རིག་ལྷན་ཁག་དང་འབྲུག་གསང་སྤྱོད་ཚོགས་པ་དེ་ལས་གྲྭ་ཚང་ལྷན་ཚོགས་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཚུ་ལས་འཐུས་མི་ཚུ་ཡོད་པའི་ཁྱད་རིག་གི་ལས་བྱེད་སྡེ་ཚན་ཅིག་གིས་ད་རེས་ཡོད་པའི་གསང་སྤྱོད་ཚུ་དབྱེ་ཞིབ་འབད་ནིའི་ལམ་ལུགས་ཅིག་བརྩམས་ཞིནམ་ལས་དབྱེ་ཞིབ་ཀྱི་ལཱ་ཚུ་ཡང་མགྱོགས་པ་ར་འགོ་བཙུགས་ཚུགས་པའི་རྩིས་རྐྱབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ལགས་སོ་ལགས། ད་གནད་དོན་འདི་གི་སྐོར་ལས་ཁ་གསལ་སྦེ་གྲྭ་ཚང་ལྷན་ཚོགས་ལས་ལས་འགུལ་འཛིན་སྐྱོང་པ་ཀུན་ལེགས་དཔལ་འབྱོར་དང་ཕྱག་དངོས་ཐོག་སྦེ་འབྲེལ་བ་འཐབ་སྟེ་སྦེ་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། ད་རིས་སློབ་དཔོན་གྱིས་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་དང་པ་འདི་ར་ད་ད་རེས་གྲྭ་ཚང་ཆོས་སྡེ་གི་གཙུག་སྡེ་ཚུ་ནང་ལུ་ད་གསང་སྤྱོད་ཀྱི་གནས་ཚུལ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན། ལགས། ག་ཅི་ཏེ་ང་གིས་ག་དེ་སྦེ་ཤེས་སྨོ་ཟེར་བ་ཅིན་ཧེ་མ་རོགས་ལོ་གཉིས་གསུམ་དེ་ཅིག་ནང་ར་ཏེ་རོགས་འཛམ་གླིང་བྱིས་པའི་མ་དངུལ་ཡུ་ནི་སེཕ་གི་ཁ་ཐུག་ལས་ཏེ་ཆབ་གསང་གི་གྲོགས་རམ་གནང་སྟེ་དེ་བཟུམ་ནང་ལུ་ང་བཅས་ད་མཐའ་ཟུར་གྱི་ཏེ་དགོན་སྡེ་འདི་ཚུ་ནང་ལུ་དེ་སྦེ་ཕུལ་སྦེ་འབདཝ་ད་ལུ་ཏེ་ཨ་ནི་བཟུམ་གྱི་ཏེ་མ་དངུལ་འདི་ཚུ་ཏེ་ད་གནས་ཚད་ཨ་ནེམ་ཅིག་འགྱོཝ་མས་ཟེར་མི་འདི་ང་ར་གིས་ད་ལྟོ་ཨ་ནེམ་ཅིག་ཤེས་སུ་ཅིག་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་དྲི་བ་མཇུག་ཅིག་ལགས། ད་གནས་ཚད་འདི་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་དེ་ནང་ལུ་ད་ཞིབ་དཔྱད་དང་དབྱེ་ཞིབ་ཀྱི་ལམ་ལུགས་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས་ནཱ་ལས་ཕར། ལགས་སོ་ལགས། ད་མ་གཞི་ཨ་ནི་ང་བཅས་ར་འབྲུག་རྒྱལ་ཡོངས་ཀྱི་གནས་ཚད་དང་ལྡན་པའི་གི་ཏེ་ད་ལག་དེབ་ཅིག་ཨིན་ལགས། ཏེ་དེ་ནང་ལུ་ཡོད་མི་འདི་ག་ར་ང་བཅས་ཆབ་གསང་འདི་ཚུ་བཟོ་སྟེ་དེ་བཟུམ་སྦེ་འཐུང་ཆུ་གཙང་སྦྲ་ག་ཅི་གི་ཐད་ལས་འབད་དེ་འབད་སོང་ཅི་རུང་ཏེ་ལག་ལེན་འཐབ་ར་འཐབ་དགོ་ལགས། ཏེ་ལག་ལེན་མ་འཐབ་པའི་ཧེ་མ་ལུ་ཏེ་ང་བཅས་ཀྱིས་ཞིབ་འཚོལ་དང་ལྟ་ཞིབ་འདི་ཚུ་ལེགས་ཤོམ་སྦེ་ར་འབད་དགོ་ལགས། ཏེ་དེ་ཚུ་གི་ཐད་ཁར་ལྷོད་དེ་འབད་དེ་འབད་སོང་ཅི་རུང་ང་བཅས་ཀྱི་འབྲུག་རྒྱལ་ཁབ་ནང་འཁོད་ནང་ཡོད་པའི་ང་བཅས་གྲྭ་ཚང་དང་ཆོས་སྡེ་ཨ་ནི་གྲྭ་ས་ག་ར་བསྡོམས་ཏེ་ཡོད་ཅིག་260ལྷག་ཙམ་ཅིག་ཡོད་ལགས། དེ་ཚུ་ག་ར་ཞིབ་དཔྱད་འབད་ས་ག་ཟེར་བ་ཅིན་ཏེ་རྩ་དང་པོ་ལས་འབད་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་སོང་ཅི་རུང་ང་བཅས་ཉེ་འདབས་ལུ་ཡོད་པའི་གི་ཏེ་གྲྭ་ཚང་དགོན་སྡེ་འདི་ཚུ་ག་ར་ང་བཅས་ཀྱིས་ཏེ་ཞིབ་འཚོལ་དང་དེ་ཚུ་འབད། དེའི་ནང་དེ་ནི་ལས་ཏེ་ང་བཅས་ར་འཕྲལ་ཁམས་ཅིག་ལས་གྲྭ་ཚང་MIS ཟེར་མི་ཅིག་ཡོད་ལགས། གྲྭ་ཚང་Management Information System ཟེར་མི་ཅིག་ཡོད་ལགས། ཨ་ནི་འདི་ནང་ལུ་ཆབ་གསང་ག་དེ་སྦེ་ཡོདཔ་ཨིན་ན། ཨ་ལུ་གི་གྲངས་ག་དེ་སྦེ་ཡོདཔ་ཨིན་ན། ཆབ་གསང་གི་བཟོ་བཀོད་ག་བཟུམ་སྦེ་ཡོདཔ་ཨིན་ན། མ་ལངམ་གི་དཀའ་ངལ་ག་དེ་སྦེ་ཡོདཔ་ཨིན་ན། དེ་ཚུ་ག་ཅི་ག་ར་དེ་ནང་ལུ་བསྡུ་ལེན་འབད་ཞིནམ་ལས་ཏེ་ང་བཅས་དེ་ཚུ་དབྱེ་ཞིབ་མཐར་ཕྱིནམ་སྦེ་མཛད་ཞིནམ་ལས་ཏེ་མ་འོངས་པ་ནང་ལུ་ཏེ་ང་བཅས་ར་གྲྭ་ཚང་ཆོས་སྡེ་ཨ་ནི་ག་ཏེ་གི་གྲྭ་ཚང་ནང་ལས་ཕར་ལུ་ཏེ་སྤུས་ཚད་དང་ལྡན་པའི་ཆབ་གསང་ཅིག་ཏེ་ཕར་དང་ཚུར་ལས་གྲོགས་རམ་སྦེ་ཚུད་སྦེ་ཏེ་འབྲེལ་བའི་ལས་སྡེ་ཚུ་ལས་གྲོགས་རམ་སྦེ་ཚུད་སྦེ་ཕུལ་ནི་གི་ཏེ་འཆར་གཞི་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། སློབ་དཔོན་ཀུན་ལེགས་དཔལ་འབྱོར་ད་རིས་དུས་ཚོད་མེད་རུང་ནཱ་བྱོན་ང་བཅས་ཀྱིས་ཞུ་བཞིན་དུ་ནཱ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ་ལགས། ད་ལྟོ་ང་དང་གཅིག་ཁར་ལུ་འབྲེལ་བ་འཐབ་མི་འདི་ཏེ་གྲྭ་ཚང་ལྷན་ཚོགས་ཀྱི་ནང་ལས་ལས་འགུལ་འཛིན་སྐྱོང་པ་སློབ་དཔོན་ཀུན་ལེགས་དཔལ་འབྱོར་ཨིན་ཟེར་ཞུ་ནི་ལགས། ད་ནཱ་ལས་མར་གནས་ཚུལ་གཞན་མི་ཚུ་འཕྲོ་མཐུད་དེ་སྦེ་ཞུ་གེ། ག་དེམ་ཅིག་སྦེ་སྤར་ཆུ་འདི་བྲེགས་ཏེ་ཆུ་རུད་ཐོན་པ་ཅིན་སྤ་རོ་གི་ས་གནས་ཁག་14ལུ་ཉེན་ཁ་ཡོདཔ་སྦེ་ངོས་འཛིན་འབད་ནུག། ཏེ་མཁས་མཆོག་ཚུ་དང་འཁྲིལ་བ་ཅིན་ག་དེམ་ཅིག་སྦེ་བྱི་ཆུ་བྲག་སྐྱེས་ཀྱི་རྩ་བར་ཡོད་མི་ཀརྨ་མཚོ་འདི་འབད་དེ་འོང་པ་ཅིན་ཆར་ཆུ་ལུ་བརྟེན་པའི་ཆུ་ཆུང་ཀུ་ཚུ་གིས་སྤར་ཆུ་བདའ་སྟེ་ཆུ་རུད་ཐོན་ནི་གི་ཉེན་ཁ་ཡོད་ཟེར་ཨིན་མས། ཏེ་རྐྱེན་ངན་ཚུ་བྱུངམ་ད་མིའི་ཚེ་སྲོག་སྲོག་སྐྱབས་འབད་ནི་དང་གནོད་སྐྱོན་ཚུ་མར་ཕབ་འབད་ནི་གི་དོན་ལས་སྤ་རོ་རྫོང་ཁག་བདག་སྐྱོང་དང་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་དེ་ལས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ཇའི་ཀ་ཚུ་མཉམ་འབྲེལ་འབད་དེ་ཧེ་མའི་གཟའ་སྤེནམ་གི་ཚེ་སྤར་ཆུ་བདའ་སྟེ་དཔེ་སྟོན་གྱི་སྦྱང་བ་ལས་རིམ་ཅིག་འགོ་འདྲེན་འཐབ་ནུག། ག་དེམ་ཅིག་སྦེ་སྤར་ཆུ་བདའ་སྟེ་ཆུ་རུད་ཐོན་པ་ཅིན་ཨ་ནི་དམརཔོ་སྦེ་རྟགས་བཀལ་ཏེ་ཡོད་མི་ས་གནས་ཚུ་ཉེན་ཁ་ཆེ་སུ་ཡོདཔ་སྦེ་ངོས་འཛིན་འབད་ནུག། འདི་ནང་ལུ་གཡུས་ཚན་ཚུ་དང་ཟ་ཁང་དེ་ལས་སློབ་གྲྭ་ཅིག་དང་སྤ་རོ་ཁྲོམ་སྤ་རོ་གནམ་གྲུ་ཐང་དང་གཞུང་གི་སྒྲིང་ཁྱིམ་ཚུ་ཚུད་དེ་ཡོདཔ་ཨིན་མས། ཏེ་སྤར་ཆུ་བདའ་སྟེ་ཉེན་བརྡའི་འཕྲུལ་ཆས་གསུམ་བཙུགས་ཏེ་ཡོད་མི་ཚུ་གིས་ཆུའི་ཚད་ལྟ་རྟོག་འབད་ནི་ཨིན་མས། འཕྲུལ་ཆས་ཚུ་ཡང་དགུན་ཉིན་རྩ་བ་ལས་འགོ་བཙུགས་ཏེ་ཡོདཔ་ད་དེ་གི་བརྡ་དོན་ཚུ་ཕྲང་ཕྲང་ས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ལུ་བཏང་ནི་ཨིན་མས། བརྡ་དོན་དེ་གུ་གཞི་བཞག་སྟེ་ལྟེ་བ་གིས་འབྲེལ་བ་ཡོད་པའི་འགོ་དཔོན་ཆ་མཉམ་ཡོད་པའི་མི་སྡེ་བརྡ་བརྒྱུད་ཀྱི་སྡེ་ཚན་ནང་བརྡ་སླབ་ཞིནམ་ལས་མི་སེར་ཚུ་ལུ་ཉེན་ཁ་གི་སྐོར་ལས་བརྡ་སྤྲོད་འབད་ནི་ཨིན་མས། དེ་གུ་སྟབས་མ་བདེཝ་སྦོམ་སྦེ་ར་ཐོན་པ་ཅིན་ལྟེ་བ་གིས་མི་སེར་ཚུ་ཉེན་སྲུང་ཡོད་པའི་ས་ཁར་འགྱོ་དགོཔ་སྦེ་བརྡ་སླབ་ནི་ཨིན་མས། ཐབས་ལམ་དེ་གིས་མི་ཚུ་ལུ་ཉེན་སྲུང་ཡོད་པའི་ས་ཁར་འགྱོ་ནིའི་དོན་ལུ་དུས་ཚོད་ལངམ་སྦེ་བྱིན་ཚུགས་པའི་རྩིས་རྐྱབ་ཨིན་མས། མཚོ་འབད་དེ་འོང་པ་ཅིན་དེ་ལས་གནམ་མེད་ས་མེད་ཆུ་འདི་མར་ལས་མར་ཧ་ལམ་ཅིག་མཐོ་ཚད་མི་ཊར་1་དང་ཕྱེད་ཀ་དང་1་གི་བར་ན་ཨ་ནེམ་ཅིག་ཁར་འོང་ཟེར་མས་པ་ལགས། ཆུ་འདི་མཐོ་ཚད། ཨ་ནི་དེ་ལས་ཤུགས་ཚད་ནི་འབད་བ་ཅིན་དེ་ལས་གནམ་མེད་ས་མེད་ང་བཅས་ཨ་ནི་སི་པིཌ་སླབ་མི་འདི་ག་ནི་ཅིག་མིན་འདུག་པ་ལགས། སེ་ཀེནཌ་གཅིག་ནང་མི་ཊར་1་དང་ཕྱེད་ཀ་ཙམ་ཅིག་འགྱོ་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་ཁོང་ཇའི་ཀ་གིས་ཅིག་འདི་འབད་བ་ཅིན་ཡར་བིལ་ཌིང་མཐོ་བ་འགྱོ་བ་ཅིན་བཏུབ་པས་ཟེར་མས་པ་ལགས། ཐོག་གཅིག་ཡོད་པ་ཅིན་ལགས། ག་དེམ་ཅིག་སྦེ་ཐོག་གཅིག་སྦེ་མེད་པ་ཅིན་དེ་ལས་ཁོང་གིས་ཨ་ནི་ཨ་ཙི་ཅིག་ས་མཐོ་ས་ཅིག་ཁར་འགྱོ་བ་ཅིན་ཁྱད་མིན་འདུག་ཟེར་མས་པ་ལགས། དེ་བཟུམ་ཧེ་མ་འབདཝ་མེད་པ་ཅིན་མི་ཚུ་གནམ་མེད་ས་མེད་བཅའ་དུ་འཐབ་སྦེ་འབད་ནི་དང་མ་འབད་ནི་འདི་ག་ཨིན་ན་འདི་ཤེས་མ་ཚུགས་པར་དེ་སྦེ་ལུས་པས་ལགས། ཏེ་ཧེ་མ་རྐྱེན་ངན་འདི་ཚུ་ཐོན་པ་ཅིན་དེ་སྦེ་འབད་དགོ་ཟེར་མི་གི་སྦྱང་བ་འདི་སེམས་ཁར་ཚུད་ཞིནམ་ལས་རྐྱེན་ངན་ཐོན་པའི་སྐབས་སུ་ལུ་ག་ཅི་འབད་ནི་ག་ཅི་འབད་ནི་འདི་ཚུ་ག་ར་ཁོང་གིས་ཏན་ཏན་སྦེ་ཤེས་ཚུགས་ནི་དེ་གིས་ཏེ་ཚེ་སྲོག་ལུ་ཡང་གནོད་པ་གནམ་མེད་ས་མེད་མི་འོང་ལགས། ཨ་ནི་འབད་ནི་དེ་གིས་འདི་འབད་དགོ་མི་དམིགས་དོན་ངོ་མ་ཁག་ཆེ་ཤོས་འདི་དེ་སྦེ་འབད་དེ་ག་ཅི་གཙོ་བཏོན་དགོ་མི་འདི་འདི་ཨིན་ཟེར་ཞུ་ནི། སྙན་ཞུ་ཚུ་དང་འཁྲིལ་བ་ཅིན་སྤྱི་ལོ་2012ཀྱི་གནམ་བྱཱར་སྤར་ཆུ་འདི་བྲེགས་ཏེ་ཆུ་རུད་ཐོན་ཡོདཔ་ལས་མི་ཚུ་ས་ཁ་མཐོ་ས་ལུ་སྤོ་དགོཔ་ཐོན་ནུག། ཨིན་རུང་ཁོང་གིས་འབད་བ་ཅིན་དེ་སྒང་ཁོང་ཆ་ཁྱབ་གྲ་སྒྲིག་མེད་ཟེར་ཨིན་མས། ཨིན་ན་དེ་སེམས་སྡུག་བསྔལ་ར་མིན་འདུག་པ་ཏེ་ལགས། ས་དེ་སྦེ་ར་སྡོད་འདུག་ལགས། ཏེ་ཆུ་འོང་ཅིག་ཤི་འབག་ནི་མས་ཏེ་ལགས་འོང་པ་ཅིན་ལགས། ཏེ་ས་ང་བཅས་ནཱ་འོང་དེ་ལས་ཆུ་ནཱ་འོང་ཅིག་ཏེ་ལ་ལུ་ཡར་ལ་ལུ་མར་འགྱོཝ་མས་ཏེ་ལགས། ལ་ལུ་འདི་ཁ་མར་ལྟ་ཡང་འགྱོཝ་མས་ལགས། ཏེ་ད་སྤོག་ཏོ་ཁར་འགྱོ་དགོ་པས་ཟེར་ཏེ་སྦོམ་སྦོམ་འདི་ཟེར། ད་རིས་ཀྱི་ཨ་ནི་གསུང་མི་སྐབས་སུ་ལུ་གོ་སྐབས་འདུག། ཏེ་དང་པ་ཨ་ནི་ཏེ་གནས་ཚུལ་པའི་ནང་ལུ་དང་པ་གཉིས་པ་གསུམ་པ་ཚུན་ཚོད་ཅིག་ནི་ཨ་ནི་ནང་ཏེ་ཅ་ལ་ཁག་ཆེ་བ་ཅིག་ཨ་ཙི་རེ་འབག་རུང་མགུ་སྐོར་ཐོབ་པས་པ། ད་རེས་ནངས་པ་སྔོན་མ་འདི་གོ་སྐབས་མ་ཐོབ། ག་གིས་ར་སླབ་ད་འབྲས་རིགས་ཕྱུགཔ་སྦོམ་འོང་དོ་ཟེར་སླབ་པའི་སྒང་ལས་ཨ་ནེམ་ཅིག་གོ་ཡི་པ། དཔེ་སྟོན་གྱི་སྦྱང་བ་འདི་ཡང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ཇའི་ཀ་གིས་རྒྱབ་སྐྱོར་འབད་མི་ལས་འགུལ་ཅིག་གི་ཡན་ལག་ཨིན་མས། ལས་འགུལ་གྱི་དམིགས་ཡུལ་ཡང་གནམ་གཤིས་ལུ་བརྟེན་པའི་རྐྱེན་ངན་ཚུ་ལུ་གདོང་ལེན་གྲ་སྒྲིག་གི་ཐབས་ལམ་ཅིག་སྟོན་ནི་སྦེ་ཨིན་མས། ཏེ་ལས་འགུལ་འདི་དུས་ཅི་ལོ་མཇུག་བསྡུ་ཁམས་ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། དགེ་ལེགས་ཕུག་ལུ་སྡོད་མི་དང་ས་གནས་ནང་རྒྱུན་འགྲུལ་འཐབ་མི་ཚུ་གིས་ཁྲོམ་སྡེའི་ས་གོ་ཅིག་ནང་ལུ་ལམ་རྩི་ནག་བཏང་པའི་སྒང་ཡོད་མི་དེ་མཇུག་བསྡུ་ནི་ལུ་སྒུག་སྟེ་ར་འདུག། ཏེ་དེ་ཡང་སྣུམ་འཁོར་ཚུ་ཆརཔ་རྐྱབ་པའི་སྐབས་ཧེ་མའི་འཕྲང་ལམ་དེ་ཁ་ལས་འཕྲལ་འཕྲལ་ར་མ་ཐལ་བར་ལཱ་ཁག་བཏང་དོ་ཡོད་ནི་དེ་གིས་ཨིན་མས། ཨིན་རུང་ལམ་རྩི་ནག་བཏང་ནི་གི་ལཱ་ཚུ་ད་རེས་ཀྱི་ཟླཝ་ཕྱེད་དེ་ཅིག་ཁར་མཇུག་བསྡུ་ནི་སྦེ་ཡོདཔ་ཨིན་མས། དགེ་ལེགས་ཕུག་ས་སྣུམ་བླུགས་ས་ལས་གནམ་གྲུ་ཐང་གི་ས་ཁོངས་ཚུན་ལམ་ཀི་ལོ་མི་ཊར་ཕྱེད་དང་གསུམ་ལྷགཔ་ཅིག་ཡོད་མི་དེ་དུས་ཅི་སྤྱི་ཟླ་གཉིས་པའི་ནང་ལས་རྩི་ནག་བཏང་ནི་གི་ལཱ་འགོ་བཙུགས་ནུག། ཏེ་ད་རེས་ལམ་འདི་ད་སྣུམ་འཁོར་མ་བཏང་པར་ཡོདཔ་ལས་སྣུམ་འཁོར་ཚུ་ཧེ་མའི་ལམ་རྙིངམ་བརྒྱུད་དེ་ཨའི་པོ་ལི་རོང་ཆུ་བདའ་སྟེ་འགྱོ་དགོཔ་ཐོན་ཏེ་འདུག། དེ་དང་གཅིག་ཁར་དགེ་ལེགས་ཕུག་ཁྲོམ་སྡེ་ས་གོ་ནང་ཨའི་པོ་ལི་རོང་ཆུ་གུ་ལས་ཟམ་གསརཔ་ཅིག་ཡང་ན་ཧིང་ལས་རྐྱབ་ཡོདཔ་ཨིན་མས། ཨིན་རུང་ལམ་དང་རྩི་ནག་བཏང་ནི་གི་ལཱ་ཚུ་མཇུག་བསྡུ་མ་ཚུགས་པར་ཡོདཔ་ལས་མི་ཚུ་གིས་རོང་ཆུ་འདི་འདྲེན་ནི་འགོ་མ་བཙུགསཔ་ལས་ལཱ་ཚུ་དུས་ཚོད་ཀྱི་ཧེ་མ་ལས་མཇུག་བསྡུ་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ལམ་འདི་ད་ཆརཔ་གི་ཊའིམ་ནང་འདི་ནང་དཀའ་ངལ་ཐོན་མས་ཟེར་ཨ་ནི་མནོ་དོ་ལགས། ཏེ་ཡ་གི་འདི་བཟོ་བར་ཨ་ནི་ལམ་གསརཔ་འདི་སྦེ་ལམ་བཟོ་སྦེ་དེ་ལས་ཨ་ནི་ཡ་གི་ལམ་གསརཔ་ནང་ལས་བཏང་པ་ཅིན་ཨ་ནི་དྲག་ནི་མས་ཟེར་མནོ་བསམ་བཏང་དོ་ལགས། དེ་ལས་ཨ་ནི་ནང་འདི་ད་ད་རེས་ཡ་ནངས་པ་ད་ད་ལྟོ་ཨ་ཆརཔ་གི་སི་ཛན་ནང་འདི་སླབ་མི་ཤེས་མེན་ན་ལགས། ག་རི་ལམ་གསརཔ་འདི་ར་ཐོབ་པ་ཅིན་གནམ་མེད་ས་མེད་ང་བཅས་ག་ར་ལུ་ཕན་ཐོགས་ནི་མས་ལགས། ག་དེ་སྦེ་ཅིན་ད་ཨ་ཙི་ནཱ་ཆརཔ་ཆུང་ཀུ་རྐྱབ་སྟེ་འབད་རུང་ཆུ་རུད་འབག་འགྱོཝ་མེན་པ་ལགས། ཏེ་ལམ་འདི་ལགས། གནམ་མེད་ས་མེད་ལེགས་ཤོམ་ཅིག་འོང་ནི་མས་ལགས། ཡ་ད་ལས་ལམ་བྱིན་འབད་བ་ཅིན། ཏེ་ལམ་རྩི་ནག་བཏང་མི་ཁག་འབགཔ་དེ་གིས་སླབ་མིའི་ནང་ཁོང་གི་ཁ་ཐུག་ལས་ལཱ་ཚུ་ད་རེས་ཀྱི་ཟླཝ་ཕྱེད་དེ་ཅིག་ཁར་མཇུག་བསྡུ་ཚུགསཔ་སྦེ་འབད་ནི་གི་རྩིས་རྐྱབ་དོ་ཟེར་ཨིན་མས། ད་རུང་ཁག་འབགཔ་དེ་གིས་སླབ་མིའི་ནང་ད་རེས་ལམ་རྩི་ནག་བཏང་དགོཔ་ཟེར་རུང་ཀི་ལོ་མི་ཊར་ཕྱེད་ལྷགཔ་ཅིག་དང་གློག་མེ་བཙུགས་ནི་གི་ལཱ་ཚུ་ལས་བརྒལ་མེད་ཟེར་བཤད་ཅི། ཨིན་རུང་གནམ་མ་བཟང་ནི་དེ་གིས་ལཱ་འབད་ནི་ལུ་ཐོ་ཕོགཔ་མས་ཟེར་ཨིན་མས། ཏེ་ལས་འགུལ་འདི་དངུལ་ཀྲམ་ས་ཡ་34ལྷགཔ་ཅིག་ཟད་འགྲོ་བཏང་སྟེ་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། དུས་ཅི་ལས་འབྲུག་གི་འབྲིང་རིམ་སློབ་གྲྭ་གོང་མའི་རྒྱལ་ཡོངས་རྐང་རྩེད་འགྲན་བསྡུར་འདི་བུ་ཚ་ཚུ་གིས་མ་དོ་བར་བུམོ་ཚུ་གི་དོན་ལུ་ཡང་འགོ་འདྲེན་འཐབ་ནི་ཨིན་མས། ཏེ་སྤྱི་ལོ་2022ལུ་འགོ་བཙུགས་མི་འབྲུག་གི་འབྲིང་རིམ་སློབ་གྲྭ་གོང་མའི་རྒྱལ་ཡོངས་རྐང་རྩེད་འགྲན་བསྡུར་འདི་ལོ་གཉིས་ཀྱི་རིང་ལུ་སློབ་ཕྲུག་བུ་ཚ་ཚུ་གི་དོན་ལུ་རྐྱངམ་ཅིག་འགོ་འདྲེན་འཐབ་ནུག། ཏེ་ཨིན་རུང་རྐང་རྩེད་འགྲན་བསྡུར་ནང་བུམོ་ཚུ་ཡང་གྲལ་ཁར་གཏོགས་བཅུག་མི་དེ་གིས་ཕོ་མོ་འདྲ་མཉམ་གྱི་ལྟ་བ་ཡར་དྲག་བཏང་ནི་དང་རྩེད་རིགས་ནང་བུམོ་མང་སུ་སྦེ་གྲལ་ཁར་གཏོགས་ནི་ལུ་བློ་སྟོབས་བྱིན་ཚུགས་པའི་གི་རེ་བ་ཡོདཔ་ཨིན་མས། དུས་ཅི་གི་འབྲུག་གི་འབྲིང་རིམ་སློབ་གྲྭ་གོང་མའི་རྒྱལ་ཡོངས་རྐང་རྩེད་འགྲན་བསྡུར་དེ་ཧེ་མའི་ཟླཝ་གི་སྤྱི་ཚེས་18ལས་རྫོང་ཁག་ཚུ་ནང་ལས་ཕར་རྩེད་འགྲན་འབད་ནི་འགོ་བཙུགས་ནུག། འགྲན་བསྡུར་དེ་ནང་སློབ་གྲྭ་79གིས་ཐོ་བཀོད་འབད་ཡོདཔ་ཨིན་མས། དེ་འབདཝ་ལས་ད་རེས་རྫོང་ཁག་གི་གནས་ཚད་ནང་ལས་རྒྱལ་ཁ་ཐོབ་མི་ཚུ་ལུང་ཕྱོགས་ཀྱི་འགྲན་བསྡུར་ནང་གྲལ་ཁར་གཏོགས་ཏེ་ད་རུང་ལུང་ཕྱོགས་ནང་ལས་རྒྱལ་ཁ་ཐོབ་མི་སྡེ་ཚན་བརྒྱད་ཀྱིས་མཐའ་མཇུག་ཁར་རྒྱལ་ཡོངས་གནས་ཚད་ཀྱི་འགྲན་བསྡུར་ནང་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་དེ་ཡང་འབྲུག་རྐང་རྩེད་ཚོགས་པ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་རུབ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་འབྲུག་གི་འབྲིང་རིམ་སློབ་གྲྭ་གོང་མའི་རྒྱལ་ཡོངས་རྐང་རྩེད་འགྲན་བསྡུར་དེ་ཡོངས་གྲགས་འགྱོ་དོ་ཡོད་མི་དང་བསྟུན་བུམོ་ཚུ་གི་ཁ་ཐུག་ལས་སྤྲོ་བ་དང་དང་འདོད་བསྐྱེད་མི་ལེ་ཤ་ཐོན་ཏེ་ཁོང་གི་དོན་ལུ་ཡང་འགོ་འདྲེན་འཐབ་དགོ་པའི་སླབ་མི་དེ་གིས་བུམོ་ཚུ་གི་འགྲན་བསྡུར་ཡང་འགོ་བཙུགསཔ་ཨིན་མས། ཏེ་འབྲུག་རྐང་རྩེད་ཚོགས་པའི་བརྡ་བརྒྱུད་དང་ཚོང་འབྲེལ་མདོ་ཆེན་ཕུན་ཚོགས་དབང་འདུས་ཀྱིས་སླབ་མི་ནང་སློབ་ཕྲུག་བུམོ་ཚུ་གིས་ཁོང་གི་དོན་ལུ་ཡང་འགོ་འདྲེན་འཐབ་དགོ་པའི་སླབ་མི་དང་འཁྲིལ་ཏེ་ཁོང་གི་ཁ་ཐུག་ལས་འབད་རུང་ཕོ་མོ་འདྲ་མཉམ་སྦེ་འགོ་འདྲེན་འཐབ་དགོཔ་ཁག་ཆེཝ་སྦེ་ཚོར་ཡི་ཟེར་བཤད་ཅི། ད་རེས་ཁོ་གིས་སླབ་མི་ནང་སློབ་གྲྭ་དང་སློབ་གྲྭའི་དབུ་འཛིན་དེ་བཟུམ་སྦེ་ལས་རིམ་ནང་གྲལ་ཁར་གཏོགས་མི་ཤེས་རིག་ལྷན་ཁག་ཡང་བུམོ་ཚུ་གི་འགྲན་བསྡུར་དེ་ལུ་དགའ་ཚོར་བསྐྱེད་དེ་འདུག་ཟེར་ཨིན་མས། དེ་བཟུམ་སྦེ་འབྲུག་རྐང་རྩེད་ཚོགས་པ་གིས་འབད་རུང་འགྲན་བསྡུར་དེ་གིས་སྦེ་རྒྱལ་ཡོངས་ཀྱི་རྐང་རྩེདཔ་ལེགས་ཤོམ་ཚུ་གདམ་ཁ་རྐྱབ་ཚུགས་པས་ཟེར་ཨིན་མས། ཏེ་བུམོ་ཚུ་གིས་ཁོང་གི་དོན་ལུ་ཡང་འགྲན་བསྡུར་འགོ་བཙུགས་ནི་དེ་གིས་སེམས་དགའ་ཡི་ཟེར་བཤད་ཅི། གོ་སྐབས་དེ་བཟུམ་དེ་མ་འོངས་པའི་འགོ་ཁྲིདཔ་གི་དོན་ལུ་མི་ཚེ་སྐྱོང་ཐབས་ཀྱི་དོན་ལུ་གོ་སྐབས་བཟང་པོ་ཅིག་ཨིན་མས་ཟེར་ཞུ་ནི། ཁྱོད་ཡོན་ཏན་འདི་ལས་བརྟེན་ཏེ་རྐྱངམ་ཅིག་མི་ཚེ་སྐྱོང་ཚུགས་པ་འདི་ལཱ་ཁག་འདུག་ལགས། ད་རེས་ནངས་པ་གི་དུས་ལུ་ལྷོདཔ་ད་དེ་འབད་ནི་དེ་གིས་རང་ལུ་རིག་རྩལ་ཅིག་ཡོད་པ་ཅིན་འདི་གོ་སྐབས་དེ་བཟུམ་ཐོབ་པ་ཅིན་ཨ་ནི་རང་གི་རྒྱུད་ལུ་མི་ཚེ་འདི་དེ་ལས་སྐྱོང་ཚུགས་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི། ད་རེས་བཟུམ་གྱི་འགྲན་བསྡུར་འདི་ང་བཅས་བུམོ་ཚུ་གནམ་མེད་ས་མེད་གོ་སྐབས་བཟང་པོ་ཅིག་ཨིན་པས། ཏེ་ལོ་གཅིག་ནང་ཚར་གཅིག་མེན་པར་ལེ་ཤ་འགོ་རིམ་འཐབ་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་ཨིན་པས། ཏེ་རྫོང་ཁག་དང་ལུང་ཕྱོགས་ཀྱི་གནས་ཚད་འགྲན་བསྡུར་འདི་མཇུག་བསྡུ་བའི་ཤུལ་རྒྱལ་ཡོངས་ཀྱི་གནས་ཚད་ཀྱི་འགྲན་བསྡུར་འདི་དུས་ཅི་སེར་ཁ་འགོ་འདྲེན་འཐབ་སྟེ་རྒྱལ་ཁ་ཐོབ་མི་སློབ་གྲྭའི་སྡེ་ཚན་ཚུ་ལུ་རྒྱལ་རྟགས་དང་གཅིག་ཁར་དངུལ་རྐྱང་གི་གསོལ་ར་ཚུ་བྱིན་ནི་ཨིན་མས། དངུལ་རྐྱང་གི་གསོལ་ར་འདི་ཡང་བུམོ་དང་བུཚ་གི་སྡེ་ཚན་གཉིས་ཆ་ར་ལུ་འདྲན་འདྲ་བྱིན་ནི་ཟེར་བཤད་ཅི། ཏེ་འབྲུག་རྐང་རྩེད་ཚོགས་པ་གིས་སྐྱེས་ལོ་13དང་16མན་ཆད་འབད་མི་སློབ་ཕྲུག་ཚུ་གི་དོན་ལུ་ཡང་དེ་བཟུམ་གྱི་འགྲན་བསྡུར་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚུགས་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་གྲྭ་ས་ལྷན་ཚོགས་ཀྱིས་འབྲུག་རྒྱལ་ཡོངས་ཀྱི་གྲྭ་ས་ཆོས་སྡེའི་དགེ་སློང་དང་ཨ་ནེམ་གཙུག་སྡེ་ཚུ་ནང་འཐུང་ཆུ་དང་གཙང་སྦྲ་འཕྲོད་བསྟེན་གྱི་གནས་ཚད་ཟེར་མི་ཀི་དེབ་ཅིག་སྒོ་འབྱེད་འབད་ནུག། ག་དེམ་ཅིག་སྦེ་སྤར་ཆུ་འདི་བྲལ་ཏེ་ཆུ་རུད་ཐོན་པ་ཅིན་སྤ་རོ་གི་ས་གནས་ཁག་14ལུ་ཉེན་ཁ་ཡོདཔ་སྦེ་ངོས་འཛིན་འབད་ནུག། དུས་ཅི་ལས་འབྲུག་གི་འབྲིང་རིམ་སློབ་གྲྭ་གོང་མའི་རྒྱལ་ཡོངས་རྐང་རྩེད་འགྲན་བསྡུར་འདི་བུ་ཚ་ཚུ་གིས་མ་དོ་བར་བུམོ་ཚུ་གི་དོན་ལས་ཡང་འགོ་འདྲེན་འཐབ་ནི་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་དང་ཤར་ལྷོ་གི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་བཀོད་ནུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འདེད་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལམ་འགྲུལ་འབད་མི་ཚུ་གི་ཉེན་སྲུང་གི་དོན་ལུ་སྣུམ་འཁོར་བཏང་མི་ཚུ་གིས་ལམ་ལུགས་དང་སྒྲིག་གཞི་ལུ་གནས་ཏེ་གིས་བཀའ་དྲིན་བསྐྱང་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གསར་སྤང་དང་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འདེད་སྡེ་ཚན་དེ་བཟུམ་སྦེ་ཐིམ་ཕུག་ལས་སྡེ་ཚན་ཚུ་གིས་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་བདུན་ཕྲག་གཉིས་ཀྱི་རིང་ཉེན་སྲུང་གི་གོ་བརྡ་སྤེལ་ནི་དང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དང་སྒྲིག་གཞི་ལུ་མ་གནས་མི་ཚུ་ལུ་ཉེས་ཆད་བཀལ་ནི་ཟེར་མས། དེ་འབདཝ་ལས་ག་ར་གིས་མཉམ་འབྲེལ་འབད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་དོན་ལུ་མཐུན་རྐྱེན་ཞབས་ཏོག་གི་འཐུས་དང་གཞན་ཕྱགས་སྙིགས་ཀྱི་འཐུས་བསྡུ་ལེན་ཚུ་སྤྱི་ཟླ་དྲུག་པའི་སྤྱི་ཚེས་3ལས་30ཚུན་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་སའི་ཇོ་བདག་ཚུ་གིས་དུས་ཚོད་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་དང་ཡང་ཅིན་ཁྲོམ་སྡེ་ཡིག་ཚང་ནང་ལུ་བྱོན་ཐོག་ལས་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་མཐུན་རྐྱེན་གྱི་འཐུས་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཏབ་པ་ཅིན་ལོ་རེ་ནང་ཉེས་ཆད་བརྒྱ་ཆ་24རེ་ཕོག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.phuntsholingthromde.bt དང་ཡང་ཅིན་ཕུན་ཚོགས་གླིང་ཁྲོམ་སྡེ་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འཐུས་ཚུ་ཡོངས་འབྲེལ་གྱི་ཐོག་ལས་སྟབས་མ་བདེཝ་རེ་ཐོན་པ་ཅིན་17871894དང་77222814ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་1ལས་འགོ་བཙུགས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་དངུལ་གསལ་སྟོན་ལམ་ལུགས་གཞི་བཙུགས་འབད་ནི་ཟེར་ཨིན་མས། དེ་ཡང་ཨེན་ཊི་མ་ནི་ལོན་ཌ་རིང་དང་ཀའུན་ཊར་རིང་ཨོཕ་ཕའི་ནན་སིང་ཨོཕ་ཊེ་རོ་རི་ཛམ་གྱི་བཅའ་ཁྲིམས་2022ཅན་མའི་དོན་ཚན་186པ་དང་འཁྲིལཝ་ད་ངོ་རྐྱང་ཚུ་རྒྱལ་ཁབ་ནང་ལས་ཕྱི་ཁ་དང་ཕྱི་རྒྱལ་ལས་ལོག་འབྲུག་ལུ་འོང་པ་ཅིན་USD་10000ལས་ལྷག་སྟེ་འབག་ཐབས་མི་ཆོག་ཟེར་ཨིནམ་ད་ག་དེམ་ཅིག་སྦེ་དེ་ལས་ལྷག་སྟེ་འབག་དགོ་པ་ཅིན་འབྲེལ་ཡོད་སྒོ་ར་ཁའི་ཅ་དམ་ཡིག་ཚང་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ཕྱི་དངུལ་བརྗེ་སོར་གྱི་བཅའ་ཁྲིམས་2022ཅན་མའི་དོན་ཚན་7པ་དང་འཁྲིལཝ་ད་USD་10000ལས་ལྷག་སྟེ་འབག་དགོཔ་རེ་ཐོན་པ་ཅིན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ལེན་དགོཔ་དང་དངུལ་ཚུ་འབྲེལ་ཡོད་ཅ་དམ་ལས་ཁུངས་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་གནད་དོན་ཐོག་ལུ་མ་གནས་པ་ཅིན་དངུལ་ཚུ་དབང་བཟུང་འབད་ནི་ཟེར་ཨིནམ་ད་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་གནང་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊ੍ރེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་1717589ཀླད་ཀོར་དང་7717589ཀླད་ཀོར་17510010ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་7པའི་སྤྱི་ཚེས་7ལས་27ཚུན་དང་ལ་དྭགས་ལུ་སྤྱི་ཟླ་7པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་1760135 དང་77477794དེ་ལས་drukcitytour@gmail.comནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། Parachute Naturally Shampoo ལུ་ངེ་གི་ཅ་གིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་སྐྱ་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀཱལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་འཛམ་གླིང་ཏམ་ཁུ་མེད་པའི་གི་ཉིནམ་ཨིནམ་ལས་བརྟེན་ཏེ་གིས་སྦེ་ཏེ་ཉིནམ་འདི་བརྩི་སྲུང་ཞུཝ་དང་འབྲེལ་ཏེ་གིས་སྦེ་ད་ནཱ་ལས་ཕར་ང་བཅས་ར་གིས་ཏེ་ཏམ་ཁུ་དང་འབྲེལ་བའི་གི་ཏེ་ནཱ་ལུ་ཏེ་ག་ཅི་ར་ཡོདཔ་ཨིན་ན་ང་བཅས་ཀྱིས་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་དོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ནཱ་གཞུང་གྲྭ་ཚང་གི་ཁ་ཐུག་ལས་ཏེ་མཁན་པོ་བསོད་ནམས་རྒྱལ་མཚན་ཟེར་ཞུ་ནི་ལགས། དེ་ལས་ང་བཅས་ར་ཀུན་སྤྱོད་བསྐྱར་གསོ་ལྟེ་བ་ནང་ལས་ཏེ་བསླབ་སྟོན་པ་བདེ་ཆེན་དབང་འདུས་ཏེ་ཁོང་གཉིས་ནཱ་ལུ་བྱོན་ཏེ་གིས་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ཏེ་མཁན་པོ་ལུ་དྲི་བ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་འཛམ་གླིང་ནང་ལུ་ལགས་འདི་ནང་ལུ་ཏེ་ང་བཅས་ར་ཏམ་ཁུ་མེད་པའི་གི་ཉིནམ་ཟེར་ཏེ་བརྩི་སྲུང་ཞུཝ་དང་འབྲེལ་ཏེ་གིས་སྦེ་འབདཝ་ད་ལུ་ད་ཏམ་ཁུ་གི་ད་ནང་པའི་ཆོས་ཀྱི་ཁ་ཐུག་ལས་འབད་བ་ཅིན་ད་དང་པ་ར་ཏེ་ཏམ་ཁུ་འཐུང་མི་འདི་ཚུ་གི་ད་ཉེས་པ་ཅིག་ག་ཅི་ཡོདཔ་ཨིན་ན་ད་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར་ལགས། ལགས་སོ། ད་ཧེ་མ་ར་ནཱ་ལུ་སྦེ་སྐལ་བཟང་གིས་ལན་འདི་ཐད་ཀར་དུ་མ་ཞུ་གི་ཧེ་མ་ཏེ་ད་ད་རིས་འཛམ་གླིང་ཏམ་ཁུ་མེད་པའི་གི་ཉིནམ་བརྩི་སྲུང་ཞུ་ནི་གི་ལས་རིམ་ནང་ལུ་ཏེ་ང་བཅས་གཞུང་གྲྭ་ཚང་ལུ་དེ་བཟུམ་མའི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ། ལགས། ད་ནཱ་གིས་གསུང་དོ་བཟུམ་སྦེ་འཛམ་གླིང་ནང་ལུ་ཏེ་ཏམ་ཁུ་ལོངས་སྤྱོད་མི་འདི་ཏེ་ཉིན་རེ་བཞིན་དུ་ད་ཟླ་རིམ་བཞིན་དུ་ལོ་རེ་བཞིན་དུ་གནམ་མེད་ས་མེད་ཡར་འཕར་འགྱོ། དེ་གིས་ཏེ་ང་བཅས་ར་འཛམ་གླིང་ནང་ལུ་གནམ་མེད་ས་མེད་གནོད་ངན་ཡོད་དོ་མས་པ། ད་ཨ་ནི་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་ལུ་ཏམ་ཁུ་འདི་ག་ཅི་སྦེ་མ་བཏུབ་སྨོ་ཟེར་གནད་དོན་ངོ་མ་འདི་གུ་ལྷོདཔ་ད་ལུ་ཏམ་ཁུ་ལོངས་སྤྱོད་མི་འདི་རང་དང་གཞན་གཉིས་ཆ་ར་ལུ་གནོད་དོ་ཨིན་ད། ལགས། རང་བཟུམ་ཅིག་འབད་དེ་འབད་རུང་ད་ང་བཅས་ཆོསཔ་ཅིག་ཨིན་པའི་གི་ཆ་ནས་རང་གི་ཆོས་འདི་མཐར་ཕྱིན་དགོ་པ་ཅིན་ཆོས་མཐར་ཕྱིན་མ་བཏུབ་པ་ལུ་བར་ཆད་འབད་མི་གཙོ་བོ་ཅིག་ཏམ་ཁུ་འདི་སྦེ་བརྩིཝ་ཨིན་ཟེར་ཞུ་ནི། ལགས། དེ་བཟུམ་སྦེ་ང་བཅས་ཕར་ལོགམ་ལུ་ཕན་བཏགས་དགོཔ་འདྲཝ་ཅིག་འབད་བ་ཅིན་ཕར་ལོགམ་ལུ་ཕན་ཐོགས་མ་སྟེར་མི་གི་བར་ཆད་འབད་མི་འདི་ཅིག་ག་གིས་འབད་དོ་སྨོ་ཟེར་བ་ཅིན་ཏམ་ཁུ་འདི་གིས་འབད་དོ་ཨིན་ཟེར་ཞུ་ནི། ལགས། ད་ཨ་ནི་ང་བཅས་ནང་པའི་ནང་ལས་ཁོ་ཏམ་ཁུ་འདི་གནམ་མེད་ས་མེད་མ་བཏུབ་ཅིག་སྦེ་བརྩི་མི་རྒྱུ་མཚན་ཅིག་འདི་ག་ཅི་སྨོ་ཟེར་སླབ་པ་ཅིན་ཏེ་ཧེ་མ་ང་བཅས་ར་སློབ་དཔོན་ཆེན་པོ་ཨོ་རྒྱན་གུ་རུ་རིན་པོ་ཆེ་མས་སྨོ་ལགས། ད་ཁོ་གིས་ང་བཅས་ར་འཛམ་གླིང་འདི་ར་དེ་ལས་ཞི་བདེ་གི་ངང་ལུ་བཟོ་བའི་གི་ཐབས་ཤེས་བཏང་སྟེ་གིས་སྦེ་ཕྱག་ལཱ་གནང་མི་གནས་སྐབས་ནང་ལུ་ཏེ་ཁོ་ལུ་བར་ཆད་འབད་མི་ལེ་ཤ་ར་ཐོན། ལགས། བར་ཆད་འབད་མི་འདི་ཚུ་གིས་ཏེ་ག་དེ་སྦེ་འབད་དེ་འབད་རུང་ཁོ་ལུ་གླགས་མ་ཁེལ་བ་ལུ་དེ་ལས་ཁོང་ང་བཅས་ཀྱི་ཆོས་ནང་ལུ་འབདཝ་ད་ལུ་ཏེ་དམ་སྲི་སྤུན་དགུ་ཟེར་ཏེ་ཁོང་ང་བཅས་ལུ་གནོད་བསྐྱལ་མི་སྤུན་ཆ་དགུ་འབད་མི་ཅིག་ཡོདཔ་མས་པ། ལགས། ད་ཨ་ནི་ཁོང་འདི་ཚུ་གིས་ག་དེ་སྦེ་འབད་དེ་འབད་རུང་ཨོ་རྒྱན་གུ་རུ་རིན་པོ་ཆེ་ལུ་གནོད་བསྐྱལ་མ་ཚུགསཔ་ད་ལུ་དེ་ལས་ཁོང་གི་གྲལ་ལས་སྤུན་ཆ་ཆུང་ཤོས་འདི་གིས་སླབ་ཡི་ཟེར་མས། ལགས། ཁྱད་མེད། ཁྱེད་ར་ཆ་ཁྱབ་སེམས་མ་དགའཝ་མ་འབད་ཤིག་ཟེར། ང་གནས་སྐབས་ཅིག་བསྟན་གེ་ཟེར། ཏེ་ག་དེ་སྦེ་འོང་གནས་སྐབས་ཟེརཝ་ད་ཁྱད་མེད། ཁོ་གིས་ང་བཅས་ཚར་བཅདཔ་མས། ང་གིས་སྨོན་ལམ་ལོག་པ་ཅིག་བཏབ་ཞིན་ན་སྨོན་ལམ་ལོག་པ་འདི་ལ་བརྟེན་ཞིན་ན་སྦེ་ག་གིས་དགའ་བའི་གི་རྫས་ཅིག་སྐྱེ་བཅུག་གེ་ཟེར། ལགས། ཨ་ནི་རྫས་འདི་གིས་མི་གི་ཁ་ནང་ཚུད་དགོ་རུང་ཚུད། ལྷ་པ་ནང་ཚུད་དགོ་རུང་ཚུད། ག་ཏེ་ར་ཚུད་དེ་འབད་རུང་མི་འདི་གི་སེམས་ཁ་ལུ་དུག་ཞུགས་པས་ཟེར། དུག་ཟེར་མི་འདི་ང་བཅས་ར་ཤི་ནི་གི་དུག་འདི་མེན་མས་པ། ཆ་མཉམ་ལུ་གནོད་ཚུགས་པའི་གི་དུག་ཅིག་ཞུགས་བཅུག་གེ་ཟེར། ཨ་ནི་ཆ་མཉམ་ལུ་གནོད་པའི་གི་དུག་འདི་ཞུགས་པའི་སྒང་ལས་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་བསྟན་པ་དང་སེམས་ཅན་གྱི་དོན་ལུ་ཕྱག་ལཱ་ག་དེམ་ཅིག་གནང་དགོ་རུང་གནང་། ག་དེ་སྦེ་ཆོས་གནང་དགོ་རུང་གནང་། རོགས་མི་འདི་ཚུ་གིས་ཡ་ར་བསྐྱལ་མི་བཏུབ་ཟེར་ཏེ། ལགས། དེ་ལས་ཁོ་མོ་གིས་ཨ་ནི་སྦེ་སྨོན་ལམ་བཏབ་བཞིན་དུ་ར་ཏེ་ད་རེས་ནངས་པ་གི་དུས་ལུ་བལྟ་སྟེ་འོངམ་ད་ལུ་ཐད་རི་བ་རི་ར་ཏེ་ང་བཅས་ར་ཨ་ནི་ཏམ་ཁུ་ལོངས་སྤྱོད་མི་འདི་ཚུ་གིས་བླམ་འདི་ཚུ་གིས་ག་དེམ་ཅིག་ཆོས་གནང་སྟེ་ར་འབད་རུང་ཏེ་ཆོས་ཀྱི་བྱིན་རླབས་འཇུག་ནི་འདི་དཀའ་ལས་ཁག་སུ་ཅིག། ལགས། ཕམ་གྱིས་བསླབ་བྱ་ག་དེ་སྦེ་བྱིན་ཏེ་ར་འབད་དེ་འབད་རུང་ཕ་མའི་གི་བསླབ་བྱ་འདི་ཁོང་གི་སེམས་ཁ་ལུ་འབབ་ནི་འདི་ལཱ་ཁག་སུ་ཅིག། ལྟག་ལས་གོངམ་གིས་ཁོང་ལུ་ག་དེམ་ཅིག་ར་བསླབ་སྟོན་འབད་དེ་ར་འབད་རུང་བསླབ་སྟོན་འདི་ཁོང་ལུ་འགྱོ་བཏུབ་པ་ལཱ་ཁག་སུ་སུ་འདུག་པ། ལགས། ཨ་ནི་འབདཝ་ད་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབད་དེ་འབད་རུང་རང་ཆོས་མཐར་ཕྱིན་དགོ་པ་ཅིན་དང་རོགས་ཕར་ལོགམ་ལུ་བདེ་སྐྱིད་ཅིག་བྱུང་དགོ་པ་ཅིན་ཏེ་ཨ་ནི་ཏམ་ཁུ་ལོངས་སྤྱོད་ནི་འདི་མ་པ་ལས་མ་བཏུབ་པའི་ཚུལ་ཨིན་ཟེར་ཞུ་དོ་ལགས། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་མཁན་པོ་གི་ཁ་ཐུག་ལས་ཏེ་ང་བཅས་ར་དུག་རྫས་ཏེ་ཏམ་ཁུ་འདི་ག་དེ་སྦེ་ཏེ་བྱུང་ཡི་ག་གི་སྐོར་ལས་ཏེ་མ་བཏུབ་བཏུབ་སྦེ་གསུངས་གནང་མི་མས་ལགས། ད་ནཱ་བསླབ་སྟོན་པ་བདེ་ཆེན་དབང་འདུས་ལུ་ཏེ་ཞུ་གེ་ལགས། ད་མ་པ་ཁྱོད་ར་ད་ལྟོ་ཕྱག་ལཱ་མཛད་ས་འདི་ཏེ་ཀུན་སྤྱོད་བསྐྱར་གསོ་ལྟེ་བ་ནང་ལུ་ཨིན་མས་ལགས། བསླབ་སྟོན་པ་སྦེ་འདི་ནང་ལུ་ཕྱག་ལཱ་ཞུ་ཏེ་ཕྱག་ལཱ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་བསླབ་སྟོན་པ་གི་ལོ་རྒྱུས་མ་སླབ་པའི་གི་ཧེ་མ་ལུ་དང་པ་ར་སློབ་དཔོན་བདེ་ཆེན་ཏེ་ཁྱོད་ར་གི་ཁ་ཐུག་ལས་འབད་བ་ཅིན་ཏེ་ཁྱོད་ར་ཡང་སྔོན་མ་ཆུང་ཀུ་སྒང་འདི་ནང་ལུ་ཏེ་ཏམ་ཁུ་རེ་འཐུང་ད་འདི་ནང་ལུ་དེ་སྦེ་དེ་སྦེ་གི་ལོ་རྒྱུས་ཚུ་སླབ་ཨིན་མས་ལགས། ད་རིས་འབདཝ་ད་ཨ་ནི་ཏམ་ཁུ་འདི་ཚུ་ཡང་བཞག་སྟེ་གིས་སྦེ་ཏེ་ད་རིས་བསླབ་སྟོན་པ་གི་ཏེ་ས་གོ་ནང་ལུ་ལྷོད། ད་འདི་ནང་ལུ་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་ཏེ་དེ་སྦེ་གི་ཏེ་གནས་སྟངས་ནང་ལུ་ལྷོད་དེ་གིས་སྦེ་འདུག། ཨ་ནི་འབདཝ་ད་ལུ་དང་པ་དང་པ་ར་ནཱ་གི་ལོ་རྒྱུས་ཅིག་ཏམ་ཁུ་ཟེར་མི་འདི་ག་དེ་སྦེ་འཐུང་ནི་འགོ་བཙུགས་ཡི་ག་ནཱ་གིས་ཨ་ནི་ཅིག་ལོ་རྒྱུས་ཅིག་སླབ་གནང་མས་ལགས། དེ་ལས་ག་དེ་སྦེ་བཅད་ཚུགས་ཅི་ག། ལགས་སོ། དང་པ་ར་འབྲུག་རྒྱང་བསྒྲགས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཨ་ནི་གོ་སྐབས་གནང་མི་འདི་ལུ་ལགས། ད་མ་གཞི་ད་ལོ་རྒྱུས་སྦེ་ཞུ་བ་ཅིན་སྨོ་ལགས། མ་པ་ད་ང་ར་ཆུང་སུ་ཅིག་ཁ་ལས་ད་དེ་ཅིག་ནཱ་གིས་གསུངས་དོ་བཟུམ་སྦེ་ང་ར་ཆུང་སུ་ཅིག་ཁ་ལས་ཨ་ནི་བཟུམ་སྡོད་སྦེ་དེ་ལས་ཏམ་ཁུ་ལུ་ག་དེ་སྦེ་ཤུགས་ཐེབས་ག་ཨ་ནི་གི་སྐོར་ལས་དུམ་གྲ་ཅིག་ཞུ་བ་ཅིན་ལགས། མ་གཞི་ ད་ང་ར་ཆུང་སུ་ཅིག་སྦེ་སྡོད་པའི་གི་སྐབས་ལུ་ད་ང་ར་གི་ཕམ་སྤུན་ཆ་རྒན་ཤོས་འདི་ཚུ་ཁོང་འདི་ཚུ་ག་ར་ད་ཏམ་ཁུ་མང་ཆེ་ཤོས་ཅིག་ཏམ་ཁུ་ལོངས་སྤྱོད་མི་ཡོད་ལགས། ལགས། ད་ཨ་པ་ལས་འགོ་བཙུགས་སྦེ་ཨ་པ་གི་སྤུན་ཆ་ཨ་ནི་འདི་ཚུ་སྨོ་ལགས། ད་ཁོང་འདི་ཚུ་ཨ་ནི་བཟུམ་མའི་གི་ཏམ་ཁུ་འཐུང་ཨ་ནི་བཟུམ་སྦེ་འབད་བའི་གི་སྐབས་ལུ་ད་ང་ར་ཡོདཔ་ཅིག་ཁ་ལས་སེམས་ཀྱི་ང་ར་གི་སེམས་ཀྱི་དྲན་པ་གིས་བདག་འཛིན་བཟུང་གི་བར་ན་ར་ང་ར་ཨ་ཙི་རེ་ཨ་ནི་བཟུམ་གྱི་འཐུང་ནི་གི་ལང་ཤོར་ཚིག་འདི་ཡར་སོ་ནུག་ཟེར་ཞུ་ནི་ལགས། ལགས། ད་ཨ་ནེམ་ཅིག་ཁ་ལས་དེ་ལས་ང་ར་ཡང་ཨ་ཙི་ཙི་ལོ་ཡང་12 13 14 15 དེ་ཅིག་ཨ་ནི་བཟུམ་ཅིག་ཁ་ལས་ཐལ་འབད་བའི་སྒང་ལས་དེ་ལས་ཧེ་མ་ཕམ་གྱིས་ཨ་ནི་བཟུམ་ཅིག་འབད་སྨོ་ལགས། ད་ཨ་ནི་བཟུམ་གྱི་ང་ར་ཆུང་སུ་ཅིག་སྦེ་སྡོད་པའི་སྒང་ལས་ཕམ་གྱིས་ནཱ་ལས་ཨ་ཙི་རེ་ཨརཝ་རྐྱབ། ལགས། ཁོང་འདི་ཚུ་འཐུང་མི་ག་དེ་སྦེ་ཡོད་ག་སྨོ་ཚར་ཅིག་བལྟ་གེ་ཟེར། ད་ཨ་ནི་བཟུམ་གྱི་འབད་འབད་འཐུང་འཐུང་ང་ར་གི་སེམས་ཀྱི་དྲན་པ་གིས་བདག་འཛིན་བཟུང་གི་བར་ན་ར་ཤུགས་ཐལ་ཡར་སོ་ནུག་ཟེར་ཞུ་ནི་ཨིན་ལགས། ལགས་ལགས། ད་ཤུགས་ཐལ་འགྱོ་དགོ་མི་ད་ཨ་ནི་ཨིན་པས་ལགས། ད་ཏེ་ག་དེ་སྦེ་བཞག་ཚུགསཔ་ཅིག་ཟེར་ཞུ་བ་ཅིན་ལགས། ད་ང་བཅས་ར་གི་ད་འཇིག་རྟེན་པའི་གི་དཔྱེ་གཏམ་ལུ་སྨོ་ལགས། ཚོང་དང་འབྲེལ་ཞིང་བསྙད་རྐོ་ཟེར་སླབ་ནི་འདུག་པ་ལགས། ད་ཨ་ནི་བཟུམ་སྦེ་ད་ང་ར་ཡང་ད་ཧེ་མ་སྨྱོ་རྫས་དང་ཆང་འདི་ཚུ་ལོངས་སྤྱོད་སྦེ་སྡོད་མི་གི་མི་ངོམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་དྲང་སྦེ་ར་ཞུ་དགོ་པས། ད་ཨ་ནི་ད་2016ལུ་ད་ཆང་དང་སྨྱོ་རྫས་ཀྱི་ཨ་ནི་སྨན་བཅོས་འབད་ནི་གི་གོ་སྐབས་ཅིག་ང་གིས་ལེན་ཏེ་ལགས། ད་ཨ་ནི་ལེན་པའི་གི་སྐབས་ལུ་ད་ཆང་དང་སྨྱོ་རྫས་བཞག་པའི་གི་ཤུལ་ཁ་ལུ་ད་ཏམ་ཁུ་འདི་ཚུ་ཡང་ང་གིས་བཞག་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ད་ཨ་ནི་ཀུན་སྤྱོད་བསྐྱར་གསོ་ལྟེ་བ་ནང་ལུ་ད་ང་ཆང་དང་སྨྱོ་རྫས་བཞག་པར་འགྱོཝ་ད་ལུ་ད་ང་གིས་ག་ཅི་ཅིག་ཧ་གོ་ཡི་ཟེར་བ་ཅིན་ད་ཨ་ནཱ་ལུ་ང་བཅས་ཀྱིས་ཟས་ག་ཅི་ར་འབད་དེ་ར་འབད་དེ་འབད་རུང་ད་ཏམ་ཁུ་ད་ཟས་བཞེས་མི་དང་ཕྱདཔ་ད་སྨྱོ་རྫས་བཞེས་མི་དང་ཕྱདཔ་ད་ལུ་ཏམ་ཁུ་འདི་ཡོདཔ་ཅིག་ཚར་གསུམ་བཞི་དེ་ཅིག་གིས་ལོག་ལྟབ་སྦེ་ད་ཁོ་ལུ་ལང་ཤོར་ཐོན་ནི་གི་ཉེས་པ་འདི་ཏམ་ཁུ་ལུ་ཡོད་ཟེར་སླབ་མས་པ་ལགས། ད་ཨ་ནི་སྨྱོ་རྫས་འདི་ཨ་ནི་བཞག་དོ་བཟུམ་སྦེ་ར་ད་ཏམ་ཁུ་བཞགཔ་ད་ལུ་ཡང་གནམ་མེད་ས་མེད་ཅིག་འཇམ་ཏོང་ཏོ་མིན་འདུག་ལགས། ད་ཨ་ནི་ད་ཨ་ནི་ཞུ་དགོ་པས་འཕྲོ་མཐུད་དེ། ད་ཏམ་ཁུ་འདི་ནཱ་གིས་འཐུང་སྦེ་ཧ་ལམ་ཅིག་སྡོད་ནུག་ལགས། ད་ཏམ་ཁུ་བཅད་དགོ་པས་ཟེར་ད་སེམས་ཤུགས་ཅིག་ག་དེ་སྦེ་འོང་ཡི་ལགས། ད་ག་དེ་སྦེ་འབད་ཚུགས་ཅི་ལགས། ད་དེ་ཅིག་ཞུ་དོ་བཟུམ་སྦེ་ར་ཨིན་ལགས། ད་སྨྱོ་རྫས་དང་ཨ་ནི་བཞག་པའི་གི་ཤུལ་ཁ་ལུ་ད་སྨོ། ད་ཆང་དང་སྨྱོ་རྫས་བཞག་པའི་གི་ཤུལ་ཁ་ལུ་ད་ཏམ་ཁུ་ཡང་བཞག་ད་པ་ཅིན་ཏེ་མཇུག་ང་ར་ལུ་ཕན་ནི་ཨིན་པས་ཟེར་མནོ་སྦེ། ད་མ་གཞི་འདི་ང་ཀུན་སྤྱོད་བསྐྱར་གསོ་ལྟེ་བ་ནང་ལུ་ཏམ་ཁུ་བཞག་པར་འགྱོ་འགྱོཝ་མེན་ལགས། ད་སྨྱོ་རྫས་དང་ཆང་འདི་བཅད་དགོ་པས་ཟེར་མནོ་སྦེ། ཏེ་དེ་ཅིག་གོང་ལུ་ཞུ་དོ་བཟུམ་སྦེ་ར་ཚོང་དང་འབྲེལ་ཞིང་བསྙད་རྐོ་ཟེར་ཞུ་ཡོདཔ་ཏེ་སྨོ་ལགས། ད་ཆང་དང་སྨྱོ་རྫས་བཞག་པའི་གི་ཤུལ་ཁ་ལུ་ཏེ་ཏམ་ཁུ་འདི་བཞག་ད་པ་ཅིན་ང་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་མནོ་སྦེ་ཨ་ནི་སྟབས་ཅིག་གུ་སྦེ་ད་ཨ་ནི་སྦེ་བཞག་བཞགཔ་ཨིན་ཟེར་ཞུ་ནི་ཨིན་ལགས། ད་དེ་བ་འཕྲོ་མཐུད་དེ་མ་ཞུ་གེ་ལགས། ད་ལོག་སྟེ་ལགས་ནཱ་མཁན་པོ་ལུ་ཞུ་དགོ་པས་ལགས། ད་ཅི་ང་བཅས་ར་ཞབས་དྲུང་རིན་པོ་ཆེ་གི་ད་གསུང་རྩོམ་ནང་ལས་ཕར་ཡང་ལགས། ད་ང་བཅས་ར་གི་ཏམ་ཁུ་འདི་ནང་ལུ་འཐུང་མ་ཆོག་པའི་གི་འཐུང་པ་ཅིན་འདི་ནང་འབྲེལ་བའི་གི་ད་ཉེས་པ་འདི་ཚུ་ག་དེ་སྦེ་ཨིན་ན་གི་ལོ་རྒྱུས་ཚུ་ཡང་ཏེ་ལེ་ཤ་ར་གསུངམ་ཨིན་མས་ལགས། འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། ལགས་སོ་སློབ་དཔོན་སྐལ་བཟང་། ད་ཨ་ནི་ད་ལྟོ་སྐབས་སུ་བབ་པའི་དྲི་བ་དེ་བཟུམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ནཱ་གིས་གསུང་དོ་བཟུམ་སྦེ་ར་ཨིན། ང་བཅས་ར་ལྷོ་ལྗོངས་ནགས་མའི་ལྗོངས་འདི་ཏེ་ག་གི་གྲིབ་བསིལ་གྱི་འོག་ལུ་འཚོ་འོངམ་ཟེར་སླབ་པ་ཅིན་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱི་གྲིབ་བསིལ་གྱི་འོག་ལུ་ཏེ་ང་བཅས་ར་འཚོ་སྟེ་སྡོད། ཏེ་ང་བཅས་ར་འཇིག་རྟེན་གྱི་ཁ་སྐད་ལས་མ་གསུངས་པ་ཅིན་དེ་ལས་གངས་བར་ན་གི་ཆུ་འཐུང་སྤྲིན་བར་ན་གི་ཉིམ་སྲོ་ཟེར་མི་འདི་མས། ད་ཨ་ནི་ག་གི་ཐུགས་རྗེ་བྱིན་རླབས་ལ་བརྟེན་ཏེ་སྦེ་གོ་སྐབས་འདི་ཐོབ་སྨོ་ཟེར་སླབ་པ་ཅིན་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་བླ་མ་ངག་དབང་རྣམ་རྒྱལ་གྱི་བཀའ་དྲིན་ལ་བརྟེན་ཏེ་སྦེ་ཏེ་ང་བཅས་ལུ་གོ་སྐབས་འདི་ཐོབ་ཨིན་མས་ཟེར་ཞུ་དོ། ད་ཁྱེད་ར་ག་ར་འབད་དེ་འབད་རུང་རྒན་གཞོན་བར་གསུམ་ག་ར་ཨིན་དེ་ར་འབད་རུང་ཏེ་ཕར་སྤུ་ན་ཁ་གི་རྫོང་འདི་མཇལ་བར་བྱོནམ་ད་ལུ་ཨ་མ་སྤུ་ན་ཁ་ཐང་ཤིང་གི་རྩ་བ་ལུ་ལྷ་སྡེ་སྦོམ་འདི་གི་རྩ་བ་ལུ་ཏེ་ཞབས་དྲུང་རིན་པོ་ཆེ་གི་བཅའ་ཡིག་ཆེན་མོ་འདི་ཏེ་ཡང་རྡོ་ཡི་གུ་ལུ་གསེར་གྱིས་སྦེ་བྲིས་ཏེ་ཡོད་ཟེར་ཞུ་དོ། ད་ཨ་ནི་གསེར་བྲིས་རྐྱབ་སྟེ་ཡོད། ཨ་ནི་ཡར་ལས་མར་གོ་རིམ་སྦེ་མཇལ་ཏེ་འོང་པ་ཅིན་མར་བསླབ་བྱ་ཐ་མ་འདི་གུ་ལྷོདཔ་ད་ལུ་དེ་ལས་ང་ལུ་ཡིད་ཆེས་འབད་དེ་སྡོད་མི་དེ་ལས་ང་ལུ་བློ་གཏད་བཅོལ་ཏེ་སྡོད་མི་ང་ལུ་སྐྱབས་འཚོལ་ཏེ་སྡོད་མི་ཁྱེད་ར་ག་ར་ཨིན་དེ་ར་འབད་རུང་གསུངམ་མས། ཆང་འདི་གིས་གཅིག། དེ་ལས་ང་བཅས་སྨྱོ་རྫས་འདི་གིས་གཉིས། དེ་ལས་ང་བཅས་མ་བྱིན་པ་ལེན་པ་ཟེར་རྐུ་མ་རྐུ་ནི་འདི་མ་པ་སྨོ་ལགས། ཨ་ནི་འདི་ཚུ་མ་པ་ལས་ར་འབད་མི་ཆོག་ཟེར། ལྷག་པར་དུ་ང་བཅས་ར་བླམ་ཆོསཔ་བཟུམ་ཅིག་འབད་བ་ཅིན་དེ་ལས་ཨ་ནི་ཆང་འདི་གིས་གཅིག། སྨྱོ་རྫས་ཏམ་ཁུ་འདི་གིས་གཉིས། དེ་ལས་ང་བཅས་བུད་མེད་འདི་གིས་གསུམ། ཨ་ནི་འདི་ཚུ་ཁྱེད་ཀྱིས་མ་པ་ལས་ར་ལག་ལེན་མ་འཐབ་ཟེར། ག་ཅི་སྦེ་ཟེར་སླབ་པ་ཅིན་ད་ཅི་ཞུ་དོ་བཟུམ་སྦེ་ར་ཨིན། ཚེ་འདི་ལུ་ཆོས་ཀྱི་གྲུབ་འབྲས་ཐོན་ནི་ལུ་གེགས་སྦོམ་ཤོས་འདི་ཨ་ནི་གསུམ་འདི་ཨིན་ཟེར་ཏེ། གལ་སྲིད་ཁྱེད་ར་ཨ་ནི་ལོངས་སྤྱོད་དགོཔ་འདྲཝ་ཅིག་འབད་བ་ཅིན་ངེའི་གསེར་ཏོག་གི་རྒྱབ་བཞི་འོག་ལུ་ཚུད་ས་མ་ཤོར་སྨ་རེ་ཟེར། ཨ་ནི་བཟུམ་སྦེ་གསུངས་འདུག་པ་ལགས། ཨ་ནི་སྦེ་འབདཝ་ད་ཏེ་ང་བཅས་ར་རྒྱལ་ཁབ་ནང་བཞུགས་མི་ཨིན་ཏེ་འབད་རུང་འདྲ་ཕྱི་རྒྱལ་ཁབ་ནང་བཞུགས་མི་ཨིན་ཏེ་འབད་རུང་འདྲ་རྒན་གཞོན་བར་གསུམ་ག་ར་ཨིན་ཏེ་ར་འབད་རུང་དེ་ལས་ཨ་ནི་ད་རེས་བཟུམ་ཅིག་འབད་བ་ཅིན་ཏེ་ཐ་མ་ཁ་ཏམ་ཁུ་འདི་མས་སྨོ་ལགས། ཨ་ནི་འཐུང་ནི་ཨིན་ཏེ་འབད་རུང་འདྲ་བཞེས་ནི་ཨིན་ཏེ་འབད་རུང་འདྲ་བཏབ་ནི་ཨིན་ཏེ་འབད་རུང་འདྲ། ད་ཅི་ང་ཞུ་དོ་བཟུམ་སྦེ་གཏེར་སྟོན་རཏྣ་གླིང་པ་གི་གཏེར་ཆོས་འདི་ཚུ་ནང་ལུ་ཡང་དེ་སྦེ་ཐོན་ཏེ་ཡོད། བླ་མ་ངག་དབང་རྣམ་རྒྱལ་གྱི་བཅའ་ཡིག་ཆེན་མོ་ནང་ལུ་ཡང་དེ་སྦེ་ཐོན་ཏེ་ཡོད། དེ་བཟུམ་སྦེ་བླ་མ་བསམ་གྱིས་མི་ཁྱབ་པ་ལེ་ཤ་ཅིག་གི་གསུང་ནང་ལུ་དེ་མ་པ་ལས་ར་མ་བཏུབ་སྦེ་གསུངས་ཏེ་ཡོད། ཨ་ནི་སྦེ་འབདཝ་ད་ད་ཁྱེད་ར་ལང་ཤོར་ཐོན་མི་ཡོདཔ་འདྲཝ་ཅིག་འབད་བ་ཅིན་བཅད་མ་ཚུགས་པར་སྡོད་མི་ཡོདཔ་འདྲཝ་ཅིག་འབད་བ་ཅིན་ཐབས་ཤེས་ལེ་ཤ་ཅིག་བཏང་སྟེ་གི་སྦེ་དེ་ལས་བཅད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ། དེ་གིས་ཁྱེད་ར་གི་མི་ཚེ་གི་གནས་སྟངས་ལུ་གནོད་ནི་མ་གཏོགས་ཅིག་ད་ང་བཅས་ར་ང་བཅས་ཀྱིས་དེ་སླབ་ད་མི་གིས་གནམ་མེད་ས་མེད་ཡིད་ཆེས་མི་བཏུབ་པ། ཁོང་གི་ཆོས་ནང་ལས་ཐོན་མི་འདི་སྐྱེ་བ་ཕྱི་མ་གི་ལོ་རྒྱུས་འདི་ར་ཨིན། སྐྱེ་བ་ཕྱི་མ་མིག་གིས་མཐོང་ནི་མེད་དེ་ཟེར་ཡིད་མི་ཆེས་པ། ཡིད་ཆེས་རུང་འདྲ་མ་ཆེས་རུང་འདྲ་ནམ་ཅིག་གི་ཚེ་མིག་ཏོ་བཙུམ་སྟེ་སྐྱེ་བ་ཕྱི་མ་འགྱོ་དགོཔ་ཐག་ཆོད་པས་ད། ཨ་ནི་མིག་ཏོ་བཙུམ་སྟེ་སྐྱེ་བ་ཕྱི་མ་འགྱོཝ་ད་ལུ་ཡང་ད་ལྟོ་ནཱ་ཏམ་ཁུ་ལོངས་སྤྱོད་སྤྱོདཔ་འདི་གིས་སྐྱོན་གནམ་མེད་ས་མེད་ཡོད་པས་རང་ལུ། ཨ་ནི་བླ་མ་དགེ་བའི་བཤེས་གཉེན་འདི་ཚུ་གིས་ང་བཅས་ཆ་ཁྱབ་ཀྱི་མི་ཚེ་གི་གནས་སྟངས་མི་ཚེ་འདི་རྫོགས་ཏེ་འགྱོཝ་ད་ལུ་དཀའ་ངལ་ལེ་ཤ་ཡོདཔ་ཁོང་གིས་མཁྱེན་ཏེ་ཨ་ནི་ལུ་ཕངས་ཏེ་མ་བཏུབ་པའི་གི་ཁུངས་ལེ་ཤ་ར་བཀལཝ་ཨིན་ཟེར་ཞུ་དོ། ད་ནཱ་ད་ཅི་ཞུ་དོ་བཟུམ་སྦེ་ར་ཨིན། ང་བཅས་ར་འབྲུག་མི་ཆ་མཉམ་གྱི་སྐྱབས་དང་མགོན་འདི་བླ་མ་ངག་དབང་རྣམ་རྒྱལ་ཨིན། བླ་མ་ངག་དབང་རྣམ་རྒྱལ་གྱིས་ཁོ་ར་གི་འགྱོཝ་ད་ལུ་ད་ང་བཅས་ཕལ་སྐད་ནང་ཞུ་བཞག་གི་ཁ་ཆེམས་ཟེར་གསུངས་དོ་བཟུམ་ཅིག་སྨོ། ཨ་ནི་ཁོ་གི་བཅའ་ཡིག་ཆེན་པོ་འདི། ཨ་ནི་བཅའ་ཡིག་ཆེན་པོ་ནང་ལུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ད་ཅི་ང་ཞུ་དོ་བཟུམ་སྦེ། ཨ་ནི་སྦེ་འབདཝ་ད་རང་བླ་མ་ལུ་དད་པ་ཡོདཔ་འདྲཝ་ཅིག་འབད་བ་ཅིན་བླ་མ་གིས་མ་འབད་ཟེར་མི་འདི་ཞབས་ཁྲ་མེན་ན་ཏེ། དཔེ་བཞག་པ་ཅིན་ཏེ་རང་གིས་རང་གི་ཕམ་ལུ་གནམ་མེད་ས་མེད་དགའ་ཟེར་སླབ་མས། ཏེ་ཕམ་གྱིས་སླབ་མི་འདི་མ་ཉན་པ་ཅིན་ཏེ་ཁྱོད་ཀྱིས་ཕམ་ལུ་དགའ་ཟེར་མི་འདི་ག་དེ་སྦེ་ཨིན་ན་ང་བཅས་དོན་དག་ཧ་མི་གོ་ཡ་ཏེ་ལགས། དེ་བཟུམ་སྦེ་ད་ལྟོ་ང་བཅས་ར་ཁྲི་ཐོག་གུ་བཞུགས་མི་ཏེ་སྐྱབས་རྗེ་བདུན་ཅུ་པ་སྤྲུལ་སྐུ་འཇིགས་མེད་ཆོས་གྲགས་ཨིན་མས་སྨོ་ལགས། ཁོ་ལས་དབང་ལུང་ཆོས་གསུམ་མ་ཞུ་མི་ག་ཡང་མིན་ནུག། ཁྱེད་ར་ཁོ་ལས་དབང་ལུང་ཆོས་གསུམ་ཞུ་ཁོ་ལུ་དད་པ་ཡོད་མི་ཅིག་འབད་བ་ཅིན་ཁོ་གིས་བཞག་ཟེར་མི་འདི་ཨིན་ཅི་མིན་ཅི་བཞག་ཚུགས་དགོ་ལགས། དེ་བཞག་ཁོང་གིས་གསུངས་མི་འདི་མ་བཞག་མ་ཚུགས་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཁོང་ལུ་དད་པ་ཡོད་ལོ། ཁོང་ལུ་ཡིད་ཆེས་ཡོད་ལོ། ཁོང་ལས་བྱིན་རླབས་ཞུ་དགོ་ལོ་ཟེར་མི་ཚུ་ཏེ་མགུ་མཇུག་ཀྲིག་ཀྲི་སྡོད་མི་བཏུབ་ལགས། ཨ་ནི་སྦེ་འབདཝ་ད་ང་བཅས་ར་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་དད་པ་ཡོད་མི་སངས་རྒྱས་བཅོམ་ལྡན་འདས་ལུ་དད་པ་ཡོད་མི་དེ་བཟུམ་སྦེ་བླ་མ་བསམ་གྱིས་མི་ཁྱབ་པ་འདི་ཚུ་ལུ་དད་པ་ཡོདཔ་འདྲཝ་ཅིག་འབད་བ་ཅིན་ཁོང་གིས་བཞག་ཟེར་གསུངས་མི་འདི་ཨིན་ཅི་མིན་ཅི་བཞག་ཚུགས་དགོ། ཁོང་གིས་རྩ་འགེངས་ཏེ་འབད་དགོ་ཟེར་སླབ་མི་འདི་ཨིན་ཅི་མིན་ཅི་ང་བཅས་ཀྱིས་གོམས་ཐེངས་ཅིག་ར་ཨིན་རུང་གདོང་ཁར་ད་སྤོ་ནི་འདི་གལ་ཆེ། ཏེ་ནཱ་གིས་གསུངས་དོ་བཟུམ་སྦེ་ཨ་ནི་ཞབས་དྲུང་རིན་པོ་ཆེ་གི་བཅའ་ཡིག་ཆེན་མོ་ནང་ལུ་ཡང་ཏེ་འདི་མ་པ་ལས་མ་བཏུབ་པའི་ཡོད་ཟེར་ཞུ། ད་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས། ད་ད་རིས་དཔྱེ་བཟུམ་ཅིག་འབད་བ་ཅིན་ང་ར་བཞག་གེ་ལགས། ང་ར་ཏམ་ཁུ་འཐུང་མི་ཅིག་ཨིནམ་འདྲཝ་ཅིག་འབད་བ་ཅིན་ལགས། ཏེ་ད་རིས་ང་གིས་ཏམ་ཁུ་འཐུང་སྦེ་ད་ལོ་བཞི་ལྔ་དེ་ཅིག་ཡར་སོ་ནུག། ཏེ་ད་ནཱ་ལས་ཕར་ང་ཏམ་ཁུ་ཅིག་ད་འདི་བཅད་དགོ་པས་ཟེར་མནོ་བསམ་བཏང་སྟེ་གི་སྦེ་འབདཝ་ད་ལུ་ད་འདི་ནང་ལུ་ཏེ་ཏེ་ག་དེ་སྦེ་མནོ་བསམ་བཏང་སྟེ་གི་སྦེ་དེ་སྦེ་ཞུ་རུང་ཏམ་ཁུ་བཅད་མ་ཚུགས་ལགས། ད་ཨ་ནི་སྦེ་འབདཝ་ད་ལུ་ད་ནང་པའི་ཆོས་ཀྱི་ཁ་ཐུག་ལས་འབད་བ་ཅིན་འབད་ཐབས་ཅིག་འདི་ནང་ལུ་ཐབས་ཇུས་ཅིག་ག་ཅི་ཡོད་ལགས། ལགས་སོ། ཨ་ནི་སློབ་དཔོན་གྱི་ཐོག་ཏུ་ཏེ་དྲི་དགོ་པའི་གི་དྲི་བ་ཅིག་ར་ཨིན་མས་ཟེར་ཞུ་དོ། ཨ་ནི་ང་བཅས་ལུ་དྲི་དགོ་པའི་དྲི་བ་ཅིག་ར་ཨིན་མས། ནཱ་གིས་གསུངས་དོ་བཟུམ་སྦེ་ཏེ་རོགས་ཏམ་ཁུ་ལང་ཤོར་ཐོན་མི་ཚུ་ཝའི་མི་བཏུབ། བཞག་སྨ་རེ་ཟེར་བ་ཅིན་ཁོ་བཞག་མི་ཚུགས་ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་ང་བཅས་ནང་པ་ལུ་ཝའི་སློབ་དཔོན་ཏམ་ཁུ་བཞག་ནི་གི་ཐབས་ཤེས་ཅིག་ག་ཅི་དྲག་གོ་ཟེར་ཞུ་བ་ཅིན་ང་བཅས་ནང་ཆོས་ནང་ལུ་འབདཝ་ད་ར་ཧེ་མ་ར་ཏམ་ཁུ་ལག་ལེན་འཐབ་པའི་གི་སྐྱོན་འདི་ཧ་གོ་དགོ་ཟེར་ཞུ་ནི། སངས་རྒྱས་བཅོམ་ལྡན་འདས་ཀྱིས་ཆོས་འགོ་དང་པ་ར་གསུངམ་ད་སྨོ་ལགས། ཝཱ་ར་ཎ་སི་ལུ་ཆོས་འགོ་དང་པ་གསུངམ་ད་ལུ་སྡུག་བསྔལ་ཤེས་པར་བྱ་ཟེར་གསུངས་ནུག་པ། ཁྱེད་ཀྱིས་སྡུག་བསྔལ་འདི་མ་དགོཔ་འདྲཝ་ཅིག་འབད་བ་ཅིན་སྡུག་བསྔལ་འདི་སྡུག་བསྔལ་ཨིནམ་ཤེས་འབད་ད་ཟེར་ཏེ། ཨ་ནི་སྡུག་བསྔལ་འདི་སྡུག་བསྔལ་ཨིནམ་ཤེས་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་སྦེ་ང་བཅས་ཀྱིས་སྡུག་བསྔལ་སྤང་ནི་གི་ཐབས་ཤེས་བཏང་ནི་མས་པ་ཏེ། དཔེ་ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱིས་ཏམ་ཁུ་འདི་དེ་འཕྲོ་ལས་ཁྱེད་ར་མཚམས་འཇོག་བཞག་དགོཔ་བཟུམ་བཅད་དགོཔ་འདྲཝ་ཅིག་འབད་བ་ཅིན་ཏམ་ཁུ་ལག་ལེན་འཐབ་པའི་གི་སྐྱོན་འདི་ཧ་གོ་དགོ་ཟེར་ཞུ་ནི། ཝའི་ཏམ་ཁུ་འདི་ང་གིས་ལག་ལེན་འཐབ་པ་ཅིན་ཏེ་ང་ལུ་སྐྱོན་ཨ་ནེམ་ཅིག་འདུག་ཉེན་ཁ་ཨ་ནེམ་ཅིག་འདུག་ཟེར་མི་འདི་རང་གིས་ཨ་ནི་ཧ་གོ་ཚུགས་པ་ཅིན་ཏམ་ཁུ་དུས་ཚོད་ལས་མཚམས་འཇོག་འབད་ཚུགས། ང་དཔེ་ཅིག་ཞུ་གེ། དཔེར་ན་ད་ཁྱེད་ར་བུ་གཞི་ཡོད་མི་ཚུ་བཟུམ་ཅིག་འབད་བ་ཅིན་སྨོ་ལགས། རང་གི་ཨ་ལུ་འདི་ག་རི་ནང་ཡོད་པ་ཅིན་སྣུམ་འཁོར་འདི་ཤུགས་སྦེ་བཏང་འགྱོ་ནི་འདི་ཉེན་ཁ་མེད་པ་འདི། ང་ག་དེ་སྦེ་ཨིན་རུང་ངེའི་ཨ་ལུ་འདི་མེདཔ་བཏང་ད་འོང་ཟེར། སྐྱོན་ཧ་གོ་བ་འདི་ཁོ་གིས། ཨ་ནི་བཟུམ་སྦེ་སྣུམ་འཁོར་འདི་ཁོ་གིས་ཚ་གྱང་ཅིག་འབག་སྟེ་སྦེ་བཏང་འོང་མ་དྲནམ་བཏོན་ཏེ་སྦེ། དེ་ལས་ཆ་རོགས་རང་བཟུམ་ཙང་ཙ་སྦེ་སྨོ་ཨ་རུ་ཨུ་རུ་སྦེ་འབད་བ་ཅིན་དྲནམ་མི་བཏོན་མས། དེ་ལས་ཨ་ནཱ་ལུ་སྐྱོན་འདི་བྱུངམ་མས། ཨ་ནི་བཟུམ་སྦེ་ཁྱེད་ར་ད་ཕམ་བཟུམ་ཅིག་འབད་བ་ཅིན་ཝའི་ཏེ་ང་གིས་ཏམ་ཁུ་འདི་ལག་ལེན་འཐབ་སྡོད། ཆོས་དང་འགལ་ནི་བཅའ་ནི་འདི་ག་དགོ་མས། ད་ལྟོ་ར་ངེའི་བུ་གཞི་གི་མིག་ཏོ་དེ་བལྟ་སྨོ། ཏེ་རང་བུ་གཞི་བཟུམ་ཅིག་འབད་བ་ཅིན་ཆོས་དང་འགལ་ནི་བཅའ་ནི་འདི་ག་དགོ་མས། རང་ཆོས་ཁས་མ་ལེན་པ་ཅིན་ངེ་གི་ཕམ་འདི་གིས་བློ་སྤར་རི་གང་འདི་ང་ལུ་ལྟོས་ཏེ་སྡོད་དོ། ང་གིས་དེ་སྦེ་སྡོད་པ་འདི་ཟེར། ཁྱེད་ར་མི་ཡོན་ཏན་ཡོད་མི་ཅིག་འབད་བ་ཅིན་གཞུང་རྩ་བ་གསུམ་གྱི་བློ་འདི་ང་ལུ་གཏད་དོ་ས་ངེ་གི་འབད་བཞག་འདི་དེ་ཅིག་གིས་བཏུབ་ག་སྨོ་ཟེར། གཙོ་བོ་ར་ཨ་ནི་ཏམ་ཁུ་ལག་ལེན་འཐབ་པའི་གི་སྐྱོན་འདི་ཧ་གོ་ཚུགས་པ་ཅིན་ཏམ་ཁུ་འདི་འཇམ་ཏོག་ཏོ་སྦེ། དཔེ་བཞག་པ་ཅིན་ན་ཧིང་གཞེས་ཧིང་ང་བཅས་ནད་ཡམས་ཀོ་བིཌ་འདི་ཐོནམ་ད་ཏེ་ལགས། ག་གིས་ཏེ་བྱོག་སོང་ཟེར་སླབ་མི་དགོ་པས། ག་གིས་སྡོད་ཟེར་སླབ་མི་དགོ་པས་སྨོ། ག་ར་གིས་ཏེ་འོང་། ཝའི་ནཱ་མ་བཞག་ས། ཝའི་ཁོ་ཐོབ་ཆེ་ནི་ལོ། ཁོ་ནཱ་མ་ཤོག་ཟེར་སླབ་ཟེར། རྐྱེན་འདི་འདི་ག་ཅི་སྦེ་ཟེར་བ་ཅིན་ཨ་ནི་སྐྱོན་ཧ་གོ་ཡི་པ་ཏེ་ཁོ་གིས། ཨ་ནི་ཀོ་བིཌ་ཐོབ་ཆི་བ་ཅིན་མི་ཤི་ནི་ལོ་མས་ཟེར་འདུག་པ་ཏེ་སྨོ། ཨ་ནི་འབདཝ་ད་ག་དེ་སྦེ་ཐབས་ལམ་འདི་སྨོ། ཨ་ནི་བཟུམ་སྦེ་ད་ལྟོ་ཁྱེད་ར་ཆ་ཁྱབ་ཏམ་ཁུ་ལག་ལེན་འཐབ་མི་འདི་ཨ་ནི་ཏམ་ཁུ་གི་སྐྱོན་འདི་ཧ་མ་གོ་ཡི། ཨ་ནི་ཏམ་ཁུ་གི་སྐྱོན་འདི་ནང་སེམས་ཁ་ལུ་ཚ་རང་རང་ཅིག་ཤེས་པ་ཅིན་ཏམ་ཁུ་འདི་དུས་ཤོར་ལས་བཞག་ཚུགས་ཟེར་ཞུ་ནི་ཨིན། ལགས་སོ། ད་ལྟོ་ནཱ་མཁན་པོ་གི་ཁ་ཐུག་ལས་ད་མ་བཏུབ་བཏུབ་སྦེ་འདི་ནང་ལུ་ད་ང་བཅས་ར་གི་ཁ་ཐུག་ལས་ཏམ་ཁུ་མ་འཐུང་ཟེར་ཏེ་ང་བཅས་ཀྱི་ཁ་ཐུག་ལས་ཞུ་ནི་རྩ་ལས་ར་མེན་ལགས། ཨིན་རུང་ཡང་འདི་ནང་ལུ་ད་ལྟོ་ནཱ་མཁན་པོ་གིས་གསུངས་དོ་བཟུམ་སྦེ་ཨིན་ལགས། རྐྱེན་ཅིག་ག་ཅི་ལས་བརྟེན་ཏེ་གིས་སྦེ་ཨིན་ན་འདི་ཚུ་ལེགས་ཤོམ་སྦེ་ཧ་གོ་སྟེ་གིས་སྦེ་ཏམ་ཁུ་འཐུང་ནི་འདི་བ་ད་ང་བཅས་ར་གིས་སྤང་འདི་ནང་ལས་བཞག་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ནཱ་ཏེ་བསླབ་སྟོན་པ་ལུ་ཞུ་དགོ་པས་ལགས། ད་ང་བཅས་ར་གིས་ད་རིས་ཏམ་ཁུ་འཐུང་མི་འདི་ཚུ་ལགས། ད་ཏམ་ཁུ་བཞག་དགོ་པས་ཟེར་ད་ཏམ་ཁུ་ཅིག་ད་ད་རིས་བཅད་དགོ་པས་ཟེར་མནོ་བསམ་བཏང་སྟེ་གིས་སྦེ་འབད་ཟེར་རུང་ཏེ་འབད་མ་ཚུགས་པའི་ལེ་ཤ་ཡོད་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་འབད་ཐངས་ཀྱི་རིམ་པ་ཅིག་ཏེ་སྔོན་མ་ད་སློབ་དཔོན་བདེ་ཆེན་ཁྱོད་ར་འདི་ནང་ལུ་ཏམ་ཁུ་འཐུང་ཏེ་ད་རིས་ཏམ་ཁུ་འདི་ཚུ་ག་ར་ཏེ་བཅད་དེ་ལས་འདི་ཚུ་ག་ར་འབད་ཚུགས་པས་ལགས། ཨ་ནི་བཟུམ་སྦེ་ཏེ་གཞན་ཨ་ནི་བཟུམ་མའི་གི་མནོ་བསམ་བཏང་སྡོད་མི་འདི་ཚུ་གི་དོན་ལས་འབད་རུང་ག་དེ་སྦེ་འདི་ཚུ་འབད་ཐབས་ཅིག་ག་དེ་སྦེ་ཡོད་ག། ཕྲང་ཕྲང་ས་ར་ད་རིས་ང་གིས་བཞག་ནི་ཨིན་ཟེར་བ་ཅིན་བཞག་པ་ཅིན་འདི་ཚུ་ཡང་གནམ་མེད་ས་མེད་འདི་དང་འབྲེལ་བའི་གི་ནད་པ་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ཏེ་འདི་ཚུ་དང་བསྟུན་ཏེ་གིས་སྦེ་གོ་ལེ་གོ་ལེ་སྦེ་ཏེ་འདི་ཚུ་ག་དེ་སྦེ་འབད་ནི་ཨིན་ན་ཅིག་རིམ་པ་ཅིག་གསུང་གནང་པ་ཅིན་ནཱ་ཨིན་ག། ལགས་སོ། བཀའ་དྲིན་ཆེ་ལགས། ད་ཐབས་ཤེས་ཟེར་སླབ་སྟེ་འབད་རུང་ཨ་ནི་སྦེ་ཨིན་པས་ལགས། ད་ཧེ་མ་ཨ་ནི་ཀོ་བིཌ་ཐོན་ཚར་ཞིནམ་ལས་ང་བཅས་ཀྱི་ཀུན་སྤྱོད་བཅོས་གསོ་ལྟེ་བ་ནང་ལུ་བི་ཨེན་སི་གི་ཧེ་མ་ཊོ་བེ་ཀོ་སེ་སེ་ཤཱན་པོརོ་གརམ་ཟེར་སླབ་སྦེ་བི་ཨེན་སི་གིས་ཨ་ནི་ལས་རིམ་ཅིག་འགོ་འདྲེན་འཐབ་ཅི་པ་ལགས། ད་ཨ་ནཱ་ལུ་ད་ཁོང་གིས་ཨེན་ཨར་ཊི་ཟེར་སླབ་སྦེ་ནི་ཀོ་ཊིག་ཨ་ནི་ག་ཅི་ལོ་རི་པི་ལེ་སི་མེནཊ་ཐེ་ར་པི་ཟེར་སླབ་སྦེ་ཁོང་གིས་བཅུད་ཁམས་ཅིག་སྨོ་ལགས། དེ་ཅིག་ནཱ་གི་ཨ་ནི་ཞུ་དོ་བཟུམ་སྦེ་རྒྱུ་དེ་ལས་ཁོ་ཨ་ནི་འབད་ཐངས་ཀྱི་ཐབས་ལམ་ཨིན་པས་ལགས། ད་ཨ་ནཱ་ལུ་ད་བསླབ་སྟོན་དང་གཅིག་ཁར་སྦེ་འབད་འབད་ཞིནམ་ལས་ད་ཨ་ནཱ་ལུ་ཧེ་མ་བི་ཨེན་སི་གིས་ཨ་ནི་བཟུམ་ཅིག་ཐབས་ཤེས་གནས་སྐབས་བསྟན་གནངམ་ད་ལུ་ང་བཅས་ཀྱིས་ད་ཡར་ལུ་ལས་རིམ་ནང་ལུ་བཅའ་མར་གཏོགས་མི་མི་འདི་ཚུ་ཧ་ལམ་ཅིག་ལུ་ཕན་ཐོགས་ཚུགས་ཅི་ཟེར་ཞུ་ནི་ལགས། ད་ཧ་ལམ་ཅིག་ཟེར་སླབ་སྟེ་འབད་རུང་ཡོདཔ་ཅིག་ལོ་གཅིག་དེ་ཅིག་དེ་ཨིན་ལགས། ཨ་ནི་སྦེ་ད་ཨ་ནི་ལོ་གཅིག་གི་ནང་འཁོད་ལུ་ང་བཅས་ཀྱི་སྨན་བཅོས་ཀྱི་ཞབས་ཏོག་ལེན་མི་གི་མི་ཕོ་སྐྱེས་འདི་ཚུ་གིས་ཧ་ལམ་ཅིག་གིས་ར་ཏམ་ཁུ་འདི་ཚུ་བཅད་ཚུགས་ཅི་བཞག་ཚུགས་ཅི་ཟེར་ཞུ་ནི་ཨིན་ལགས། དེ་འབདཝ་ད་ད་ལོ་གཅིག་དེ་ཅིག་གི་རྒྱབ་ཁ་ལས་ད་ཨ་ནི་ལས་རིམ་འདི་འཕྲོ་མཐུད་སྦེ་འབད་མ་ཚུགས་ལགས། ད་ཨ་ནི་འདི་ད་ག་ཅི་སྦེ་འབད་མ་ཚུགས་པས་ན་སྨོ་ལགས། ད་ཨ་ནི་འདི་ང་བཅས་ཀྱིས་ཤེས་མི་ཤེས་པས། ད་ཨ་ནི་བཟུམ་མའི་གི་ད་གཞུང་གི་ཧོངས་ཐོག་ལས་འབད་དེ་འབད་རུང་ད་ཐབས་ལམ་ཨ་ནི་བཟུམ་གྱི་གསརཔ་མ་འདྲཝ་བསྟན་སྦེ་ཨ་ནི་སྦེ་གནང་ཚུགས་པ་ཅིན་ད་ང་བཅས་ར་གི་མངའ་བདག་རིན་པོ་ཆེ་གིས་ཨ་རྟག་ར་གསུང་ནི་འདུག་སྨོ་ལགས། འབད་ཚུགསཔ་དང་མ་ཚུགསཔ་ཀྱི་མེན་པར་འབད་མ་འབད་ཀྱི་ཁྱད་པར་ཅིག་ཨིན་ཟེར། ད་ཨ་ནི་ཐབས་ལམ་བསྟན་མི་གིས་བསྟན་སྦེ་འབད་འབདཝ་ད་ལུ་དེ་ལས་བཅད་དགོ་མནོ་མི་གི་མི་ཡོད་པ་ཅིན་ཏེ་འདི་མ་པ་ལས་ར་འབད་ཚུགས་པས་ཟེར་ཞུ་ནི་ཨིན་ལགས། ད་ང་ར་ཨ་ནི་བཟུམ་ཅིག་སྦེ་ད་དེ་ཅིག་ཞུ་དོ་བཟུམ་སྦེ་ད་ཧེ་མ་ཨ་ནི་བཟུམ་ཅིག་གིས་འབད་འབདཝ་ད་ལུ་ད་ལྟོ་བཞག་སྦེ་འབད་འབདཝ་ད་ལུ་སྨོ་ལགས། ང་ར་གི་ད་སེམས་ཁ་ལུ་ཡང་ད་ཨ་ནི་འཕྲོ་མཐུད་སྦེ་ར་བཞུགས་དགོ་པས་ལགས། ད་མ་གོ་སྐབས་ཅིག་མི་ཐོབ་མི། ད་ཁྱད་པར་ཅིག་ག་དེ་སྦེ་འདུག་ལགས། ད་རེས་ད་སྔོན་མ་ནཱ་ད་འདི་ནང་ལུ་ཏམ་ཁུ་ཡང་འཐུང་དེ་ལས་ཆང་འདི་ཚུ་ཡང་འཐུང་སྦེ་ཏེ་དེ་སྦེ་སྡོད་ནུག་པ་ལགས། ད་རེས་འབདཝ་ད་འདི་ཚུ་ག་ར་ཏེ་ཁྱོད་ར་གི་ཁ་ཐུག་ལས་ཏེ་ཏམ་ཁུ་ཡང་བཞག་ཏེ་ཆང་ཡང་སྤང་སྟེ་གིས་འབདཝ་ད་ལུ་མི་ཚེ་གི་ནང་ལུ་ཁྱད་པར་ཅིག་ག་དེ་སྦེ་ཚོར་མས་ལགས། ད་རེས་ནཱ་གི་ཁ་ཐུག་ལས་ཕྱག་ལཱ་ག་ཅི་བཟུམ་མཛད་ཚུགས་པས། སྔོན་མ་དེ་སྦེ་འདི་ནང་ལུ་ཏེ་ང་བཅས་ར་ལོངས་སྤྱོད་སྡོད་པའི་གི་སྐབས་ལུ་མི་ཚེ་འདི་ག་དེ་སྦེ་སྡོད་ནུག་ག། དེ་ཚུ་གི་སྐོར་ལས་ཅིག་གསུང་གནང་པ་ཅིན་ལགས། ཁྱད་པར་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་མི་ཨིན་ཟེར་བ་ཅིན་མི་གི་གྲལ་ཁར་ཡང་མེད་པ་ལགས་སྨོ་ལགས། ད་ཨ་ནི་བཟུམ་ཅིག་སྦེ་འདི་ཏེ་ད་རེས་ག་ར་བཞག་འབདཝ་ད་ལུ་ད་ལོག་སྟེ་མི་གི་གྲལ་ཁར་ལུ་ཨ་ཙི་ཙི་དབང་དང་སྤོབས་ཅིག་ར་འབད་དེ་འབད་རུང་ཧེ་མ་བཟུམ་སྦེ་མེན་པར་བཟང་ལམ་ལམ་སྦེ་སྡོད་ཚུགས་པས་པ་ལགས། ད་ཧེ་མ་ད་ཆང་ཅིག་འཐུང་ཏམ་ཁུ་ཅིག་འཐུང་འབདཝ་ད་ལུ་མི་འཛོམས་ས་ལྷ་ཁང་དགོན་ཁང་ག་ཏེ་གུ་ཏེ་ནི་གནས་སྐོར་རེ་འགྱོ་སྟེ་ར་འབད་དེ་འབད་རུང་ཨ་ཙི་སེམས་ཁ་ལུ་གཡང་ཟ་བག་ཟ་འོང་མས་ལགས། ཝའི་ཏམ་ཁུ་ཅིག་འཐུང་མི་ཅིག་ཨ་ནི་སྦེ་ཟེར། ད་ད་རེས་ནངས་པ་ད་ཆང་མེད་གཟུགས་ཁ་ལུ་ཏམ་ཁུ་མེད་འབད་བའི་སྒང་ལས་ལྷ་ཁང་དགོན་ཁང་ནང་འགྱོ་སྟེ་ར་འབད་དེ་འབད་རུང་ཨ་ཙི་པ་ཀི་ཀི་ལགས། ད་བླམ་སློབ་དཔོན་ཅིག་མཇལ་བར་འགྱོ་སྟེ་ར་འབད་དེ་འབད་རུང་ཨ་ཙི་སེམས་ཁ་ལུ་སྟབས་བདེ་ཏོག་ཏོ། ཏེ་ཨ་ནི་འདི་ཚུ་ག་ར་མེད་པའི་སྒང་ལས་གཟུགས་ཡང་ཨ་ཙི་ཙི་ཡང་ཁྲེ་ཁྲེ་སྦེ་སྨོ་ལགས། ཧིང་སངས་ས་སྦེ་གཙང་སྦྲ་འཕྲོད་བསྟེན་རེ་ར་འབད་དེ་འབད་དེ་ཕྱི་ཁ་གི་གཙང་སྦྲ་འཕྲོད་བསྟེན་ནང་ད་གི་ང་བཅས་ཀྱི་སེམས་ཁམས་ཀྱི་གཙང་སྦྲ་འཕྲོད་བསྟེན་ར་འབད་དེ་འབད་རུང་ག་ར་གཙང་སྦྲ་དང་ལྡན་ཏོག་ཏོ་སྦེ་གཟུགས་ཡང་ཨ་ཙི་ཙི་ཡང་ཁྲེ་ཁྲེ་དགའ་ཏོག་ཏོ་སྦེ་ཨ་ནི་སྦེ་ཁྱད་པར་འདི་སྦོམ་སྦེ་ར་ཚོར་ནི་འདུག་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ལོག་མཁན་པོ་ལུ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་ད་དེ་གི་སྦེ་དེ་སྦེ་ཞུ་ལགས། ད་ང་བཅས་ར་གི་ད་དུག་རྫས་ཏམ་ཁུ་འདི་ལགས། ད་ག་ཏེ་ར་འགྱོ་སྦེ་ཏེ་རང་གི་ཏི་རུ་ར་ཡོད་པ་ཅིན་འདི་ནང་ལུ་ཏེ་ཐོབ་ཆོག་ཆོག་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནང་པའི་གི་ཆོས་ལྡན་གྱི་རྒྱལ་ཁབ་ཅིག་ནང་ལུ་ད་ཨ་ནི་བཟུམ་མའི་གི་ཏེ་ང་བཅས་ར་རྫས་ངན་ཏམ་ཁུ་འདི་ཚུ་ཏེ་ཨ་རྟག་ར་ཏེ་བཙོང་མི་གིས་བཙོང་ཉོ་མི་གིས་ཉོ་ཏེ་ག་དེ་སྦེ་འབད་རུང་འབད་ཆོག་ཆོག་སྦེ་འབདཝ་ད་ལུ་ཏེ་ང་བཅས་ར་འཕྲལ་དང་ཕུགས་ལུ་ ནང་པའི་ཆོས་ཀྱི་ཁ་ཐུག་ལས་འབད་བ་ཅིན་དེ་གིས་ག་ཅི་བཟུམ་ཅིག་འབྱུང་ནི་བཟུམ་ཚོརཝ་མས་ལགས། ལགས་སོ་སློབ་དཔོན་བཀའ་དྲིན་ཆེ། ད་ནཱ་གི་ལན་འདི་མ་ཞུ་ཧེ་མ་ད་ཅི་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ད་རིས་ནཱ་ལས་མར་ཏམ་ཁུ་ཟ་མི་ཆོག་འཐུང་མི་ཆོག་ཟེར་ཏེ་བཀག་མ་པ་ལས་མེན་སྨོ་ལགས། ནཱ་གིས་གསུངས་དོ་བཟུམ་སྦེ་ཨིན། ཏེ་ལ་ལུ་ཅིག་ཐུགས་ཁར་ཕོག་དོ་མས། ཏེ་བླམ་ཆོསཔ་ཚུ་གིས་ནམ་ཅིག་ར་འབད་རུང་ད་ཨིང་སྐད་ནང་མ་གསུངས་པ་ཅིན་ཨོར་ཌར་ཁོང་གིས་ཨོར་ཌར་ཅིག་ར་བཏང་སྡོདཔ་མས། ཏེ་ང་བཅས་ཀྱིས་དེ་སྦེ་ཨོར་ཌར་སྦེ་ཞུཝ་མེན། བཀའ་གནངམ་མེན། སྐྱབས་རྗེ་རིན་པོ་ཆེ་གིས་གསུངས་དོ་བཟུམ་སྦེ་ཨིན། ང་བཅས་ཀྱི་ཚ་གྱང་འདི་ཏེ་ད་ལྟོ་ཐོབ་སྟེ་ཡོད་པའི་གི་མི་ལུས་རིན་པོ་ཆེ་འདི་བར་དོ་བཏང་བཏངམ་ཟེར། ད་ཨ་ནི་བར་དོ་མ་བཏང་མི་གི་ཐབས་ཤེས་ཅིག་བཏང་དགོ་པས་ཟེར་མནོ་ཨ་ནི་གི་ཚ་གྱང་སྦེ་ཞུཝ་ཨིན། ད་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་ཟེར་གི་དེ་ནང་ལུ་ཏེ་ཏམ་ཁུ་འདི་ག་ཏེ་ལུ་ཉོ་རུང་ཉོ་ཆོག། དེ་ལས་ག་ཏེ་འཐུང་རུང་འཐུང་ཆོག། ག་དེ་སྦེ་ལག་ལེན་འཐབ་རུང་འཐབ་ཆོག་སྦེ་སྦེ། ད་ཨ་ནི་གི་འཕྲལ་དང་ཕུགས་ལུ་གི་གནོད་པ་མནོ་བསམ་བཏང་པ་ཅིན་ད་ཅི་ང་ཞུ་དོ་བཟུམ་སྦེ་གཏེར་སྟོན་རཏྣ་གླིང་པ་གི་གཏེར་ཆོས་ནང་ལུ་འདུག་པ། ཁྱེད་ར་དེ་ཕར་བཙོང་། དེ་གི་རིན་འདི་ཚུར་ལེན། དེ་གནམ་མེད་ས་མེད་ཁྱབ་སྤེལ་བཏངམ་འདྲཝ་ཅིག་འབད་བ་ཅིན་ཁྱེད་ར་ནངས་པ་གནངས་ཚེ་ནཱ་ལས་ཚེ་འཕོས་ཏེ་འགྱོཝ་ད་ལུ་ཡི་དྭགས་ཀྱི་ལུས་སུ་སྐྱེ་འོང་ཟེར། ཡི་དྭགས་ག་བཟུམ་གྱི་ལུས་ལུ་སྐྱེ་འོང་ཟེར་བ་ཅིན་དུག་ཟ་མི་སྦེ་སྐྱེ་འོང་ཟེར་མས། ད་ལྟོ་ང་བཅས་ར་ནཱ་བཟུམ་ཅིག་འབདཝ་ད་ལུ་དུག་ཅིག་ཁ་ནང་ཤོར་བྱུང་བ་ཅིན་ག་དེམ་ཅིག་གིས་བཅག་སྟེ་ཤོར་དགོ་པས། ག་དེམ་ཅིག་གིས་ལཱ་ཁག་བཏང་དགོ་པས། ཨ་ནི་བཟུམ་སྦེ་ང་བཅས་ར་སྐྱེ་བ་ཤུལ་མ་ག་ཏེ་ར་སྐྱེས་ཏེ་ར་འབད་དེ་འབད་རུང་ཨ་ནི་མ་ཤེས་པར་དུག་འདི་ཟ། དེ་ལས་དུག་འདི་གིས་ར་བཟི་སྟེ་གིས་སྦེ་གནམ་མེད་ས་མེད་དཀའ་ངལ་མྱོང་སྟེ་སྡོད་མི་གི་ལུས་རྟེན་ཅིག་བླང་འོང་ཟེར། ཏེ་ང་བཅས་ཀྱིས་བཟོ་བཟོ་སྟེ་སླབ་མེན། མ་གཞི་ནཱ་ལུ་ཏེ་རཏྣ་གླིང་པའི་གི་གསུང་ནང་ལུ་ཡོད་ཟེར་ཞུ་ནི། ད་ཁྱོད་ཀྱིས་གསུངས་དོ་བཟུམ་སྦེ་ང་བཅས་ར་རྒྱལ་ཁབ་ནང་ནི་ག་དགའཝ་སྦེ་ལོངས་སྤྱོད་སྡོད་པ་ཅིན་ཡུདཔ་ཅིག་ཁ་ལས་ང་བཅས་ར་རྒྱལ་ཁབ་ནང་གི་མི་ཆ་མཉམ་ར་ཨ་ནི་ལུ་ལོངས་སྤྱོད་མི་ཅིག་འགྱོ། མ་འོངས་པ་ང་བཅས་ཀྱི་བུ་གཞི་ཚུ་འོང་མི་ག་ལས་ཏེ་ང་བཅས་རྒྱལ་ཁབ་འདི་མཛེས་ཏོག་ཏོ་ཅིག་མི་འོང་། ཆ་མཉམ་ར་རྫས་ངན་འདི་ལོངས་སྤྱོད། ད་ཨ་ནི་རྫས་ངན་འདི་ག་ཅི་ར་ལོངས་སྤྱོད་བཞིན་གྱི་ད་ལྟོ་ལྟཝ་ད་འདི་པ་ཏམ་ཁུ་འཐུང་མི་འདི་ཨ་ཙི་ཅིག་ཁྱེད་ཀྱི་ཁ་ནང་མ་སོང་པ་ཅིན་འཇིགས་དྲགས་ཤིག་ཤིག་སྦེ་མཐོངམ་མས། དུས་ཚོད་གང་མིན་འདི་ལུ་འདི་དང་འབྲེལ་བའི་གི་བསླབ་བྱ་ཅིག་གསུང་གནང་ད་ཅིག་ཅིག་སྦེ། ད་ཅིག་མཇུག་བསྡུ་བ་ཅིན་དུས་ཚོད་གནམ་མེད་ས་མེད་མིན་ནུག་པ། ད་ང་བཅས་ར་རྒན་གཞོན་བར་གསུམ་ག་ར་ཨིན་ཏེ་ར་འབད་རུང་ཏེ་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལུ་ཁྱེད་ལུ་གསོལ་འདེབས་ཞུ་ནི་འདི་ཨ་ནི་ཏམ་ཁུ་འདི་ལོངས་སྤྱོད་མ་ད་ཟེར། ཏམ་ཁུ་འདི་ལོངས་སྤྱོད་དོ་བ་ཅིན་འཕྲལ་རང་གི་མི་ཚེ་བར་དོ་མེད་ས་ཕུགས་སྐྱེ་བ་ག་ཏེ་ལེན་ཏེ་ར་འབད་རུང་སྐྱེ་བ་འདི་གནམ་མེད་ས་མེད་དཀའ་ངལ་ཡོདཔ་ཅིག་ནང་སྐྱེས་ཏེ་སྡོད་འོང་ཟེར་ཞུ་ནི། དེ་གིས་མ་ཚད་པར་ད་ལྟོ་ང་བཅས་ར་གཞུང་རྩ་བ་གསུམ་ལུ་འབད་དེ་འབད་རུང་དེ་གིས་གནམ་མེད་ས་མེད་གནོད་དོ་མས་ཟེར་ཞུ་ནི། ཨ་ནི་འབདཝ་ད་མནོ་བསམ་རང་གི་མི་ཚེ་སྐྱེ་བ་ཕྱི་མ་གཞུང་རྩ་བ་གསུམ་ལུ་མནོ་བསམ་བཏང་ཞིནམ་ལས་ཐུགས་བསམ་བཞེས་ཏེ་གིས་སྦེ་ཏེ་རྒན་གཞོན་བར་གསུམ་ག་ར་ཨིན་ཏེ་ར་འབད་རུང་ཏེ་ཨ་ནི་རྫས་ངན་ཏམ་ཁུ་ལོངས་སྤྱོད་ནི་དེ་ལས་འཛེམ་གནང་ཟེར་ཞུ་དོ་ལགས། ལགས་ལགས། ད་ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་མཇུག་ཅིག་ཏེ་ནཱ་བསླབ་སྟོན་པ་བདེ་ཆེན་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ཏམ་ཁུ་འཐུང་མི་འདི་ཚུ་ལགས། ད་ཅི་ཞུ་དགོཔ་ག་ཅི་འདུག་ཟེར་བ་ཅིན་ད་འདི་ནང་ལུ་ཏེ་ང་བཅས་ར་གི་ཏེ་ཏམ་ཁུ་ང་ད་རིས་འཐུང་ནངས་པ་བཟུམ་ཅིག་ང་ད་ཏམ་ཁུ་བཅད་ནི་ཨིན་ཟེར་བ་ཅིན་ཏེ་ང་བཅས་ར་ཆ་རོགས་འདི་ཚུ་གི་ཁ་ཐུག་ལས་འབད་རུང་ཏེ་ཕམ་འདི་ཚུ་གི་ཁ་ཐུག་ལས་འབད་རུང་ཨ་ཁྱེད་ཀྱིས་ཏམ་ཁུ་འདི་བཅད་ར་མི་ཚུགས་ཟེར་དེ་སྦེ་སླབ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་དུས་ཚོད་ནང་ལུ་ཆ་རོགས་འདི་ཚུ་གི་ཁ་ཐུག་ལས་འབད་རུང་ཏེ་ཕམ་འདི་ཚུ་གི་ཁ་ཐུག་ལས་འབད་རུང་རྒྱབ་སྐྱོར་ག་དེ་དྲག་དྲག་མཛད་དེ་གིས་སྦེ་མཛད་དགོཔ་ཁག་ཆེ་ཅིག་ག་དེ་སྦེ་ཨིན་ན། འདི་དང་འབྲེལ་བའི་གི་གཞན་ག་ཅི་ར་གསུང་ནི་ཞུ་ཅི་ལགས། རྒྱབ་སྐྱོར་འདི་ད་སྦོམ་སྦེ་ར་མཛད་དགོ་པས་ལགས། ད་ཨ་ནི་བཟུམ་གྱི་ད་བཅད་དགོ་མནོ་མི་གི་མི་འདི་ཚུ་ལུ་སྨོ་ལགས། མི་འདི་ཚུ་འབད་རུང་འདྲ་ན་གཞོན་འདི་ཚུ་འབད་རུང་འདྲ་ད་བཅད་དགོ་པ་ཅིན་ད་ཐབས་ཤེས་ཅིག་བསྟེན་ར་བསྟེན་དགོ་པས་སྨོ་ལགས། ད་ཐབས་ཤེས་འདི་ད་ང་བཅས་ཀྱི་འཇིག་རྟེན་པའི་དཔྱེ་གཏམ་ལུ་འདུག་སྨོ་ལགས། སླབ་སྲོལ་རྒྱགས་རྩེ་ར་འདུག། ད་ཡོད་པའི་གི་ནང་ལས་ཨ་ནི་ད་ཐབས་ཤེས་ག་དེ་སྦེ་བསྟེན་ནི་སྨོ་ཟེར་བ་ཅིན་བཞག་ནི་གི་ཐད་ཁར་ལུ་ད་བསླབ་སྟོན་རེ་ལེན་དགོ། ད་དེ་ཅིག་སླབ་དོ་བཟུམ་སྦེ་ཨ་ནི་བཟུམ་གྱི་ཧེ་མ་གི་བཅིངས་སྒམ་རེ་ཟ་ནི་བི་ཨེན་ཅི་གི་NRT་སྨོ་ལགས། ཨ་ནི་བཟུམ་དེ་ལས་ཕར་བསླབ་སྟོན་པ་འདི་ཚུ་དང་གཅིག་ཁར་ཕྱད། རོགས་མཁས་མཆོག་འདི་ཚུ་དང་གཅིག་ཁར་ཕྱད། ད་འབད་ནི་གི་བཞག་ནི་གི་ཐབས་ལམ་ཐབས་ཤེས་གནས་སྐབས་འདི་ཚུ་རང་རྐྱངམ་གཅིག་གིས་འབད་མ་ཚུགས་པ་ཅིན་འདི་རྒྱབ་སྐྱོར་འཚོལ་དགོཔ་འདི་ཁག་ཆེ་ར་ཆེ་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་འཛམ་གླིང་ཏམ་ཁུ་མེད་པའི་གི་ཉིནམ་ཨིནམ་ལས་བརྟེན་ཏེ་གིས་སྦེ་ད་འདི་དང་འབྲེལ་བའི་གི་ང་བཅས་ར་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཕུལ་ཡི་ཟེར་ཞུ་ནི་ལགས། ད་ང་བཅས་ར་ཞིབ་འཚོལ་དང་འཁྲིལ་ཏེ་གིས་སྦེ་དེ་བཟུམ་ཅིག་འབད་བ་ཅིན་ཏེ་འཛམ་གླིང་གསོ་བའི་ཚོགས་པ་གིས་ད་ཞིབ་འཚོལ་དང་འཁྲིལ་ཏེ་གིས་འབད་བ་ཅིན་ཏེ་ང་བཅས་ར་གིས་ལོ་ལྟར་བཞིན་དུ་ཏེ་འཛམ་གླིང་ནང་ལུ་མི་ས་ཡ་8་དེ་རེ་ཏེ་ལོ་ལྟར་བཞིན་དུ་ཏེ་ཏམ་ཁུ་ལས་བརྟེན་ཏེ་གིས་སྦེ་ཏམ་ཁུ་འདི་ལོངས་སྤྱོད་པ་ལས་བརྟེན་ཏེ་གིས་སྦེ་ཏེ་མི་ས་ཡ་8་དེ་ཅིག་དེ་སྦེ་ཤི་དོ་ཟེར་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ནང་ལུ་ཏེ་ང་བཅས་ར་གི་ད་རིས་ད་ནཱ་མཁན་པོ་གི་ཁ་ཐུག་ལས་དེ་ལས་ནཱ་ཏེ་བསླབ་སྟོན་པ་བདེ་ཆེན་གྱི་ཁ་ཐུག་ལས་གསུངས་དོ་བཟུམ་སྦེ་ཨིན་ལགས། འདི་ནང་ལུ་གཙོ་བོ་ར་ང་བཅས་ར་གི་ཏམ་ཁུ་འདི་ག་ཅི་ལས་བརྟེན་ཏེ་འཐུངམ་ཨིན་ན། རྐྱེན་འདི་ང་བཅས་ཀྱིས་ལེགས་ཤོམ་སྦེ་དབྱེ་ཞིབ་འབད་ཞིནམ་ལས་དྲི་བ་བཀོད་ཞིནམ་ལས་འདི་ཚུ་ག་དེ་འབད་ཚུགས་ཚུགས་རང་གིས་འདི་ནང་ལུ་ཏམ་ཁུ་འཐུང་ནི་ལས་འཛེམ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བདའ་འདེད་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལམ་འགྲུལ་འབད་མི་ཚུ་གི་ཉེན་སྲུང་གི་དོན་ལུ་སྣུམ་འཁོར་བཏང་མི་ཚུ་གིས་ལམ་ལུགས་དང་སྒྲིག་གཞི་ལུ་གནས་ཏེ་གིས་བཀའ་དྲིན་བསྐྱང་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གསར་སྤང་དང་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་སྡེ་ཚན་དེ་བཟུམ་སྦེ་ཐིམ་ཕུག་ལས་སྡེ་ཚན་ཚུ་གིས་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་བདུན་ཕྲག་གཉིས་ཀྱི་རིང་ཉེན་སྲུང་གི་གོ་བརྡ་སྤེལ་ནི་དང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དང་སྒྲིག་གཞི་ལུ་མ་གནས་མི་ཚུ་ལུ་ཉེས་ཆད་བཀལ་ནི་ཟེར་མས། དེ་འབདཝ་ལས་ག་ར་གིས་མཉམ་འབྲེལ་འབད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་དོན་ལུ་མཐུན་རྐྱེན་ཞབས་ཏོག་གི་འཐུས་དང་གཞན་ཕྱགས་སྙིགས་ཀྱི་འཐུས་བསྡུ་ལེན་ཚུ་སྤྱི་ཟླ་དྲུག་པའི་སྤྱི་ཚེས་3ལས་30ཚུན་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་སའི་ཇོ་བདག་ཚུ་གིས་དུས་ཚོད་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་དང་ཡང་ཅིན་ཁྲོམ་སྡེ་ཡིག་ཚང་ནང་ལུ་བྱོན་ཐོག་ལས་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་མཐུན་རྐྱེན་གྱི་འཐུས་ཚུ་གོང་གི་དུས་ཚོད་ཀྱི་ནང་འཁོད་མ་བཏབ་པ་ཅིན་ལོ་རེ་ནང་ཉེས་ཆད་བརྒྱ་ཆ་24རེ་ཕོག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phintrum.bt དང་ཡང་ཅིན་ཕུན་ཚོགས་གླིང་ཁྲོམ་སྡེ་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འཐུས་ཚུ་ཡོངས་འབྲེལ་གྱི་ཐོག་ལས་བཏབ་ནི་ནང་སྟབས་མ་བདེཝ་རེ་ཐོན་པ་ཅིན་17871894དང་77222814ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་1ལས་འགོ་བཙུགས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་དངུལ་སེལ་དོན་ལམ་ལུགས་གཞི་བཙུགས་འབད་ནི་ཟེར་ཨིན་མས། དེ་ཡང་Anti Money Laundering དང་Countering of Financing of Terrorism གི་བཅའ་ཁྲིམས་2022ཅན་མའི་དོན་ཚན་186པ་དང་འཁྲིལཝ་ད་ངོ་རྐྱང་ཚུ་རྒྱལ་ཁབ་ནང་ལས་ཕྱི་ཁ་དང་ཕྱི་རྒྱལ་ལས་ལོག་འབྲུག་ལུ་འོང་པ་ཅིན་USD་10000ལས་ལྷག་སྟེ་འབག་ཐབས་མི་ཆོག་ཟེར་ཨིནམ་ད་ག་དེམ་ཅིག་སྦེ་དེ་ལས་ལྷག་སྟེ་འབག་དགོ་པ་ཅིན་དེ་ལས་སྒོ་ར་ཁའི་ཅ་དམ་ཡིག་ཚང་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ཕྱི་དངུལ་བརྗེ་སོར་གྱི་བཅའ་ཁྲིམས་2022ཅན་མའི་དོན་ཚན་བདུན་པ་དང་འཁྲིལཝ་ད་USD་10000ལས་ལྷག་སྟེ་འབག་དགོཔ་རེ་ཐོན་པ་ཅིན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ལེན་དགོཔ་དང་དངུལ་ཚུ་འབྲེལ་ཡོད་ཅ་དམ་ལས་ཁུངས་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་གནད་དོན་ཐོག་ལུ་མ་གནས་པ་ཅིན་དངུལ་ཚུ་དབང་བཟུང་འབད་ནི་ཟེར་ཨིནམ་ད་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་གནང་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊ੍ރེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་1711589ꆑ་དང་7715890ꆑ་1751001000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་བདུན་པའི་སྤྱི་ཚེས་7ལས་27ཚུན་དང་ལ་དྭགས་ལུ་སྤྱི་ཟླ་བདུན་པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་176ꆑ135དང་77477794དེ་ལས་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་སྐྱ་འཇམ་ཅུག་ཅུ་དང་ཊིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་High Quality Enterprise ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ། Kuzuzangpo, you're watching the English news on BBS with me, Kipchu. In the headlines. National standards for water, sanitation and hygiene in schools and monastic institutions introduced. 14 locations along the Pachhu in Paro identified to be at risk from floods. And high school football competition made inclusive with the first edition for girls underway. Her Royal Highness Princess Sonam Dechen Wangchuck graced the third project showcase event at the Gyalpozhing College of Information Technology in Thimphu today. The event, aimed at addressing real-life social issues through ICT solutions, featured locally tailored applications and web-based services. The projects included technology aimed at addressing issues like manual parking fee collections, improving efficiency for recruitment of youths in Gyalsung, and AI-powered Bhutanese Sign Language to voice interpretation. Some of the prototypes have been already selected for further development and expansion at the national level. Now, schools and monastic institutions across the country can soon expect improved access to clean water, proper sanitation, and sound hygiene practices. The Ministry of Education and Skills Development and the Central Monastic Body have introduced the National Standards for Water, Sanitation and Hygiene, or WASH, for these institutions. The framework was launched recently in Samtse. Currently, most of the schools and monastic institutions in the country do not meet the basic WASH criteria. Many facilities don't have adequate access to clean drinking water, proper sanitation facilities, and hygiene education. The newly launched standards aim to address these gaps by providing a unified framework for WASH facilities and services. ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་གྲྭ་ས་དང་དེ་བཟུམ་སྦེ་ཆོས་སྡེ་ཨ་ནི་གྲྭ་ས་ཚུ་གི་དོན་ལུ་ཏེ་དེ་བཟུམ། Previously, monastic institutions under the Dratshang Lhentshog lacked specific standards for water, sanitation, and hygiene. However, with the introduction of these new standards, we are optimistic that all religious schools and educational institutions across the country will soon have improved and consistent WASH facilities and services. བསྒྱུར་བཅོས་དེ་ཚུ་སྦོམ་སྦེ་ར་ཏེ་འགྱོ་ཚུགས་འོང་མནོ་བའི་གི་རེ་བ་ཡོད་ཟེར་ཞུ་དོ་ལགས། The Bhutan Toilet Organization, which will assist in monitoring the standards, says toilets in schools and monastic institutions currently vary widely in design and are often limited in number. In our 4 years of maintaining and constructing toilets across the country, we have encountered a wide variety of designs. Some places had numerous toilets, while others had very few. Observing these disparities highlighted the need for standardized and improved toilet designs. The absence of unified standards has resulted in this inconsistency across the nation. According to the National Standards for Water, Sanitation and Hygiene, schools and monastic institutions in Bhutan must have at least one toilet cubicle for every 20 girls and one toilet cubicle plus a urinal for every 30 boys. Each student should have access to a minimum of 20 liters of water per day in day schools and 100 liters in boarding schools and monastic institutions. Additionally, there should be adequate hand washing stations with one tap for every student, and soaps should be available in toilets, dining rooms, kitchens, and eating areas. The management of WASH facilities is a shared responsibility among all students and staff members. A technical working group comprising members from the Education Ministry, Bhutan Toilet Organization, Dratshang Lhentshog, and UNICEF is expected to develop parameters to assess existing toilets and begin the assessment process soon. For Pasang Dorji in Samtse, this is Sonam Yuden for BBS News. And now to discuss further on the story, we have Lopen Kinley Penjor, the project manager of the Religion and Health Program of the Central Monastic Body, here in the studio. Thank you, Lopen, for coming here and talking to us. First up, what is the current situation of toilets in monastic institutions and schools as of now? Good evening to everyone la. So thank you, BBS, for giving me this opportunity to share a few words on the WASH National Standard Guidelines for the monastic institution and the nunneries. The toilet situation in the monastic schools and the nunneries. So far, most of the monastic schools and nunneries, they are still using the equip privy toilet and the pit latrine toilet la. But some of the monastic schools and the nunneries, they are using the pour flush toilets la. Okay, all right, sir. In the story, we have learned that there is no standard of toilets in both schools and in nunneries and monasteries la. How will this framework ensure that all the standards are being met by the schools and institutions la? Through this WASH National Standard Guidelines, I think we can make very big changes in the monastic institutions, nunneries, and the schools la. So far, we don't have such a very an inclusive or the standard guidelines la. So, with this, I think we ensure that most of the monastic schools and the nunneries, through these standard guidelines, we can make a big changes. Like, for example, like building a new toilet and making a maintenance for the previous toilet la, which we have to do the maintenance la. And who all were involved in framing the entire framework, the standard la? I believe there is something called the technical working group. Are you a part of that then? Yes la. So during the time when we are developing the national standard guidelines for the monastic institution and the nunneries, so we have a very relevant officers la. So we, the central monastic body, also collaborating with the Minister of Education, and again we have a fund supported by the UNICEF and a technical support from the UNICEF as well. And in this standard guideline, we have a many very learned, who are very learned in the toilet design, such as the Bhutan Toilet Organizations la. So when can we expect the WASH standards, the new WASH standards, to be implemented across the country, all the institutions and schools? So, I think we have already implemented la, because in the May 28th, during the Menstrual Hygiene Day, we have launched, and in the news, Kuensel's news also, we have covered about these national standards. And even today also, I'm sharing some few words about these national standards la. From that onwards, I think we have already implemented la. Yes. And I believe that if the schools and institutions, nunneries are to meet the standards, they will have to spend a lot of money. So how is the government and your institution, the Central Monastic Body, going to fund that? So that's true la. To make a big change, first of all, we need the fund la. So with this national standards guidelines, so we can make a very good strategy, and we can make a budget allocation. So we have to put the proposal to the government as well as the relevant agencies. So mainly to develop the toilets in the monastic institutions and the nunneries la. So far, so we haven't worked on it, but as my experience, so I can say to make one the national standards water sanitation and the hygiene for inclusive toilet la, I think it may cost like nearly 200,000 ngultrum la. And how frequently will inspections or assessments will be done la? So, it won't be able to inspections and the assessment all the toilets. So in the country, we have like more than 260 monastic schools and the nunneries la. So till even that, we can make some assessment through the one system la. So there is a DMIS. It means that Dratshang Management Information System la. So through that, we can do the assessment and mainly to give the more, to develop all the toilet in the monastic schools and the nunneries la. Yes, Lopen Kinley, we'll have to leave you there la. Thank you for coming here and talking to us la. Thank you so much la. Now moving on, if the Pachu swells and floods, 14 locations in Paro along the river have been identified to be at risk. According to experts, an outburst of Karmatso at the base of Jitchu Tharkey or the rain-fed tributaries could cause a flood along the Pachu. To minimize the impacts and rescue lives during such disasters, the Paro District Administration and relevant stakeholders carried out a mock drill that simulated a flood along the Pachu last Friday. These locations, marked in red, have been identified to be highly vulnerable to the potential Pachu flood. The settlements marked in red include villages, resorts, a school, Tsonde town, the Paro International Airport, and other government buildings. Three early warning devices will track changes in river volume along the Pachu basin, beginning at Gunyi-Tsawa, and automatically forward the data to the National Center for Hydrology and Meteorology server. Based on its data, the center will notify a social media group comprising all relevant officials and alert the people of the threat. Furthermore, in the worst-case scenario, the center will disseminate a second alarm message or an evacuation message. This strategy is expected to provide people enough time to prepare and evacuate. མཚོ་རྦད་དེ་འོང་པ་ཅིན་དེ་ལས་གནམ་མེད་ས་མེད་ཆུ་འདི་མར་ལས་མར་ཧ་ལམ་ཅིག། As per JICA's findings, in the worst-case scenario, the water level of Pachu will rise up to a meter's height, and the velocity of the river will be also 1.5 meter per second only. It is not so much alarming. However, to be safe, we advise the people that in such case to climb up to higher floors if they have multi-story house. If not, climb to higher grounds. This is as per the recommendations from the JICA experts. མེད་པ་ཅིན་དེ་ལས་ཁོང་གིས་ཨ་ནི་ཨ་ཙི་ཅིག་ས་མཐོ་ས་ཅིག་ཁར་འགྱོ་བ་ཅིན་ཁྱད་མིན་འདུག་ཟེར་མས། དེ་བཟུམ་ཧེ་མ་འབདཝ་མེད་པ་ཅིན་མི་ཚུ་གནམ་མེད་ས་མེད་ཅ་དུ་འཐབ་སྦེ་འབད་ནི་དང་མ་འབད་ནི། In such cases, people usually panic and make the matters worse. If people are aware about what to do in emergencies, the casualty and impacts will be minimal. That is why we prioritize mock drills as one of the key exercises for preparedness. ཁག་ཆེ་ཤོས་འདི་དེ་སྦེ་འབད་དེ་ག་ཅི་གཙོ་བཏོན་དགོ་མི་འདི་འདི་ཨིན་ཟེར་ཞུ་ནི། According to reports, in the summer of 2012, the Pachu swelled and flooded, and people were evacuated to higher grounds. But they said they were unprepared back then. That time, we were not aware about what to do if there was a flood, and we did not know what to do. People panicked and ran up and down. Some were running towards the river also. From today's exercise, we were able to learn how we should respond during disasters. We are told that we will be given three different messages from officials to prepare, evacuate, and return. That time, we will be able to rescue some of our valuables and save our lives. This was not the case during the 2012 flood. This exercise is a part of JICA's project, Capacity Enhancement of Meteorological Observation, Forecasting and Flood Warning for Disaster Preparedness and Response in Thimphu and Paro Basins. The goal is to make communities more resilient to weather disasters. The project will be completed by the end of this year. For Namgay Wangchuk in Paro, Phub Khyem, BBS News. And over in Gelephu, residents and commuters are eagerly awaiting the blacktopping works over the urban corridor road to be completed. This is because the old bypass becomes often impassable during the monsoon. The works are scheduled to be completed by the mid of this month. The blacktopping of the 2.6 kilometer Gelephu Urban Corridor Road, which starts from the fuel depot to the Gelephu International Airport, started in February this year. With the road not yet opened for traffic, vehicles are still travelling via the old road along the Aipolo stream. A new modular arch bridge over the Aipoli stream was also constructed last year along the urban corridor road. With the monsoon rains already started and the Aipoli stream swelling up, drivers and commuters are hoping for the project to finish before time. ལམ་འདི་ད་ཆརཔ་གི་ཊའིམ་ནང་འདི་ནང་དཀའ་ངལ་ཐོན་མས། I think we will face challenges when there is heavy rainfall while traveling along the old road. The ongoing blacktopping works need to be expedited and opened to traffic at the earliest. The old route is unpredictable during the rainy season. ད་ལྟོ་ཆརཔ་གི་སི་ཛན་ནང་འདི་ལགཔ་མི་སེལ་མེན་ན་ལགས། ག་རི་ལམ་གསརཔ་འདི་ར་ཐོབ་པ་ཅིན་གནམ་མེད་ས་མེད་ང་བཅས། It will be much better if the new route is open for traffic. The road gets washed away even when there is a light rainfall. གནམ་མེད་ས་མེད་ལེགས་ཤོམ་ཅིག་འོང་ནི་མས་ལགས། ཡ་ད་ལས་ལམ་བྱིན་འབད་བ་ཅིན། The contractor carrying out the blacktopping work said that they are working hard to finish the works by the 15th of this month. He said that the blacktopping of only around 600 meters is left, along with the installation of street lights. He added they are challenged by the bad weather conditions. The project is being carried out at a cost of more than 34 million ngultrum. For Karma Wangdi in Gelephu, Devika Pradhan for BBS News. Now in sports, the Bhutan Higher Secondary School Football Championship will now be an inclusive tournament. Starting this year, the tournament among higher secondary schools will also be extended to girls. The event that started in 2022 included only boys for the first two years. However, this change in approach is expected to promote gender equality and encourage more girls to engage in sports. The 2024 edition of the tournament kicked off in districts on 18th May. 79 schools have registered this year. The competition format for both girls and boys is the same. Winners from the district level tournament will progress to the regional level. In the last phase of the tournament, eight teams will compete at the national level for the championship. The Bhutan Football Federation, in collaboration with the Ministry of Education and Skills Development, organizes the tournament. As the tournament grew in popularity, girls demanded to be included. I think it is very important for BFF to recognize the equality that women's in the same field, because there are high demand. When we first started this higher secondary school championship, the popularity went off the roof, and there was a lot of popularity, and the school were interested, the principals were really interested, ministry was involved, and they were interested. I think from that, the girls, I think they really wanted to play, and there was a lot of demand from the girls, so why not include them in the high school championship, because, you know, there are a lot of popularities. The Bhutan Football Federation also said that girls with good footballing abilities could also be selected in the national team. The girls shared their excitement for the tournament. གསུམ་འདི་མ་འོངས་པའི་འགོ་ཁྲིདཔ་ཀྱི་དོན་ལུ་མི་ཚེ་སྐྱོང་ཐབས་ཀྱི་དོན་ལུ། Opportunities like this is very important for us because these days it is difficult to earn a living with just education. If we have this kind of skills, I think there are better opportunities for us to earn a living. གོ་སྐབས་སྦོམ་སྦེ་འདུག་ཟེར་ཞུ་ནི། ད་རེས་བཟུམ་གྱི་ This kind of tournament is a good opportunity for us. We would be really grateful if we can have more opportunities like this. གནམ་མེད་ས་མེད་བཀའ་དྲིན་ཆེ་ནི་ཡོད། The finals are expected to be played in autumn this year. Winners will be awarded trophies and cash prizes. The federation said that both girls and boys teams will be awarded the same prize amount. The Bhutan Football Federation has plans to organize similar tournaments for under 13 and under 16 students to nurture grassroots initiatives and cultivate budding talents. For Pema Somo, this is Singye Dema for BBS News. Now a reminder of the headlines. National standards for water, sanitation and hygiene in schools and monastic institutions introduced. 14 locations along the Pachhu in Paro identified to be at risk from floods. And the high school football competition made inclusive with the first edition for girls underway. In the weather forecast from the NCHM, it will be mostly cloudy with light rain across the country with moderate rainfall over isolated places in the south and southeastern parts. Thunderstorms, lightning and gusty wind are also likely over isolated places during the same period. And there is also a monsoon update. The southwest monsoon has advanced over the Assam Bengal plains, with the northern limit of the monsoon lying just south of the country. The monsoon onset in Bhutan is expected in the next few days. And that's it from the newsroom today. You can get all our stories on our website bvs.bt and our social media accounts. Take care and see you soon. The Druk Air Corporation Limited announces vacancies for three trainee engineers and one store associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 14 of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Construction and Transport Authority and Traffic Police in Gelephu notifies all the road users to follow the road safety and transport regulations to ensure safety of all road users. The BCTA and Traffic Police of Gelephu and Sarpang, along with the traffic police team from Thimphu, shall carry out road safety awareness and conduct highway checkings with effect from 1st June 2024 for a duration of 2 weeks. Henceforth, speed guns shall be used to monitor overspeeding vehicles or bikes, and the violators shall be penalized as per the rules. Therefore, all are requested to kindly comply and cooperate with BCTA and traffic police for general road safety and effective traffic management. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Royal Monetary Authority informs the general public that the authority would be implementing currency declaration system at Paro International Airport starting from 1st July 2024. The following sections of the rules and regulations require the general public to declare currency to the customs at the point of entry or exit. Any person leaving or entering Bhutan with an amount in cash, bearer negotiable instruments, or both with a value exceeding USD 10,000 or more shall declare such amount to customs at the point of entry or exit as per section 186 of the Anti-Money Laundering and Countering of Financing of Terrorism Rules and Regulations. Any person taking out in cash exceeding USD 10,000 or more shall be subject to the condition that such person obtains clearance from the RMA and makes a declaration of the same to custom as per Section 7B of Foreign Exchange Rules and Regulations 2022. Non-compliance to above requirements shall be confiscated and may be prosecuted by the relevant agencies if the act is deemed to be an offence under laws of Kingdom of Bhutan. Therefore, the RMA solicits general public's cooperation in meeting the requirements as per rules and regulations in vogue. For more details, please visit www.rma.org.bt. The Phuentsholing Thromde administration notifies all plot owners that service charges for amenities and waste disposal for the year 2023 will be collected from 3rd till 30th of June. Payments made after this period will incur penalty of 24% per annum. A detailed list of plots and total amount to be paid for service charges is available on their website www.phuenthrom.bt and on their Facebook page. Therefore, all plot owners are requested to make the payment either in person or Thromde office or online. For online payment assistance, please contact Mr. Inder Bahadur Jogi at 17871894 or Miss Karma Yangden at 77222814. The Wynn College Australia, in collaboration with Athang Academy Bhutan, welcomes admission to online CRICOS registered diploma program in IT and business lectures with local face-to-face assistance, offering globally recognized qualifications right here in Bhutan. Interested individuals may scan the WeChat QR code, visit www.athang.com or Facebook page, or call 17115890 or 77115890 or 17510010 for more detail. སྐུ་གཟུགས་བཟང་པོ་ལགས། Here's what's coming up in June. In honor of Her Majesty the Gyaltson's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. སྐུ་གཟུགས་བཟང་པོ and welcome. I am your host, Samten Dolkar, here to discuss a matter of global significance. Every year on May 31st, which is today, the world unites to observe World No Tobacco Day. From respiratory diseases to cardiovascular disorders, from cancer to compromised immune systems, the list of tobacco-related ailments is as extensive as it is harrowing. But beyond the physical toll, tobacco addiction takes a heavy toll on individuals, families, and communities. It drains finances, strains relationships, and robs individuals of their quality of life. In Bhutanese society, tobacco is not just seen as a health hazard, but also as a spiritual detriment. Now, today, to talk more on this topic, we have two esteemed guests. First off, we have a very important guest, Khenpo Choten Dorji, who is a secretary with the Monastic Council for Administration and Development Affairs. Next, we have Mr. Dechen Wangdi, who was a tobacco user himself and now is a tobacco-free person, and he will share his journey about how and why he stopped tobacco use. ལགས་སོ། Thank you so much for joining us tonight. Now, we will begin the question right away from Dechen, you. Can you share us your personal experience with tobacco addiction and how you were able to, you know, overcome your addiction? And then, you know, you can just tell us about your journey towards quitting tobacco. First of all, I would like to thank BBS for giving me an opportunity. To begin, how I was got into the tobacco was that during my lifetime, like, most of my parents, they are into tobacco, and, like, I also didn't know that how I was into the How you got involved Yeah, into how I was involved in the tobacco. Like, by the age of 14 and 15, when I was in junior high school, I was fully into the tobacco. So not only in the tobacco, like, at the age of 15, I was introduced in drug and alcohol too. So, like, I've been in the addiction for more than 23 years, 7 months, and only in 2016 I had an opportunity to go for a rehabilitation treatment. Like, after reaching in the treatment center, so I realized that, so not only the drug and alcohol, which harms the both physical and mentally. So I thought that from that day onwards, from the 2016, I realized and, like, I quit tobacco from 2016, and now, like, it has been almost, like, 8 years plus la. Yes, yes. Right. I just remember we want to inform our viewers that we tried to get hold of the medical specialist to talk about the implication of tobacco use on an individual. However, no doctors were available, but hopefully we will get the expert views in our next discussion. Now the next question goes to Khenpo la. Khenpo, how is tobacco and tobacco use taken from the Buddhist perspective? Thank you, BBS, and I'm privileged to be part of this panel discussion. And to all the viewers, I'd like to, and for you, Dechen, I would like to congratulate you for quitting the most harmful substance, which is considered a silent killer. And I hope you will continue on this very clean and sober life. And to all the viewers also, I would like to say, for those who are not using tobacco, so keep your spirit at the same. And if you are a abuser, I recommend to try to quit, because it harms not only your physical body, but it also ruins your mental attitude. So to begin with, there is still a controversy and mystery surrounding the use and the historical background of tobacco. Though the ancient literature and manuscripts hardly mention about the harmful use, the origin of tobacco. However, in all the Buddhist teaching, the Buddhist teaching strictly says the prohibition of any kind of intoxicants. So, tobacco, it includes among the one of the substance that intoxicates, that, what to say, that makes our function, that makes our organs dysfunctional. So, from the Buddhist point of view, regardless of strong evidence, so it is strongly, what to say, it is strongly proved that tobacco in any, be it smoking, chewing or inhaling, will cause a tremendous consequence on your physical health, as well as it will, what to say, it will ruin the spiritual well-being among oneself and in the family, and as a result, it will also create disharmony in the family. And then there will be the fragmentation of family. So there are many ill consequences of using tobacco in the society, in the family, and as a whole in the nation. All right. Now, Dechen, you just said that you using tobacco was in fact not your own choice, but then it was because you were brought up in that environment. Now, one day you realize that, no, this tobacco is harmful to me and then I need to quit it. How did you realize it? And then, what, you know, what led you to, you know, finally say that, I want to quit this tobacco and tobacco use? Okay. There's a popular saying in the Bhutanese, like, if I quote, ཚོང་དང་འབྲས་བུ་གནས་སྐོར་ཟེར་སྨོ། So, So actually, I went for the treatment for the substance and alcohol. So why not, if I can quit drug and alcohol, which causes more harmful to me, if I can quit these two substances, why not I can quit the tobacco also? So from that day onwards, so I motivated myself because I realized and I thought that it's better to quit when I have an opportunity. So, like, during my treatment time, but during my treatment time, the tobacco was not that much as available as it is right now. Out of treatment, right? So that's why, so when I do the treatment for the drug and alcohol, why not I quit? So from that day onwards, I thought and I quit la. ལགས་ལགས་ལགས། Now, Khenpo la, I still remember growing up, I used to say our parents, our grandparents talk about, our teachers, in fact, talk about why from a Buddhist philosophy, you know, we need to quit tobacco. I'm sure a lot of people out there wants to listen to the story behind why a person, an individual shouldn't smoke or use any tobacco products. Thank you. It's important to, before encouraging others and before encouraging others not to smoke or to quit, so we need to, like you pointed out, it is important to know the significance, the importance, the origin of tobacco and tobacco products. So tobacco product itself is, it grew, it arrived, it came into something like it was grown due to the, what to say, ill prophecy of the evil spirits. So thus it becomes something like a harmful substances. Whoever abuse, whoever indulge, so it becomes a harmful substances. And on top of that, our life, we have many factors that affects our life. Number one is the sickness, which causes diseases, which causes sickness. And number second is our something like a karma, which shortens or which creates us, which makes our life short, and evil spirits. And now, in order to live a long life, so there are many interventions. First, we take refuge. Then we do spiritual practices. Now, when we take refuge, so we need to know the qualities of enlightened beings. Enlightened beings are those that if we are very clean and sober, if we take refuge and take homage in a very sober, clean, and with a pure motivation, so they are the enlightened being and they are ever ready to hear our wishes and prayers. So, however, if we are defiled by the substance abuse, be it tobacco, alcohol, any kind of, then we ourselves is being defiled. Though the Buddha and Bodhisattva, they are always present in front of us, because our physical, our mental, be it physical or mental attitude, are been defiled, or we are been obscure. So because of the substance abuse and its power, so it deteriorates. It destroys the inner organs and consciousness, which we are unable to, even we may not be able to properly function our inner, the six empirical consciousness. So that's why first, when we abuse or use tobacco, it harms ourselves. And secondly, it defiles the enlightened beings. It defiles not only enlightened, it defiles the local deities who they are kept under the oaths and allegiance to protect the Dharma and the practitioners. So from the ancient oracles and legend, it is said that tobacco users, they themselves are being defiled, and on top of that, they defile the environment. They defile the enlightened beings, the three jewels. As a result, then the oneself is being, he or she cannot prosper in the life, and he the harmful use of tobacco will destroy his physical body, will destroy his mental attitude and spiritualism, and as a result, then gradually everything will be ruined. So these are some of the, what is the, oral traditions we inherited from our great-grandparents. Why and how we need to stop? What are the consequences if we indulge or if we abuse the tobacco substances? Right. Now, back to you, Dechen. Your journey towards quitting tobacco, what were some of the challenges that you faced? Because I do have my friends who smoke and uses tobacco products, and then I've heard them say that, you know, you shouldn't start this tobacco, or you shouldn't start smoking, because then it's difficult to, at some point, it's difficult to quit easily. So how was your, as an individual, you know, your journey towards quitting the whole, quitting smoking or using tobacco products? During my treatment time, to quit the tobacco, like, I took doma as a substitution for tobacco. So after taking doma also, like, later, like, after a couple of months, and again I thought that, so because doma is also falls under the stimulant drug, right? So that's why, oh, so both are harming to my physical health. It causes the many diseases. And then later, like, the BNC introduced a tobacco cessation program. So there is a NRT, the nicotics replacement therapy. So by the help of that NRT, so I was able to quit doma and tobacco for more than a year. So after a year, so I met one lama. So after hearing teachings from that particular lama, so I thought, okay, now I quit. I'm going to quit. I'm going to stop taking that NRT also. So from that day onwards, so, like, so we used to say that the lung zhu shi, right? So I had a, like, the mantra recitations of Guru Rinpoche. So from that day onwards, I quit the taking the NRT also. Yes. So in a short, so that's it, so my journey to how I overcome the quitting the tobacco and eating doma also. It's wonderful. Now, Khenpo, scientifically now, there's ways to, there's measures, there are measures to quit tobacco, like Dechen just spoke about nicotine replacement therapy, which includes gums and patches, right? Now, is there a measure that a person could adopt from the religious point of view? A person should, you know, practice some kind of a measure in order to quit tobacco. Is there some sort of measures in Buddhist? So Bhutan is one of the country that values the ancient tradition and customs. As he rightly mentioned that he came in contact with the mantra of Guru Rinpoche. It was the Guru Rinpoche who introduced the tobacco effects and the tobacco, the ill consequences of tobacco and its products. So though scientifically may proven impactful with the some the nicotine and any other substances to replace the tobacco or any tobacco products, yes, there are many initiatives and measures from the Buddhist point of view, like he rightly mentioned it. So seeking divine intervention can be a rightful application to overcome the use of tobacco or to, what to say, get away from the use of tobacco and its product. Like, to get the one thing, to, what to say, before going into the rightful measures or initiative, it is always important to first know the significance, importance, and its consequences. So the rightful measures or initiative is to take some, what to say, to get some orientation practices, like he rightly mentioned that seeking divine intervention in Guru Rinpoche, reciting mantras of Tara, reciting mantras of, like, Medicine Buddha. So these are some of the measures, some of the spiritual healing practices. And on some substances, yes, there are a few. We can take the blessing pills, which has been blessed by Medicine Buddha, and sometimes we can drink the blessed holy waters, or to get, what to say, to detach from the tobacco and tobacco substances. We can go for some pilgrimage, visit some sacred places. Then by the divine intervention, yes, sometimes we can forget indulging or using the tobacco and its products. So these are some of the measures that we can, and these are some of the measures that the monastic personals nowadays, they give services to the youths who are using tobacco substances, and these are some of the measures that we give as some of the precaution measures so that the youths and the adolescents stop the tobacco products. Right, right. Dechen, now, please tell us about how your overall health and well-being is after you started quitting, after you stopped using tobacco products. After quitting everything, I feel very light, very light, because all of us know that the effect of tobacco and other harmful substances, right? So, but mainly I want to focus on that, like, in the financial side. So during the using time, so I used to have lots of the financial problem, crisis. So after quitting the tobacco and other harmful substances, so I could save some money, and then I could use it or utilize it for the other things. Like, if I give an example, like, so during my using time, only in the tobacco, only in tobacco, I used to spend more than 1,000 bucks to purchase the tobacco. So after quitting, so I could, like, invest that money in other things. Like, monthly, I could, like, I can have a pair of socks, new socks. If not, I can have a two or a three shirt. So I think, like, after quitting, so I feel very light. Means, ཨ་ནི་དེ་ཅིག་ང་གིས་ཞུ་མི་དེ་ལའིཊ་སྦེ་འདུག་ཟེར་སླབ་སྨོ་ལགས། I feel proud and I feel clean, both physically and mentally. Because after quitting, like, I feel very proud to visit the holy places like monasteries and dzong, and even, like, ང་བཅས་ཀྱི་ཨ་ནི་བཟུམ་གྱི་དབང་དང་ཨ་ནི་འདི་ཚུ་ནང་འགྱོ་སྟེ་འབད་རུང་, I feel very proud, like, because I'm clean these days. Right. So, like, as compared with my using time, so ཧེ་མ་གི་འབད་བ་ཅིན, so I feel little bit awkward to visit monasteries and all. So that's why in the overall, I would say that I feel very light and very proudful these days ལགས། Right, Dechen. We are equally proud of you. Thank you. Right. Khenpo ལགས, now last, final words from you ལགས. Now, religious figures, as we know, are very influential when trying to convince people. Do you think that, I mean, first of all, we would like to ask what are some of the efforts that's being taken by Shung གྲྭ་ཚང, for that matter, in order for people to stop tobacco and tobacco use? And do you think that religious figures like yourself put in enough effort in order for people to stop using tobacco? Yes, rightly said that the religious figures, including the monastic heads and principals across the Bhutan, they play a vital role to, what to say, to spearhead the tobacco and its ill consequences. And to mention few initiatives among others, the Central Monastery has deployed one each, the teacher, the monastery teacher to every school as a country. So they play as an agent for change. They are the Buddhist missionary, so they create awareness. Besides creating tobacco products, and they also carry the message of alcoholic habits, the, let's say, adolescence problem, domestic violence, and create awareness among the law of cause and effects. So these are some of the measures and initiatives that Central Monetary Body has initiated so far, and we are going to keep this initiative on the track so that one day or another day, again, we would like to see Bhutan free of tobacco. So these are some of the initiatives that we have on the track, and we'll keep on these initiatives. Right. Now, to both the speakers, thank you so much for joining us tonight. And before we end this conversation, I would like to present a little stats on the tobacco use in the country. As per the National Health Survey 2023, in between 15 to 69 years, the population who currently smoke any tobacco is 14.2%. Population who smoke vape or e-cigarettes is 2.6%. Population who currently use smokeless tobacco is 19.8%. And surprisingly, population exposed to secondhand smoking at home is 17.65%, whereas population exposed to secondhand smoking at work is 52.35%, which is huge. So we hope that these numbers decrease in coming years. And then it was so wonderful talking to both of you. Dechen, we would like to congratulate you again for winning this, you know, war and then becoming a warrior. Thank you so much to both of you. The Druk Air Corporation Limited announces vacancies for three trainee engineers and one store associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 14th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Construction and Transport Authority and Traffic Police in Gelephu notifies all the road users to follow the road safety and transport regulations to ensure safety of all road users. The BCTA and Traffic Police of Gelephu and Sarpang, along with the traffic police team from Thimphu, shall carry out road safety awareness and conduct highway checkings with effect from 1st June 2024 for a duration of 2 weeks. Henceforth, speed guns shall be used to monitor overspeeding vehicles or bikes, and the violators shall be penalized as per the rules. Therefore, all are requested to kindly comply and cooperate with BCTA and traffic police for general road safety and effective traffic management. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Royal Monetary Authority informs the general public that the authority would be implementing currency declaration system at Paro International Airport starting from 1st July 2024. The following sections of the rules and regulations require the general public to declare currency to the customs at the point of entry or exit. Any person leaving or entering Bhutan with an amount in cash, bearer negotiable instruments, or both with a value exceeding USD 10,000 or more shall declare such amount to customs at the point of entry or exit as per Section 186 of the Anti-Money Laundering and Countering of Financing of Terrorism Rules and Regulations. Any person taking out in cash exceeding USD 10,000 or more shall be subject to the condition that such person obtains clearance from the RMA and makes a declaration of the same to custom as per Section 7B of Foreign Exchange Rules and Regulations 2022. Non-compliance to above requirements shall be confiscated and may be prosecuted by the relevant agencies if the act is deemed to be an offence under laws of Kingdom of Bhutan. Therefore, the RMA solicits general public's cooperation in meeting the requirements as per rules and regulations in vogue. For more details, please visit www.rma.org.bt. The Phuentsholing Thromde administration notifies all plot owners that service charges for amenities and waste disposal for the year 2023 will be collected from 3rd till 30th of June. Payments made after this period will incur penalty of 24% per annum. A detailed list of plots and total amount to be paid for service charges is available on their website www.phuenthrom.bt and on their Facebook page. Therefore, all plot owners are requested to make the payment either in person or Thromde office or online. For online payment assistance, please contact Mr. Inder Bahadur Jogi at 17871894 or Miss Karma Yangden at 77222814. The Wynn College Australia, in collaboration with Athang Academy Bhutan, welcomes admission to online CRICOS registered diploma program in IT and business lectures with local face-to-face assistance, offering globally recognized qualifications right here in Bhutan. Interested individuals may scan the WeChat QR code, visit www.athang.com or Facebook page, or call 17115890 or 77115890 or 17510010 for more details. Kuzuzangpo la, his was coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news on BBS with me, Kipchu. In the headlines. National standards for water, sanitation and hygiene in schools and monastic institutions introduced. 14 locations along the Pa Chhu in Paro identified to be at risk from floods. And high school football competition made inclusive with the first edition for girls underway. Her Royal Highness Princess Sonam Dechen Wangchuck graced the third project showcase event at the Gyalpozhing College of Information Technology in Thimphu today. The event, aimed at addressing real-life social issues through ICT solutions, featured locally tailored applications and web-based services. The projects included technology aimed at addressing issues like manual parking fee collections, improving efficiency for recruitment of youths in Gyalsung, and AI-powered Bhutanese Sign Language to voice interpretation. Some of the prototypes have been already selected for further development and expansion at the national level. Now, schools and monastic institutions across the country can soon expect improved access to clean water, proper sanitation, and sound hygiene practices. The Ministry of Education and Skills Development and the Central Monastic Body have introduced the National Standards for Water, Sanitation and Hygiene, or WASH, for these institutions. The framework was launched recently in Samtse. Currently, most of the schools and monastic institutions in the country do not meet the basic WASH criteria. Many facilities don't have adequate access to clean drinking water, proper sanitation facilities, and hygiene education. The newly launched standards aim to address these gaps by providing a unified framework for WASH facilities and services. ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་གྲྭ་ས་དང་དེ་བཟུམ་སྦེ་ཆོས་སྡེ་ཨ་ནི་གྲྭ་ས་ཚུ་གི་དོན་ལུ་ཏེ་དེ་བཟུམ། Previously, monastic institutions under the Dratshang Lhentshog lacked specific standards for water, sanitation, and hygiene. However, with the introduction of these new standards, we are optimistic that all religious schools and educational institutions across the country will soon have improved and consistent WASH facilities and services. བསྒྱུར་བཅོས་འདི་ཚུ་སྦོམ་སྦེ་ར་ཏེ་འགྱོ་ཚུགས་འོང་མནོ་བའི་གི་རེ་བ་ཡོད་ཟེར་ཞུ་དོ་ལགས། The Bhutan Toilet Organization, which will assist in monitoring the standards, says toilets in schools and monastic institutions currently vary widely in design and are often limited in number. In our 4 years of maintaining and constructing toilets across the country, we have encountered a wide variety of designs. Some places had numerous toilets, while others had very few. Observing these disparities highlighted the need for standardized and improved toilet designs. The absence of unified standards has resulted in this inconsistency across the nation. According to the National Standards for Water, Sanitation and Hygiene, schools and monastic institutions in Bhutan must have at least one toilet cubicle for every 20 girls and one toilet cubicle plus a urinal for every 30 boys. Each student should have access to a minimum of 20 liters of water per day in day schools and 100 liters in boarding schools and monastic institutions. Additionally, there should be adequate hand washing stations with one tap for every student, and soaps should be available in toilets, dining rooms, kitchens, and eating areas. The management of WASH facilities is a shared responsibility among all students and staff members. A technical working group comprising members from the Education Ministry, Bhutan Toilet Organization, Dratshang Lhentshog, and UNICEF is expected to develop parameters to assess existing toilets and begin the assessment process soon. For Pasang Dorji in Samtse, this is Sonam Yuden for BBS News. And now to discuss further on the story, we have Lopen Kinley Penjor, the project manager of the Religion and Health Program of the Central Monastic Body, here in the studio. Thank you, Lopen, for coming here and talking to us. First up, what is the current situation of toilets in monastic institutions and schools as of now? Good evening to everyone la. So thank you, BBS, for giving me this opportunity to share a few words on the WASH National Standard Guidelines for the monastic institution and the nunneries. The toilet situation in the monastic schools and the nunneries. So far, most of the monastic schools and nunneries, they are still using the equip privy toilet and the pit latrine toilet la. But some of the monastic schools and the nunneries, they are using the pour flush toilets la. Okay, all right, sir. In the story, we have learned that there is no standard of toilets in both schools and in nunneries and monasteries la. How will this framework ensure that all the standards are being met by the schools and institutions la? Through this WASH National Standard Guidelines, I think we can make very big changes in the monastic institutions, nunneries, and the schools la. So far, we don't have such a very an inclusive or the standard guidelines la. So, with this, I think we ensure that most of the monastic schools and the nunneries, through these standard guidelines, we can make a big changes. Like, for example, like building a new toilet and making a maintenance for the previous toilet la, which we have to do the maintenance la. And who all were involved in framing the entire framework, the standard la? I believe there is something called the technical working group. Are you a part of that then? Yes la. So during the time when we are developing the national standard guidelines for the monastic institution and the nunneries, so we have a very relevant officers la. So we, the central monastic body, also collaborating with the Minister of Education, and again we have a fund supported by the UNICEF and a technical support from the UNICEF as well. And in this standard guideline, we have many very learned, who are very learned in the toilet design, such as the Bhutan Toilet Organizations la. So when can we expect the WASH standards, the new WASH standards, to be implemented across the country, all the institutions and schools? So, I think we have already implemented la, because in the May 28th, during the Menstrual Hygiene Day, we have launched, and in the news, Kuensel's news also, we have covered about these national standards. And even today also, I'm sharing some few words about these national standards la. From that onwards, I think we have already implemented la. Yes. And I believe that if the schools and institutions, nunneries are to meet the standards, they will have to spend a lot of money. So how is the government and your institution, the Central Monastic Body, going to fund that? So that's true la. To make a big change, first of all, we need the fund la. So with this national standards guidelines, so we can make a very good strategy, and we can make a budget allocation. So we have to put the proposal to the government as well as the relevant agencies. So mainly to develop the toilets in the monastic institutions and the nunneries la. So far, so we haven't worked on it, but as my experience, so I can say to make one the national standards water sanitation and the hygiene for inclusive toilet la, I think it may cost like nearly 200,000 ngultrum la. And how frequently will inspections or assessments will be done la? So, it won't be able to inspections and the assessment all the toilets. So in the country, we have like more than 260 monastic schools and the nunneries la. So till even that, we can make some assessment through the one system la. So there is a DMIS. It means that Dasang Management Information System la. So through that, we can do the assessment and mainly to give the more, to develop all the toilet in the monastic schools and the nunneries la. Ms. Lepik Ley, we'll have to leave you there la. Thank you for coming here and talking to us la. Thank you so much la. Now moving on, if the Pachhu swells and floods, 14 locations in Paro along the river have been identified to be at risk. According to experts, an outburst of Karma Tso at the base of Jitchu Draki or the rain-fed tributaries could cause a flood along the Pachhu. To minimize the impacts and rescue lives during such disasters, the Paro District Administration and relevant stakeholders carried out a mock drill that simulated a flood along the Pachhu last Friday. These locations, marked in red, have been identified to be highly vulnerable to the potential Pachhu flood. The settlements marked in red include villages, resorts, a school, Tsonde town, the Paro International Airport, and other government buildings. Three early warning devices will track changes in river volume along the Pachhu basin beginning at Gunyi-Tsawa and automatically forward the data to the National Centre for Hydrology and Meteorology server. Based on its data, the centre will notify a social media group comprising all relevant officials and alert the people of the threat. Furthermore, in the worst-case scenario, the centre will disseminate a second alarm message or an evacuation message. This strategy is expected to provide people enough time to prepare and evacuate. ཚོ་འབད་དེ་འོང་པ་ཅིན་དེ་ལས་གནམ་མེད་ས་མེད་ཆུ་འདི་མར་ལས་མར་ཧ་ལམ་ཅིག As per JICA's findings, in the worst-case scenario, the water level of Pachhu will rise up to a meter's height, and the velocity of the river will be also 1.5 meter per second only. It is not so much alarming. However, to be safe, we advise the people that in such case to climb up to higher floors if they have multi-story house. If not, climb to higher grounds. This is as per the recommendations from the JICA experts. མེད་པ་ཅིན་དེ་ལས་ཁོང་གིས་ཨ་ནི་ཨ་ཙི་ཅིག་ས་མཐོ་ས་ཅིག་ཁར་འགྱོ་བ་ཅིན་ཁྱད་མིན་འདུག་ཟེར་ནི། དེ་བཟུམ་ཧེ་མ་འབདཝ་མེད་པ་ཅིན་མི་ཚུ་གནམ་མེད་ས་མེད་སྐྱོ་སྡུག་འཐབ་སྦེ་འབད་ནི་དང་མ་འབད་ནི། In such cases, people usually panic and make the matters worse. If people are aware about what to do in emergencies, the casualty and impacts will be minimal. That is why we prioritize mock drills as one of the key exercises for preparedness. ཁག་ཆེ་ཤོས་འདི་དེ་སྦེ་འབད་དེ་ག་ཅི་གཙོ་བཏོན་དགོ་པའི་དེ་འདི་ཨིན་ཟེར་ཞུ་ནི། According to reports, in the summer of 2012, the Pachhu swelled and flooded, and people were evacuated to higher grounds. But they said they were unprepared back then. That time we were not aware about what to do if there was a flood, and we did not know what to do. People panicked and ran up and down. Some were running towards the river also. From today's exercise, we were able to learn how we should respond during disasters. We are told that we will be given three different messages from officials to prepare, evacuate, and return. That time, we will be able to rescue some of our valuables and save our lives. This was not the case during the 2012 flood. This exercise is a part of JICA's project, Capacity Enhancement of Meteorological Observation, Forecasting and Flood Warning for Disaster Preparedness and Response in Thimphu and Paro Basins. The goal is to make communities more resilient to weather disasters. The project will be completed by the end of this year. For Namgay Wangchu in Paro, Phup Khyem, BBS News. And over in Gelephu, residents and commuters are eagerly awaiting the blacktopping works over the urban corridor road to be completed. This is because the old bypass becomes often impassable during the monsoon. The works are scheduled to be completed by the mid of this month. The blacktopping of the 2.6-kilometer Gelephu Urban Corridor Road, which starts from the fuel depot to the Gelephu International Airport, started in February this year. With the road not yet opened for traffic, vehicles are still travelling via the old road along the Aipole stream. A new modular arch bridge over the Aipoli stream was also constructed last year along the urban corridor road. With the monsoon rains already started and the Aipoli stream swelling up, drivers and commuters are hoping for the project to finish before time. ལམ་འདི་ད་ཆརཔ་གི་ཊའིམ་ནང་འདི་ནང་དཀའ་ངལ་ཐོན་མས། I think we will face challenges when there is heavy rainfall while traveling along the old road. The ongoing blacktopping works need to be expedited and opened to traffic at the earliest. The old route is unpredictable during the rainy season. ད་ལྟོ་ཆརཔ་གི་སི་ཛན་ནང་འདི་ལམ་མི་ཤེས་མེན་ན་ལགས། ག་རི་ལམ་གསརཔ་འདི་ར་ཐོབ་པ་ཅིན་གནམ་མེད་ས་མེད་ང་བཅས། It will be much better if the new route is open for traffic. The road gets washed away even when there is a light rainfall. གནམ་མེད་ས་མེད་ལེགས་ཤོམ་ཅིག་འོང་ནི་མས་ལགས། ཡ་ད་ལས་ལམ་བྱིན་འབད་བ་ཅིན། The contractor carrying out the blacktopping work said that they are working hard to finish the works by the 15th of this month. He said that the blacktopping of only around 600 meters is left, along with the installation of street lights. He added they are challenged by the bad weather conditions. The project is being carried out at a cost of more than 34 million ngultrum. For Karma Wangdi in Gelephu, Devika Pradhan for BBS News. Now in sports, the Bhutan Higher Secondary School Football Championship will now be an inclusive tournament. Starting this year, the tournament among higher secondary schools will also be extended to girls. The event that started in 2022 included only boys for the first two years. However, this change in approach is expected to promote gender equality and encourage more girls to engage in sports. The 2024 edition of the tournament kicked off in districts on 18th May. 79 schools have registered this year. The competition format for both girls and boys is the same. Winners from the district level tournament will progress to the regional level. In the last phase of the tournament, eight teams will compete at the national level for the championship. The Bhutan Football Federation, in collaboration with the Ministry of Education and Skills Development, organizes the tournament. As the tournament grew in popularity, girls demanded to be included. I think it is very important for BFF to recognize the equality that women's in the same field, because there are high demand. When we first started this higher secondary school championship, the popularity went off the roof, and there was a lot of popularity, and the school were interested, the principals were really interested, ministry was involved, and they were interested. I think from there, the girls, I think they really wanted to play, and there was a lot of demand from the girls, so why not include them in the high school championship, because, you know, there are a lot of popularities. The Bhutan Football Federation also said that girls with good footballing abilities could also be selected in the national team. The girls shared their excitement for the tournament. བཟུམ་འདི་མ་འོངས་པའི་འགོ་ཁྲིདཔ་ཀྱི་དོན་ལུ་མི་ཚེ་སྐྱོང་ཐབས་ཀྱི་དོན་ལུ། Opportunities like this is very important for us because these days it is difficult to earn a living with just education. If we have this kind of skills, I think there are better opportunities for us to earn a living. གོ་སྐབས་སྦོམ་སྦེ་འདུག་ཟེར་ཞུ་ནི། ད་རེས་བཟུམ་གྱི This kind of tournament is a good opportunity for us. We would be really grateful if we can have more opportunities like this. གནམ་མེད་ས་མེད་བཀའ་དྲིན་ཆེ་ནི་ཡོད། The finals are expected to be played in autumn this year. Winners will be awarded trophies and cash prizes. The federation said that both girls and boys teams will be awarded the same prize amount. The Bhutan Football Federation has plans to organize similar tournaments for under 13 and under 16 students to nurture grassroots initiatives and cultivate budding talents. For Pema Somo, this is Singye Dema for BBS News. Now a reminder of the headlines. National standards for water, sanitation and hygiene in schools and monastic institutions introduced. 14 locations along the Pa Chhu in Paro identified to be at risk from floods. And the high school football competition made inclusive with the first edition for girls underway. In the weather forecast from the NCHM, it will be mostly cloudy with light rain across the country with moderate rainfall over isolated places in the south and southeastern parts. Thunderstorms, lightning and gusty wind are also likely over isolated places during the same period. And there is also a monsoon update. The southwest monsoon has advanced over the Assam Bengal plains, with the northern limit of the monsoon lying just south of the country. The monsoon onset in Bhutan is expected in the next few days. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Drukair Corporation Limited announces vacancies for three trainee engineers and one store associate. Interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with relevant documents within 14th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Construction and Transport Authority and Traffic Police in Gelephu notifies all the road users to follow the road safety and transport regulations to ensure safety of all road users. The BCTA and Traffic Police of Gelephu and Sarpang, along with the traffic police team from Thimphu, shall carry out road safety awareness and conduct highway checkings with effect from 1st June 2024 for a duration of 2 weeks. Henceforth, speed guns shall be used to monitor overspeeding vehicles or bikes, and the violators shall be penalized as per the rules. Therefore, all are requested to kindly comply and cooperate with BCTA and traffic police for general road safety and effective traffic management. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Royal Monetary Authority informs the general public that the authority would be implementing currency declaration system at Paro International Airport starting from 1st July 2024. The following sections of the rules and regulations require the general public to declare currency to the customs at the point of entry or exit. Any person leaving or entering Bhutan with an amount in cash, bearer negotiable instruments, or both with a value exceeding USD 10,000 or more shall declare such amount to customs at the point of entry or exit as per Section 186 of the Anti-Money Laundering and Countering of Financing of Terrorism Rules and Regulations. Any person taking out in cash exceeding USD 10,000 or more shall be subject to the condition that such person obtains clearance from the RMA and makes a declaration of the same to custom as per Section 7B of Foreign Exchange Rules and Regulations 2022. Non-compliance to above requirements shall be confiscated and may be prosecuted by the relevant agencies if the act is deemed to be an offence under laws of Kingdom of Bhutan. Therefore, the RMA solicits general public's cooperation in meeting the requirements as per rules and regulations in vogue. For more details, please visit www.rma.org.bt. The Phuentsholing Thromde administration notifies all plot owners that service charges for amenities and waste disposal for the year 2023 will be collected from 3rd till 30th of June. Payments made after this period will incur penalty of 24% per annum. A detailed list of plots and total amount to be paid for service charges is available on their website www.phuenthrom.bt and on their Facebook page. Therefore, all plot owners are requested to make the payment either in person or Thromde office or online. For online payment assistance, please contact Mr. Inder Bahadur Jogi at 17871894 or Miss Karma Yangden at 77222814. The Wynn College Australia, in collaboration with Athang Academy Bhutan, welcomes admission to online CRICOS registered diploma program in IT and business lectures with local face-to-face assistance, offering globally recognized qualifications right here in Bhutan. Interested individuals may scan the WeChat QR code, visit www.athang.com or Facebook page, or call 17115890 or 77115890 or 17510010 for more details. Kuzuzangpo-la, his was coming up in June. In honor of Her Majesty the Gyaltsen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. Kuzuzangpo and welcome. I am your host, Samten Dolkar, here to discuss a matter of global significance. Every year on May 31st, which is today, the world unites to observe World No Tobacco Day. From respiratory diseases to cardiovascular disorders, from cancer to compromised immune systems, the list of tobacco-related ailments is as extensive as it is harrowing. But beyond the physical toll, tobacco addiction takes a heavy toll on individuals, families, and communities. It drains finances, strains relationships, and robs individuals of their quality of life. In Bhutanese society, tobacco is not just seen as a health hazard, but also as a spiritual detriment. Now, today, to talk more on this topic, we have two esteemed guests. First off, we have a very important guest, Khenpo Choten Dorji, who is a secretary with the Monastic Council for Administration and Development Affairs. Next, we have Mr. Dechung Wangdi, who was a tobacco user himself and now is a tobacco-free person, and he will share his journey about how and why he stopped tobacco use. ལགས་སོ། Thank you so much for joining us tonight. Now, we will begin the question right away from Dechen, you. Can you share us your personal experience with tobacco addiction and how you were able to, you know, overcome your addiction? And then, you know, you can just tell us about your journey towards quitting tobacco. First of all, I would like to thank BBS for giving me an opportunity. To begin, how I was got into the tobacco was that during my lifetime, like, most of my parents, they are into tobacco, and, like, I also didn't know that how I was into the How you got involved Yeah, into how I was involved in the tobacco. Like, by the age of 14 and 15, when I was in junior high school, I was fully into the tobacco. So not only in the tobacco, like, at the age of 15, I was introduced in drug and alcohol too. So, like, I've been in the addiction for more than 23 years, 7 months, and only in 2016 I had an opportunity to go for a rehabilitation treatment. Like, in the rehab, after reaching in the treatment center, so I realized that, so not only the drug and alcohol, which harms the both physical and mentally. So I thought that from that day onwards, from the 2016, I realized and, like, I quit tobacco from 2016, and now, like, it has been almost, like, 8 years plus la. Yes, yes. Right. I just remember we want to inform our viewers that we tried to get hold of the medical specialist to talk about the implication of tobacco use on an individual. However, no doctors were available, but hopefully we will get the expert views in our next discussion. Now the next question goes to Khenpo la. Khenpo, how is tobacco and tobacco use taken from the Buddhist perspective? Thank you, BBS, and I'm privileged to be part of this panel discussion. And to all the viewers, I'd like to, and for you, Dechen, I would like to congratulate you for quitting the most harmful substance, which is considered a silent killer. And I hope you will continue on this very clean and sober life. And to all the viewers also, I would like to say, for those who are not using tobacco, so keep your spirit at the same. And if you are a abuser, I recommend to try to quit, because it harms not only your physical body, but it also ruins your mental attitude. So to begin with, there is still a controversy and mystery surrounding the use and the historical background of tobacco. Though the ancient literature and manuscripts hardly mention about the harmful use, the origin of tobacco. However, in all the Buddhist teaching, the Buddhist teaching strictly says the prohibition of any kind of intoxicants. So, tobacco, it includes among the one of the substance that intoxicates, that, what to say, that makes our function, that makes our organs dysfunctional. So, from the Buddhist point of view, regardless of strong evidence, so it is strongly, what to say, it is strongly proved that tobacco in any, be it smoking, chewing or inhaling, will cause a tremendous consequence on your physical health, as well as it will, what to say, it will ruin the spiritual well-being among oneself and in the family, and as a result, it will also create disharmony in the family. And then there will be the fragmentation of family. So there are many ill consequences of using tobacco in the society, in the family, and as a whole in the nation. All right. Now, Dechen, you just said that you using tobacco was in fact not your own choice, but then it was because you were brought up in that environment. Now, one day you realize that, no, this tobacco is harmful to me and then I need to quit it. How did you realize it? And then, what, you know, what led you to, you know, finally say that, I want to quit this tobacco and tobacco use? Okay. There's a popular saying in the Bhutanese, like, if I quote, ཚོང་དང་འབྲེལ་ཞུ་ཉེ་གོ་ཟེར་སྨོ། So, So actually, I went for the treatment for the substance and alcohol. So why not, if I can quit drug and alcohol, which causes more harmful to me, if I can quit these two substances, why not I can quit the tobacco also? So from that day onwards, so I motivated myself because I realized and I thought that it's better to quit when I have an opportunity. So, like, during my treatment time, but during my treatment time, the tobacco was not that much as available as it is right now. Out of treatment, right? So that's why, so when I do the treatment for the drug and alcohol, why not I quit? So from that day onwards, I thought and I quit la. Yes, yes la. Now, Khenpo la, I still remember growing up, I used to say our parents, our grandparents talk about, our teachers, in fact, talk about why from a Buddhist philosophy, you know, we need to quit tobacco. I'm sure a lot of people out there wants to listen to the story behind why a person, an individual shouldn't smoke or use any tobacco products. Thank you. It's important to, before encouraging others and before encouraging others not to smoke or to quit, so we need to, like you pointed out, it is important to know the significance, the importance, the origin of tobacco and tobacco products. So tobacco product itself is, it grew, it arrived, it came into something like it was grown due to the, what to say, ill prophecy of the evil spirits. So thus it becomes something like a harmful substances. Whoever abuse, whoever indulge, so it becomes a harmful substances. And on top of that, our life, we have many factors that affects our life. Number one is the sickness, which causes diseases, which causes sickness. And number second is our something like a karma, which shortens or which creates us, which makes our life short, and evil spirits. And now, in order to live a long life, so there are many interventions. First, we take refuge. Then we do spiritual practices. Now, when we take refuge, so we need to know the qualities of enlightened beings. Enlightened beings are those that if we are very clean and sober, if we take refuge and take homage in a very sober, clean, and with a pure motivation, so they are the enlightened being and they are ever ready to hear our wishes and prayers. So, however, if we are defiled by the substance abuse, be it tobacco, alcohol, any kind of, then we ourselves is being defiled. Though the Buddha and Bodhisattva, they are always present in front of us, because our physical, our mental, be it physical or mental attitude, are been defiled, or we are been obscure. So because of the substance abuse and its power, so it deteriorates. It destroys the inner organs and the consciousness, which we are unable to, even we may not be able to properly function our inner, the six empirical consciousness. So that's why first, when we abuse or use tobacco, it harms ourselves. And secondly, it defiles the enlightened beings. It defiles not only enlightened, it defiles the local deities who they are kept under the oaths and allegiance to protect the Dharma and the practitioners. So from the ancient oracles and legend, it is said that tobacco users, they themselves are being defiled, and on top of that, they defile the environment. They defile the enlightened beings, the three jewels. As a result, then the oneself is being, he or she cannot prosper in the life, and he the harmful use of tobacco will destroy his physical body, will destroy his mental attitude and spiritualism, and as a result, then gradually everything will be ruined. So these are some of the, what is the, oral traditions we inherited from our great-grandparents. Why and how we need to stop? What are the consequences if we indulge or if we abuse the tobacco substances? Right. Now, back to you, Dechen. Your journey towards quitting tobacco, what were some of the challenges that you faced? Because I do have my friends who smoke and uses tobacco products, and then I've heard them say that, you know, you shouldn't start this tobacco, or you shouldn't start smoking, because then it's difficult to, at some point, it's difficult to quit easily. So how was your, as an individual, you know, your journey towards quitting the whole, quitting smoking or using tobacco products? During my treatment time, to quit the tobacco, like, I took doma as a substitution for tobacco. So after taking doma also, like, later, like, after a couple of months, and again I thought that, so because doma is also falls under the stimulant drug, right? So that's why, oh, so both are harming to my physical health. It causes the many diseases. And then later, like, the BNC introduced a tobacco cessation program. So there's a NRT, the nicotine replacement therapy. So by the help of that NRT, so I was able to quit doma and tobacco for more than a year. So after a year, so I met one lama. So after hearing teachings from that particular lama, so I thought, okay, now I quit. I'm going to quit. I'm going to stop taking that NRT also. So from that day onwards, so, like, so we used to say that the lung zhu shi, right? So I had a, like, the mantra recitations of Guru Rinpoche. So from that day onwards, I quit the taking the NRT also. Yes. So in a short, so that's it, my journey to how I overcome the quitting the tobacco and eating doma also. It's wonderful. Now, Khenpo la, scientifically now, there's ways to, there are measures to quit tobacco, like Dechen just spoke about nicotine replacement therapy, which includes gums and patches, right? Now, is there a measure that a person could adopt from the religious point of view? A person should, you know, practice some kind of a measure in order to quit tobacco. Is there some sort of measures in Buddhist? So Bhutan is one of the country that values the ancient tradition and customs. As he rightly mentioned that he came in contact with the mantra of Guru Rinpoche. It was the Guru Rinpoche who introduced the tobacco effects and the tobacco, the ill consequences of tobacco and its products. So, though scientifically may proven impactful with the some the nicotine and any other substances to replace the tobacco or any tobacco products, yes, there are many initiatives and measures from the Buddhist point of view. Like he rightly mentioned that, so seeking divine intervention can be a rightful application to overcome the use of tobacco or to, what to say, get away from the use of tobacco and its product. Like, to get the one thing, to, what to say, before going into the rightful measures or initiative, it is always important to first know the significance, importance, and its consequences. So the rightful measures or initiative is to take some, what to say, to get some orientation practices, like he rightly mentioned that seeking divine intervention in Guru Rinpoche, reciting mantras of Tara, reciting mantras of, like, Medicine Buddha. So these are some of the measures, some of the spiritual healing practices. And on some substances, yes, there are a few. We can take the blessing pills, which has been blessed by Medicine Buddha, and sometimes we can drink the blessed holy waters, or to get, what to say, to detach from the tobacco and tobacco substances. We can go for some pilgrimage, visit some sacred places. Then by the divine intervention, yes, sometimes we can forget indulging or using the tobacco and its products. So these are some of the measures that we can, and these are some of the measures that the monastic personals nowadays, they give services to the youths who are using tobacco substances, and these are some of the measures that we give as some of the precaution measures so that the youths and the adolescents stop the tobacco products. Right, right. Dechen, now, please tell us about how your overall health and well-being is after you started quitting, after you stopped using tobacco products. After quitting everything, I feel very light, very light, because all of us know that the effect of tobacco and other harmful substances, right? So, but mainly I want to focus on that, like, in the financial side. So during the using time, so I used to have lots of the financial problem, crisis. So after quitting the tobacco and other harmful substances, so I could save some money, and then I could use it or utilize it for the other things. Like, if I give an example, like, so during my using time, only in the tobacco, only in tobacco, I used to spend more than 1,000 bucks to purchase the tobacco. So after quitting, so I could, like, invest that money in other things. Like, monthly, I could, like, I can have a pair of socks, new socks. If not, I can have a two or a three shirt. So I think, like, after quitting, so I feel very light. Means, ཨ་ནི་དེ་ཅིག་ང་གིས་ཞུ་མི་དེ་ལའིཊ་སྦེ་འདུག་ཟེར་སླབ་སྨོ་ལགས། I feel proud and I feel clean, both physically and mentally. Because after quitting, like, I feel very proud to visit the holy places like monasteries and dzong, and even, like, ང་བཅས་ཀྱི་ཨ་ནི་བཟུམ་གྱི་དབང་དང་ཨ་ནི་འདི་ཚུ་ནང་འགྱོ་སྟེ་འབད་རུང་, I feel very proud, like, because I'm clean these days. Right. So, like, as compared with my using time, so ཧེ་མ་གི་འབད་བ་ཅིན, so I feel little bit awkward to visit monasteries and all. So that's why in the overall, I would say that I feel very light and very proudful these days ལགས། Right, Dechen. We are equally proud of you. Thank you. Right. Khenpo ལགས, now last, final words from you ལགས. Now, religious figures, as we know, are very influential when trying to convince people. Do you think that, I mean, first of all, we would like to ask what are some of the efforts that's being taken by Shung Dratshang, for that matter, in order for people to stop tobacco and tobacco use? And do you think that religious figures like yourself put in enough effort in order for people to stop using tobacco? Yes, rightly said that the religious figures, including the monastic heads and principals across the Bhutan, they play a vital role to, what to say, to spearhead the tobacco and its ill consequences. And to mention few initiatives among others, the Central Monastery has deployed one each, the teacher, the monastery teacher to every schools as a country. So they play as an agent for change. They are the Buddhist missionary, so they create awareness. Besides creating tobacco products, and they also carry the message of alcoholic habits, the, let's say, adolescence problem, domestic violence, and create awareness among the law of cause and effects. So these are some of the measures and initiatives that Central Monetary Body has initiated so far, and we are going to keep this initiative on the track so that one day or another day, again, we would like to see Bhutan free of tobacco. So these are some of the initiatives that we have on the track, and we'll keep on these initiatives. Right. Now, to both the speakers, thank you so much for joining us tonight. And before we end this conversation, I would like to present a little stats on the tobacco use in the country. As per the National Health Survey 2023, in between 15 to 69 years, the population who currently smoke any tobacco is 14.2%. Population who smoke vape or e-cigarettes is 2.6%. Population who currently use smokeless tobacco is 19.8%. And surprisingly, population exposed to secondhand smoking at home is 17.65%, whereas population exposed to secondhand smoking at work is 52.35%, which is huge. So we hope that these numbers decrease in coming years. And then it was so wonderful talking to both of you. Dichen, we would like to congratulate you again for winning this, you know, war and then becoming a warrior. Thank you so much to both of you. The Druk Air Corporation Limited announces vacancies for three trainee engineers and one store associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 14th of June 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Construction and Transport Authority and Traffic Police in Gelephu notifies all the road users to follow the road safety and transport regulations to ensure safety of all road users. The BCTA and Traffic Police of Gelephu and Sarpang, along with the Traffic Police team from Thimphu, shall carry out road safety awareness and conduct highway checkings with effect from 1st June 2024 for a duration of 2 weeks. Henceforth, speed guns shall be used to monitor overspeeding vehicles or bikes, and the violators shall be penalized as per the rules. Therefore, all are requested to kindly comply and cooperate with BCTA and Traffic Police for general road safety and effective traffic management. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Royal Monetary Authority informs the general public that the authority would be implementing currency declaration system at Paro International Airport starting from 1st July 2024. The following sections of the rules and regulations require the general public to declare currency to the customs at the point of entry or exit. Any person leaving or entering Bhutan with an amount in cash, bearer negotiable instruments, or both with a value exceeding USD 10,000 or more shall declare such amount to customs at the point of entry or exit as per Section 186 of the Anti-Money Laundering and Countering of Financing of Terrorism Rules and Regulations. Any person taking out in cash exceeding USD 10,000 or more shall be subject to the condition that such person obtains clearance from the RMA and makes a declaration of the same to custom as per Section 7B of Foreign Exchange Rules and Regulations 2022. Non-compliance to above requirements shall be confiscated and may be prosecuted by the relevant agencies if the act is deemed to be an offence under laws of Kingdom of Bhutan. Therefore, the RMA solicits general public's cooperations in meeting the requirements as per rules and regulations in vogue. For more details, please visit www.rma.org.bt. The Phuentsholing Thromde administration notifies all plot owners that service charges for amenities and waste disposal for the year 2023 will be collected from 3rd till 30th of June. Payments made after this period will incur penalty of 24% per annum. A detailed list of plots and total amount to be paid for service charges is available on their website www.phuenthrom.bt and on their Facebook page. Therefore, all plot owners are requested to make the payment either in person or Thromde office or online. For online payment assistance, please contact Mr. Inder Bahadur Jogi at 17871894 or Miss Karma Yangden at 77222814. The Wynn College Australia, in collaboration with Athang Academy Bhutan, welcomes admission to online CRICOS registered diploma program in IT and business lectures with local face-to-face assistance, offering globally recognized qualifications right here in Bhutan. Interested individuals may scan the WeChat QR code, visit www.athang.com or Facebook page, or call 17115890 or 77115890 or 17510010 for more detail. Kuzuzangpo La, his was coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something.